ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་རོང་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། དེ་ལས་ཕར་འབྲུགཔ་ཚུ་གིས་ཡང་ཏེ་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་འབྲུག་གི་ཁྲལ་གཡང་ཚད་འཛིན་གྱི་ཚོང་ཁང་ཚུ་ནང་ལས་གསེར་ཚུ་ཉོ་ཚུགས་ནི་ཨིན་མས། ཏེ་དེ་ཡང་ད་རེས་འབྲུག་གི་ཁྲལ་གཡང་ཚད་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་ནང་ལུ་བཀོད་དེ་འདུག། ཏེ་གནས་ཚུལ་གསར་བཏོན་འདི་དང་འཁྲིལཝ་ད་དེ་སྦེ་བཟོ་མི་འདི་ཡང་ཏེ་ལས་སྡེ་དེ་གི་ཧོངས་ལས་ཁྲལ་གཡང་གི་ཐོན་སྐྱེད་ཚུ་འབྲུགཔ་ཚུ་ལུ་ཡང་བྱིན་ནིའི་དམིགས་ཡུལ་བསྐྱེད་མི་དང་བསྟུན་ཨིནམ་སྦེ་བཀོད་ནུག། ཨིན་རུང་གསེར་ཚུ་ཡུ་ཨེསི་ཌོ་ལར་རྐྱངམ་ཅིག་སྤྲོད་དེ་ཐོབ་ཨིན་ཟེར་ཨིན་མས། ཏེ་གསེར་ཚུ་ཡང་གྲམ་20་ལས་བརྒལ་མི་ཐོབ་ནི་ཨིནམ་ད་ཏེ་དེ་ལུ་ད་རེས་ཀྱི་གོང་ཚད་འབད་བ་ཅིན་ཡུ་ཨེསི་ཌོ་ལར་1325་གནས་ནི་ཨིནམ་ད་ཏེ་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་1010,000་དེ་ཅིག་གི་རྩིས་ཨིན་མས། ཏེ་འབྲུག་གི་ཁྲལ་གཡང་ཚད་འཛིན་གྱིས་དང་ཞག་སྤྱི་ཟླ་གསུམ་པའི་ནང་ལས་ཁྱད་ཚད་ལྡན་པའི་ལྟ་བཤལཔ་ཚུ་ལུ་ཏེ་གསེར་བཙོང་ནི་འགོ་བཙུགས་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2034་ལས་ཏེ་དཔལ་འབྱོར་གྱི་གནས་ཚད་ཡུ་ཨེསི་ཌོ་ལར་ཐེར་འབུམ་10་སྦེ་དམིགས་གཏད་བསྐྱེད་མི་དེ་འགྲུབ་ཚུགས་ནི་གི་དོན་ལས་ཏེ་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་ལུ་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཏེ་གནད་དོན་དེ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་ཤེ་ཞན་ཅན་གྱིས་བཤད་དེ་ཡོདཔ་ད་ཏེ་ཁོ་གིས་སླབ་མི་ནང་ཤུལ་མའི་ལོ་ཚུ་ནང་ལས་ཡུན་བརྟན་དཔལ་འབྱོར་གྱི་གོང་འཕེལ་ཚུ་འགྱོ་དགོཔ་ཁག་ཆེ་ཟེར་བཤད་ཅི། ཏེ་ད་རུང་ཁོ་གིས་བཤད་མི་ནང་དམིགས་གཏད་དེ་འགྲུབ་ནི་གི་དོན་ལས་ལོ་ལྔའི་འཆར་གཞི་13པ་དེ་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་གཙོ་འཛིན་འོགམ་དེ་ཡང་འབྲུག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གི་བགོ་བཤའ་དང་མ་འོངས་པའི་ནང་ལུ་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་གཞུང་དང་གཅིག་ཁར་གྲོས་བསྡུར་ཚུ་འབད་བར་རྒྱལ་ཁབ་ནང་ལྷོད་དེ་ཡོདཔ་ཨིན། གཙོ་འཛིན་དེ་གིས་ད་རེས་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་དམིགས་གཏད་དེ་འགྲུབ་ནི་གི་དོན་ལས་རྒྱལ་ཁབ་ཀྱི་གློག་མེ་ལས་འགུལ་དང་ཉིན་དྲོད་ལས་བཏོན་པའི་གློག་མེ་དེ་ལས་རླུང་ལས་བཏོན་པའི་ནུས་ཤུགས་ཚུ་བརྩིས་ཏེ་རང་བཞིན་གྱི་རྡོ་གཏེར་ཚུ་ལེགས་ཤོམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། Will support, boost the རྡོ་གཏེར་དེ་ཚུ་གིས་དཔལ་འབྱོར་གོང་འཕེལ་བཏང་ནི་གིས་མ་དོ་བར་སོ་ནམ་དང་ཁྲོམ་ཚོགས་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་འོང་། Culture, urban development, yeah, so will generate a lot of དེ་གིས་སྦེ་མི་སེར་དང་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ཚུགས། And also for the youth as well. ད་རུང་གཙོ་འཛིན་དེ་གིས་བཤད་མི་ནང་དཔལ་འབྱོར་གོང་འཕེལ་གྱི་ཚད་གཞི་དེ་ཡར་དྲག་བཏང་ནི་གི་དོན་ལས་མི་སྟོབས་གོང་འཕེལ་བཏང་ནི་ནང་ཡང་མ་རྩ་གཞི་བཙུགས་འབད་དགོཔ་འདུག་ཟེར་ཨིན་མས། We need to look at the, like, education. གོང་འཕེལ་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ཤེས་རིག་དང་རིག་རྩལ་དེ་ལས་གསོ་བའི་ལམ་ལུགས་དང་མི་སྡེའི་ཉེན་སྲུང་ཚུ་ལུ་བལྟ་དགོཔ་འདི་ཁག་ཆེ། And also social protection, to be able to ཏེ་གོང་འཕེལ་འདི་ཡང་གཏན་གཏན་སྦེ་མེན་པར་ཡུན་བརྟན་སྦེ་འགྱོ་དགོཔ་གལ་ཆེ། It's not like a volatile the growth. It has to be sustainable. དེ་གིས་སྦེ་མ་དངུལ་གྱི་རྒྱབ་སྐྱོར་དང་མི་སྟོབས་གོང་འཕེལ་དེ་ལས་མི་སྡེ་གི་གྲལ་ཚུགས་ཚུ་ནང་ལུ་གཙོ་རིམ་བཟུང་དགོཔ་ཨིན། And social inclusive would be the key areas. ཨེ་ཤི་ཡན་གོང་འཕེལ་དངུལ་ཁང་གིས་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་དུས་ཅི་7.7%་སྦེ་ཕོ་ཚོད་བཀལ་ཏེ་འདུག། ཏེ་སང་ཕོད་བཟུམ་ཅིག་འབད་བ་ཅིན་7.6%་ལུ་མར་ཕབ་འགྱོ་ནི་ཨིནམ་ད་2025་ལུ་ད་རུང་7.2་གུ་མར་ཕབ་འགྱོ་ནི་ཨིན་པས། ཏེ་འབྲུག་རྒྱལ་ཁབ་འདི་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་10་ཨིན་པའི་གི་རྒྱལ་ཁབ་ཅིག་ལུ་འགྱུར་བཅོས་འགྱོ་དགོ་པ་ཅིན་དུས་ཅི་ལས་འགོ་བཙུགས་གནམ་ལོ་2034་ཚུན་ཚོད་ལོ་ལྟར་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་11.7%་གུ་བཞག་དགོ་ནི་ཨིན་པས། ཏེ་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་འདི་ཡུ་ཨེསི་ཌོ་ལར་ཐེར་འབུམ་10་གུ་ཡར་སེང་འབད་དགོ་པ་ཅིན་ད་ལས་ཕར་ལོ་11་གི་རིང་ལུ་རྒྱལ་ཁབ་ཀྱི་དཔལ་འབྱོར་འདི་130%་མ་ལངམ་ཅིག་གིས་ཡར་སེང་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ན་ཧིང་ལོ་ཕྱེད་དེ་ཅིག་ལས་ཏེ་འབྲུགཔ་སྟོང་ཕྲག་ལེ་ཤ་མི་ཚུ་དཔེ་ཆ་ལྟ་ནི་གི་སྤྱོད་ཐམ་ཚུ་ལེན་ཏེ་ཨོསི་ཊྲེ་ལི་ཡ་ལུ་སོང་ཡོདཔ་ཨིན། ཏེ་གཞུང་འབྲེལ་མེན་པའི་བརྡ་དོན་ཚུ་ནང་ལུ་གྱངས་ཁ་གི་ཐད་དུ་བཏང་པ་ཅིན་ཨོསི་ཊྲེ་ལི་ཡ་ལུ་ཏེ་འབྲུགཔ་སྟོང་ཕྲག་30་དེ་ཅིག་ཡོད་པའི་ཕོ་ཚོད་དཔག་སྟེ་འདུག། ཏེ་འབྲུག་མི་ཨོསི་ཊྲེ་ལི་ཡ་ལུ་འགྱོ་མི་ཡར་སེང་འགྱོ་སྟེ་ཡོད་རུང་ཏེ་རྒྱལ་གཞུང་མི་ལས་དབང་འཛིན་གྱི་ཐོ་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ལུ་ཨོསི་ཊྲེ་ལི་ཡ་ལས་དངུལ་ཁང་ཚུ་བརྒྱུད་དེ་ཏི་རུ་བཏང་མི་འདི་མར་ཕབ་འགྱོ་སྟེ་ར་ཡོདཔ་ཨིན་མས། ཏེ་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་གིས་འབད་བ་ཅིན་མི་ཚུ་རྒྱལ་ཁབ་ནང་ར་བཞག་ནི་གི་དོན་ལུ་རྒྱལ་ཁབ་ཀྱི་དུས་ཐུང་དང་དུས་ཡུན་བར་མ་དེ་ལས་ཡུན་རིང་གི་ཐབས་ཤེས་དང་འཆར་གཞི་ཚུ་བརྩམ་དགོཔ་འདུག་ཟེར་བཤད་ཅི། ཨེ་ཤི་ཡན་གོང་འཕེལ་དངུལ་ཁང་དང་འཁྲིལཝ་ད་མི་མང་ཤོས་ཅིག་ར་ཨོསི་ཊྲེ་ལི་ཡ་ལུ་འགྱོ་ཞིནམ་ལས་ལཱ་འབད་སྡོད་ནིའི་མནོ་བསམ་བཏང་སྟེ་འགྱོ་དོ་ཡོདཔ་ལས་རྒྱལ་ཁབ་ཀྱི་དོན་ལུ་མི་སྟོབས་ཀྱི་གྱོང་གུད་འདི་རྒུད་སྦོམ་ཤོས་ཅིག་འོང་ཟེར་ཨིན་མས། ཏེ་ད་རུང་ཨེ་ཤི་ཡན་གོང་འཕེལ་དངུལ་ཁང་གིས་འབད་བ་ཅིན་ལཱ་འབད་ནིའི་ལྕོགས་གྲུབ་ཡོད་པའི་ལོ་ཚད་ནང་འབད་མི་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་འགྱོ་མི་དེ་གིས་རྒྱལ་ཁབ་ནང་མི་རློབས་ཡར་སེང་འབད་དེ་ཟད་འགྲོ་མར་ཕབ་འབད་ནིའི་འོས་འབབ་ཚད་གཅིག་ལས་བརྒལ་མེད་མི་དེ་གུ་ཧེང་སྐལ་ར་བྱེམ་ཕོག་འོང་ཟེར་བཀོད་ནུག། གནད་དོན་དེ་གི་སྐོར་ལས་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་གིས་བརྡ་བརྒྱུདཔ་ཚུ་ལུ་སླབ་མི་ནང་ཉམས་མྱོང་ཡོད་པའི་ཞི་གཡོགཔ་ལེ་ཤ་སྦེ་དགོངསམ་ཞུ་འགྱོ་མི་དེ་གིས་མི་སྟོབས་ཀྱི་ཁྱད་པར་སྦོམ་ཆགས་ནི་ཨིནམ་ལས་དེ་ཚུ་དུས་ཡུན་ཆུང་ཀུ་ཅིག་ནང་བསུབ་ཚུགས་པར་ལཱ་ཁག་བཏང་འོང་ཟེར་བཤད་ཅི། Plan like opportunities for private sector. དེ་ནང་ལུ་འཆར་གཞི་དཔེར་ན་སྒེར་སྡེ་གི་མ་རྩ་བཙུགས་ནི་དང་རིག་རྩལ་གྱི་སྦྱོང་བརྡར་དེ་ལས་ལཱ་གཡོག་གི་ཡུན་རིང་མདུན་ལམ་བཟུམ་མའི་གི་གོ་སྐབས་ཚུ་འོང་དགོ། So then there will be significantly increase the attractiveness, yeah, of དེ་ཚུ་ཡོད་པ་ཅིན་མི་ཚུ་གིས་རང་གི་རྒྱལ་ཁབ་ནང་ར་སྡོད་དེ་གོ་སྐབས་འཚོལ་ནི་ཨིནམ་ལས་རྒྱལ་ཁབ་ཀྱི་གོང་འཕེལ་ལུ་ཡང་ཕན་ཐོགས་ཚུགས། Contribution as well. So this is something I think it's not only the short term thing. ཨེ་ཤི་ཡན་གོང་འཕེལ་དངུལ་ཁང་དང་འཁྲིལ་བ་ཅིན་མི་ཚུ་ཕྱི་རྒྱལ་ལུ་འགྱོ་མི་དེ་ཡང་དཔལ་འབྱོར་གོང་འཕེལ་མེད་པའི་བརྡ་སྟོན་ཨིནམ་ལས་དེ་ནང་ལུ་འབྲུག་པའི་ན་གཞོན་ཚུ་གི་རེ་བ་བསྐང་ཚུགས་པའི་ལཱ་གཡོག་གི་གོ་སྐབས་བཟོ་དགོཔ་དེ་མེད་ཐབས་མེདཔ་ཅིག་ཨིན་པའི་བརྡ་མཚོན་སྟོན་ཨིན་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཐིམ་ཕུག་ལུ་སྦེ་དོ་རུང་ར་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་མགར་ས་དང་མོང་སྒར་དེ་ལས་གསར་སྤང་གི་འདེམས་ཁོངས་ཚུ་ནང་ལས་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་31་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཅིག་ཨིན་མི་རྡོ་རྗེ་མཁའ་འགྲོ་ཨིན་མས། ཏེ་སྐྱེས་ལོ་37་ལང་མི་འདེམས་ངོ་འདི་གིས་ཨོསི་ཊྲེ་ལི་ཡ་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་དང་སི་རི་ལང་ཀ་ལས་བཟོ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཅིག་ཨིན་མི་བསོད་ནམས་དཔལ་འཛོམས་འདི་མོང་སྒར་རྫོང་ཁག་མོང་སྒར་འདེམས་ཁོངས་ཀྱི་འདེམས་ངོ་ཨིན་མས། སྐྱེས་ལོ་35་ལང་མི་འདེམས་ངོ་འདི་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་རྫོང་ཁག་དང་འཛམ་གླིང་རྒྱས་བཤད་ནང་མཐོ་རིམ་ཤེས་ཚད་སྦྱངས་ནུག། དེ་ལས་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་འདི་ཀརྨ་འགྱུར་མེད་འཕྲིན་ལས་ཨིན་མས། སྐྱེས་ལོ་53་ལང་མི་འདེམས་ངོ་འདི་གིས་རྒྱ་གར་ལས་དཔལ་འབྱོར་གྱི་ནང་མཐོ་རིམ་ཤེས་ཚད་སྦྱངས་ནུག། ཚོགས་པ་འདི་ནང་མ་འཛུལ་བའི་ཧེ་མ་ཁོ་གིས་ལོ་26་ལྷགཔ་ཅིག་གི་རིང་ཕྱི་འབྲེལ་འགོ་དཔོན་དང་དོན་གཅོད་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཉིན་མ་ཁམ་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་ལྷོ་ནུབ་ཀྱི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཁག་ཚུ་ནང་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམ་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་4་པའི་ཚེས་8་ལྷག་པའི་ཧེ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་ཚེས་8་ལྷག་པའི་ཤུལ་མམ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ གཞན་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཤིན་པའི་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་ཀེ་བི་33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་5་པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་ཁའི་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་5545GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6་པའི་སྤྱི་ཚེས་9་གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁའི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་1773254དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་བཞི་པའི་གི་ཚེས་8སྔ་མ་ལས་13སྤྱི་ཟླ་ལྔ་པའི་གི་སྤྱི་ཚེས་27ལས་སྤྱི་ཟླ་དྲུག་པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་སྒྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8དང་9སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་བསགས་སྟེང་རྒེད་འོག་ལས་སྐྱེས་ལོ་44ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་གི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17664757དང་17311601གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་ རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིགཔ་རྒྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་ཚེས་9ལས་15་སྤྱི་ཟླ་5པའི་སྤྱི་ཚེས་29ལས་སྤྱི་ཟླ་6པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་བརྡ་ཨང་GB8173486ལས་81735000 འབད་མི་འདི་སྦྱང་དོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གི་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གི་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་སྡོད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་ཅང་ནི། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགས་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཇོ་གི་ཤོག། ཡ། ཡ་ཧེ་ཆོ་ཤེས། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཆེ་ཧེ་ཆོ། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཆོད་པ་ཡེ། ང་ལུ་ཅང་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་འབད་མི་བཏུབ་ཟེར་བཏུབ་ག། ཁའི་ཝའི། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ་དུཤ་ཚུ་ཨ་དུཤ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 ་ཤུ། ཤོ་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟེར་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་འདི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་གདེང་ཚོད་རེ་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་རིགས་གཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཤི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འབད་བ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གུ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། བཟའ་ཐབ་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གུ་ཏེ་འདི་མི་དཀྲོག་པས་གོ་ཤིག། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་འདི་གིས་ལུ་འདི་མ་འབད་བས། ལྟ་མ་མོ་ལུ་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལོག་སྟེ་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་ངེའི་ཀའི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀའི་ཅིག་བཅག་བཅག་པ་ཡི་ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁ་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཀརྨ། ཁྱོད་བཙོན་མ་ས་ཐོབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་ཀྱིས་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གི་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། ལྟོ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེ་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁོལ་མི་ཁོལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལུ་འདི་དཀའ་ངལ་ནང་ལས་མ་བཏོན་པར་ངེའི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ལྟ་ཝེ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་སྡོད་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱིས་འབད་བཞག་ཟེར་སླབ་ཨིན། ཨ་ཅོ། ཕ་ཅག། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུངས་ཅི་ད་ཨ་ཅོ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་མི་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་ཀྱང་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཡང་ཁྲིམས་ལས་འགལ་འགྱོ་གི་ལཱ་ཅིག་ཨིན། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་བྱོག་ཐལ་རུང་ཁྲིམས་ལས་བྱོག་མི་ཐལ། ཁྲིམས་ལས་བྱོག་ཐལ་རུང་ལས་ལས་བྱོག་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད་ཤིག། ཡོད་པ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་འདི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་འདི་ཨིན་ལགས། འཁྲབ་སྟོན་འདི་གི་སྲུང་འདི་གཞི་ཁུངས་དང་འཁྲབ་རྩེད། རྩེ་ས་གི་ས་གོ། རིག་གཞུང་། ལམ་ལུགས། གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་འདི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏ་ལ་བཱས་ཏི་ཚུན་གྱི་གློག་ཐག་ཀེ་བི་33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་དེ་སྤྱི་ཟླ་ལྔ་པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་གི་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55_45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་7773254དང་77639_15ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་བཞི་པའི་གི་ཚེས་8སྔ་མ་ལས་13སྤྱི་ཟླ་ལྔ་པའི་གི་སྤྱི་ཚེས་27ལས་སྤྱི་ཟླ་དྲུག་པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་སྒྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལ་མ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་175738_7ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་སྦྱེད་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58གྱི་བར་ན་འབད་བའི་གི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་176647དང་173116_1གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་ འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་ཚེས་9ལས་15་སྤྱི་ཟླ་5པའི་སྤྱི་ཚེས་29ལས་སྤྱི་ཟླ་6པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་བརྡ་ཨང་GB8173486ལས་81735000 འབད་མི་འདི་སྦྱང་དོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། ॐ स्वस्ति। སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དེ་ལས་ཕར་འབྲུགཔ་ཚུ་གིས་ཡང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་འབྲུག་གི་ཁྲལ་གཡང་ཚད་འཛིན་གྱི་ཚོང་ཁང་ཚུ་ནང་ལས་གསེར་ཚུ་ཉོ་ཚུགས་ནི་ཨིན་མས། འབྲུག་གིས་སྤྱི་ལོ་2034ལས་དཔལ་འབྱོར་གྱི་གནས་ཚད་ཡུ་ཨེསི་ཌོ་ལར་ཐེར་འབུམ་10སྦེ་དམིགས་གཏད་བསྐྱེད་མི་དེ་འགྲུབ་ཚུགས་ནི་གི་དོན་ལས་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་ལུ་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཅེཊ་ཇི་པི་ཊི་ཟེར་མི་གི་ཡོངས་འབྲེལ་གྱི་རིམ་ལུགས་འདི་གིས་ཤེས་ཡོན་སློབ་སྟོན་དང་ཏེ་ལྷབ་སྦྱང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་ལས་ཕར་འབྲུགཔ་ཚུ་གིས་ཡང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་འབྲུག་གི་ཁྲལ་གཡང་ཚད་འཛིན་གྱི་ཚོང་ཁང་ཚུ་ནང་ལས་གསེར་ཚུ་ཉོ་ཚུགས་ནི་ཨིན་མས། ཏེ་དེ་ཡང་ད་རེས་འབྲུག་གི་ཁྲལ་གཡང་ཚད་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་ནང་ལུ་བཀོད་དེ་འདུག། གནས་ཚུལ་གསར་བཏོན་དང་འཁྲིལཝ་ད་ཏེ་དེ་སྦེ་བཟོ་མི་འདི་ཡང་ལས་སྡེ་དེ་གི་ཧོངས་ལས་ཁྲལ་གཡང་གི་ཐོན་སྐྱེད་ཚུ་འབྲུགཔ་ཚུ་ལུ་ཡང་བྱིན་ནིའི་དམིགས་ཡུལ་བསྐྱེད་མི་དང་བསྟུན་ཨིནམ་སྦེ་བཀོད་ནུག། ཏེ་ཨིན་རུང་གསེར་ཚུ་ཡུ་ཨེསི་ཌོ་ལར་རྐྱངམ་ཅིག་སྤྲོད་དེ་ཐོབ་ཟེར་ཨིན་མས། ཏེ་གསེར་ཚུ་ཡང་གྲམ་20ལས་བརྒལ་མི་ཐོབ་ནི་ཨིནམ་ད་ཏེ་དེ་ལུ་ད་རེས་ཀྱི་གོང་ཚད་འབད་བ་ཅིན་ཡུ་ཨེསི་ཌོ་ལར་1325གནས་ནི་ཨིནམ་ད་ཏེ་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་འབུམ་100,000དེ་ཅིག་གི་རྩིས་ཨིན་མས། ཏེ་འབྲུག་གི་ཁྲལ་གཡང་ཚད་འཛིན་གྱིས་དང་ཞག་སྤྱི་ཟླ་གསུམ་པའི་གི་ནང་ལས་ཁྱད་རྫས་ལྡན་པའི་ལྟ་བཤལཔ་ཚུ་ལུ་གསེར་བཙོང་ནི་འགོ་བཙུགས་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2034ལས་ཏེ་དཔལ་འབྱོར་གྱི་གནས་ཚད་ཡུ་ཨེསི་ཌོ་ལར་ཐེར་འབུམ་10སྦེ་དམིགས་གཏད་བསྐྱེད་མི་དེ་འགྲུབ་ཚུགས་ནི་གི་དོན་ལས་ཏེ་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཏེ་གནད་དོན་འདི་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་ནོར་ཞི་ཅིན་ཕིང་གིས་བཤད་དེ་ཡོདཔ་ད་ཁོ་གིས་སླབ་མི་ནང་ཏེ་ཤུལ་མའི་ལོ་ཚུ་ནང་ལས་ཡུན་བརྟན་དཔལ་འབྱོར་གྱི་གོང་འཕེལ་ཚུ་འགྱོ་དགོཔ་ཁག་ཆེ་ཟེར་བཤད་ཅི། ཏེ་ད་རུང་ཁོ་གིས་བཤད་མི་ནང་དམིགས་གཏད་འདི་འགྲུབ་ནི་གི་དོན་ལས་ལོ་ལྔའི་འཆར་གཞི་13པ་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་གཙོ་འཛིན་འོགམ་འདི་ཡང་འབྲུག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གི་བགོ་བཤའ་དང་མ་འོངས་པའི་ནང་ལུ་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་གཞུང་དང་གཅིག་ཁར་གྲོས་བསྡུར་ཚུ་འབད་བར་རྒྱལ་ཁབ་ནང་ལྷོདཔ་ཨིན། གཙོ་འཛིན་དེ་གིས་ད་རེས་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་དམིགས་གཏད་འདི་འགྲུབ་ནི་གི་དོན་ལས་རྒྱལ་ཁབ་ཀྱི་གློག་མེ་ལས་འགུལ་དང་ཉིན་དྲོད་ལས་བཏོན་པའི་གློག་མེ་དེ་ལས་རླུང་ལས་བཏོན་པའི་ནུས་ཤུགས་ཚུ་བརྩིས་ཏེ་རང་བཞིན་གྱི་རྡོ་གཏེར་ཚུ་ལེགས་ཤོམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། Will support, boost the རྡོ་གཏེར་དེ་ཚུ་གིས་དཔལ་འབྱོར་གོང་འཕེལ་བཏང་ནི་གིས་མ་དོ་བར་སོ་ནམ་དང་ཁྲོམ་ཚོགས་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་འོང་། Culture, urban development, yeah, so will generate a lot of དེ་གིས་སྦེ་མི་སེར་དང་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ཚུགས། And also for the youth as well. ད་རུང་གཙོ་འཛིན་དེ་གིས་བཤད་མི་ནང་དཔལ་འབྱོར་གོང་འཕེལ་གྱི་ཚད་གཞི་དེ་ཡར་དྲག་བཏང་ནི་གི་དོན་ལས་མི་སྟོབས་གོང་འཕེལ་བཏང་ནི་ནང་ཡང་མ་རྩ་གཞི་བཙུགས་འབད་དགོཔ་འདུག་ཟེར་ཨིན་མས། We need to look at the, like, education. གོང་འཕེལ་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ཤེས་རིག་དང་རིག་རྩལ་དེ་ལས་གསོ་བའི་ལམ་ལུགས་དང་མི་སྡེའི་ཉེན་སྲུང་ཚུ་ལུ་བལྟ་དགོཔ་འདི་ཁག་ཆེ། And also social protection, to be able to ཏེ་གོང་འཕེལ་འདི་ཡང་གཏན་གཏན་མེདཔ་སྦེ་མེན་པར་ཡུན་བརྟན་སྦེ་འགྱོ་དགོཔ་གལ་ཆེ། It's not like volatile the growth. It has to be sustainable. དེ་གིས་སྦེ་མ་དངུལ་གྱི་རྒྱབ་སྐྱོར་དང་མི་སྟོབས་གོང་འཕེལ་དེ་ལས་མི་སྡེ་གི་གྲལ་ཚོགས་ཚུ་ནང་ལུ་གཙོ་རིམ་བཟུང་དགོཔ་ཨིན། And social inclusive would be the key areas. ཨེ་ཤི་ཡན་གོང་འཕེལ་དངུལ་ཁང་གིས་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་དེ་དུས་ཅི་4.7་སྦེ་ཕོ་ཚོད་བཀལ་ཏེ་འདུག། ཏེ་སང་ཕོད་བཟུམ་ཅིག་འབད་བ་ཅིན་4.6་ལུ་མར་ཕབ་འགྱོ་ནི་ཨིནམ་ད་2025་ལུ་ད་རུང་4.2་གུ་མར་ཕབ་འགྱོ་ནི་ཨིན་པས། ཏེ་འབྲུག་རྒྱལ་ཁབ་དེ་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་10་ཨིན་པའི་གི་རྒྱལ་ཁབ་ཅིག་ལུ་འགྱུར་བཅོས་འགྱོ་དགོ་པ་ཅིན་དུས་ཅི་ལས་འགོ་བཙུགས་གནམ་ལོ་2034་ཚུན་ཚོད་ལོ་ལྟར་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་དེ་11.7་གུ་བཞག་དགོ་ནི་ཨིན་པས། ཏེ་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་10་གུ་ཡར་སེང་འབད་དགོ་པ་ཅིན་ད་ལས་ཕར་ལོ་11་གི་རིང་ལུ་རྒྱལ་ཁབ་ཀྱི་དཔལ་འབྱོར་དེ་130་མ་ལངམ་ཅིག་གིས་ཡར་སེང་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ན་ཧིང་ལོ་ཕྱེད་དེ་ཅིག་ལས་ཚུར་འབྲུགཔ་སྟོང་ཕྲག་ལས་བཅད་མི་ཚུ་དཔེ་ཆ་ལྟ་ནི་བཅོས་ཐམ་ལེན་ཏེ་ཨོསི་ཊེ་ལི་ཡ་ལུ་སོང་ཡོདཔ་ཨིན། ཏེ་གཞུང་འབྲེལ་མེན་པའི་བརྡ་དོན་ཚུ་ནང་གྱངས་ཁ་གི་ཐད་ལུ་བཏང་པ་ཅིན་ཨོསི་ཊེ་ལི་ཡ་ལུ་འབྲུགཔ་སྟོང་ཕྲག་30་དེ་ཅིག་ཡོད་པའི་ཕོ་ཚོད་དཔག་སྟེ་འདུག། ཏེ་འབྲུག་མི་ཨོསི་ཊེ་ལི་ཡ་ལུ་འགྱོ་མི་ཡར་སེང་འགྱོ་སྟེ་ར་ཡོད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ལུ་ཏེ་ཨོསི་ཊེ་ལི་ཡ་ལས་དངུལ་ཁང་ཚུ་བརྒྱུད་དེ་ཏི་རུ་བཏང་མི་དེ་མར་ཕབ་འགྱོ་སྟེ་ར་ཡོདཔ་ཨིན་མས། ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་གིས་འབད་བ་ཅིན་མི་ཚུ་རྒྱལ་ཁབ་ནང་ར་བཞག་ནི་གི་དོན་ལུ་རྒྱལ་ཁབ་ཀྱིས་དུས་ཐུང་དང་དུས་ཡུན་བར་མ་དེ་ལས་ཡུན་རིང་གི་ཐབས་ཤེས་དང་འཆར་གཞི་ཚུ་བརྩམ་དགོཔ་འདུག་ཟེར་བཤད་ཅི། ཨེ་ཤི་ཡན་གོང་འཕེལ་དངུལ་ཁང་དང་འཁྲིལཝ་ད་མི་མང་ཤོས་ཅིག་ར་ཨོསི་ཊེ་ལི་ཡ་ལུ་འགྱོ་ཞིནམ་ལས་ལཱ་འབད་སྡོད་ནིའི་མནོ་བསམ་བཏང་སྟེ་འགྱོ་དོ་ཡོདཔ་ལས་རྒྱལ་ཁབ་ཀྱི་དོན་ལུ་མི་སྟོབས་ཀྱི་གྱོང་གུད་འདི་རྒུད་སྦོམ་ཤོས་ཅིག་འོང་ཟེར་ཨིན་མས། ཏེ་ད་རུང་ཨེ་ཤི་ཡན་གོང་འཕེལ་དངུལ་ཁང་གིས་འབད་བ་ཅིན་ལཱ་འབད་ནི་ལྕོགས་གྲུབ་ཡོད་པའི་ལོ་ཚད་ནང་འབད་མི་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་འགྱོ་མི་དེ་གིས་རྒྱལ་ཁབ་ནང་མི་རློབས་ཡར་སེང་འབད་དེ་ཟད་འགྲོ་མར་ཕབ་འབད་ནི་འོས་འབབ་ཚད་གཅིག་ལས་བརྒལ་མེད་མི་དེ་གུ་ཧེང་སྐལ་ར་བྱེམ་ཕོག་འོང་ཟེར་བཀོད་ནུག། གནད་དོན་དེ་གི་སྐོར་ལས་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་གིས་བརྡ་བརྒྱུདཔ་ཚུ་ལུ་སླབ་མི་ནང་ཉམས་མྱོང་ཡོད་པའི་ཞི་གཡོགཔ་ལེ་ཤ་སྦེ་དགོངསམ་ཞུ་འགྱོ་མི་དེ་གིས་མི་སྟོབས་ཀྱི་ཁྱད་པར་སྦོམ་ཆགས་ནི་ཨིནམ་ལས་དེ་ཚུ་དུས་ཡུན་ཆུང་ཀུ་ཅིག་ནང་བསུབ་ཚུགས་པར་ལཱ་ཁག་བཏང་འོང་ཟེར་བཤད་ཅི། Plan like opportunities for private sector. དེ་ནང་ལུ་འཆར་གཞི་དཔེར་ན་སྒེར་སྡེ་གི་མ་རྩ་བཙུགས་ནི་དང་རིག་རྩལ་གྱི་སྦྱོང་བརྡར་དེ་ལས་ལཱ་གཡོག་གི་ཡུན་རིང་མདུན་ལམ་བཟུམ་མའི་གི་གོ་སྐབས་ཚུ་འོང་དགོ། So then there will be significantly increase the attractiveness, yeah, of དེ་ཚུ་ཡོད་པ་ཅིན་མི་ཚུ་གིས་རང་གི་རྒྱལ་ཁབ་ནང་ར་སྡོད་དེ་གོ་སྐབས་འཚོལ་ནི་ཨིནམ་ལས་རྒྱལ་ཁབ་ཀྱི་གོང་འཕེལ་ལུ་ཡང་ཕན་ཐོགས་ཚུགས། Contribution as well. So this is something I think it's not only the short term thing. ཨེ་ཤི་ཡན་གོང་འཕེལ་དངུལ་ཁང་དང་འཁྲིལ་བ་ཅིན་མི་ཚུ་ཕྱི་རྒྱལ་ལུ་འགྱོ་མི་དེ་ཡང་དཔལ་འབྱོར་གོང་འཕེལ་མེད་པའི་བརྡ་སྟོནམ་ཨིནམ་ལས་དེ་ནང་ལུ་འབྲུག་པའི་ན་གཞོན་ཚུ་གི་རེ་བ་བསྐང་ཚུགས་པའི་ལཱ་གཡོག་གི་གོ་སྐབས་བཟོ་དགོཔ་དེ་མེད་ཐབས་མེདཔ་ཅིག་ཨིན་པའི་བརྡ་མཚོན་སྟོནམ་ཨིན་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རེས་ཐིམ་ཕུག་ལུ་ཏེ་དོ་རུང་ར་འདེམས་ངོ་གསུམ་གསལ་བསྒྲགས་འབད་ཡི། ཏེ་འདེམས་ངོ་ཚུ་ཡང་མགར་ས་དང་མོང་སྒར་དེ་ལས་གསར་སྤང་གི་འདེམས་ཁོངས་ཚུ་ནང་ལས་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་31གསལ་བསྒྲགས་འབད་ཚར་ཏེ་ཡོདཔ་ཨིན། མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་དེ་རྒྱལ་ཡོངས་ཚོགས་སྡེའི་འཐུས་མི་གྲོལ་ཅིག་ཨིན་མི་རྡོ་རྗེ་མཁའ་འགྲོ་ཨིན་མས། ཏེ་སྐྱེས་ལོ་37ལང་མི་འདེམས་ངོ་དེ་གིས་ཨོསི་ཊེ་ལི་ཡ་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་དང་སི་རི་ལང་ཀ་ལས་བཟོ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་འཐུས་མི་གྲོལ་ཅིག་ཨིན་མི་བསོད་ནམས་དཔལ་འཛོམས་དེ་མོང་སྒར་རྫོང་ཁག་མོང་སྒར་འདེམས་ཁོངས་ཀྱི་འདེམས་ངོ་ཨིན་མས། སྐྱེས་ལོ་35ལང་མི་འདེམས་ངོ་དེ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་རྫོང་ཁ་དང་འཛམ་གླིང་རྒྱས་བཤད་ནང་མཐོ་རིམ་ཤེས་ཚད་སྦྱངས་ནུག། དེ་ལས་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་དེ་ཀརྨ་འགྱུར་མེད་འཕྲིན་ལས་ཨིན་མས། སྐྱེས་ལོ་53ལང་མི་འདེམས་ངོ་དེ་གིས་རྒྱ་གར་ལས་དཔལ་འབྱོར་གྱི་ནང་མཐོ་རིམ་ཤེས་ཚད་སྦྱངས་ནུག། ཚོགས་པ་དེ་ནང་མ་འཛུལ་བའི་ཧེ་མ་ཁོ་གིས་ལོ་26ལྷགཔ་ཅིག་གི་རིང་ཕྱི་འབྲེལ་འགོ་དཔོན་དང་དོན་གཅོད་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་དེ་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ན་ཧིང་སྤྱི་ཟླ་11པ་འགོ་ཆ་ལས་ཅེཊ་ཇི་པི་ཊི་ཟེར་མི་ཡོངས་འབྲེལ་གྱི་རིམ་ལུགས་འགོ་བཙུགས་མི་དེ་གིས་ཏེ་འཛམ་གླིང་ནང་འཁོད་ལུ་ལཱ་འབད་ཐངས་ཚུ་འགྱུར་བཅོས་འགྱོ་དོ་ཡོདཔ་ཨིན་མས། ཏེ་ཅེཊ་ཇི་པི་ཊི་ཟེར་མི་དེ་བཅོས་མའི་རིག་པ་ཨིནམ་ད་ཏེ་དེ་ཡང་ཨོ་པཱན་ཨེ་ཨའི་ཟེར་མི་ལས་སྡེ་གིས་བཟོ་བཟོཝ་ཨིན་མས། ཏེ་ཨེ་ཨའི་ཅེཊ་བོཊ་དེ་གིས་འབྲི་རྩོམ་དང་སྙན་རྩོམ་དེ་ལས་གསུང་ཚུ་འབྲི་ཚུགསཔ་མ་ཚད་ཏེ་གློག་རིག་ནང་ལུ་ཀོ་ཌིང་གི་ལཱ་ཚུ་ཡང་འབད་ཚུགས་དོ་ཡོདཔ་ཨིན་མས། ཏེ་ད་ལྟོ་གི་སྙན་ཞུ་འདི་ནང་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་ཏེ་ཅེཊ་ཇི་པི་ཊི་དེ་གིས་རྒྱལ་ཁབ་ནང་ལུ་ཤེས་ཡོན་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ག་དེ་སྦེ་ར་འགྱུར་བཅོས་འབད་དོ་ཡོདཔ་ཨིན་ན་དང་ཏེ་དེ་གིས་ཤེས་རིག་གི་མ་འོངས་གནས་སྟངས་ག་དེ་སྦེ་བཟོ་ནི་ཨིན་ན་གི་སྐོར་ལས་བསྡུ་ལེན་འབད་ཡོདཔ་ཨིན། འཛམ་གླིང་ནང་གི་སློབ་ཁང་མང་ཤོས་ཅིག་ནང་བཟུམ་སྦེ་འབྲུག་ལུ་ཡང་བསོད་ནམས་ཆོས་འབྱུང་བཟུམ་མའི་སློབ་དཔོན་ཚུ་གི་དོན་ལུ་ཨེ་ཨའི་ཅེཊ་བོཊ་འདི་ལག་ཆ་མེད་ཐབས་མེདཔ་ཅིག་ལུ་གྱུར་ཡོདཔ་ད་ཁོ་གིས་ལཱ་ཁག་མ་འདྲཝ་ཚུ་ནང་ཅེཊ་ཇི་པི་ཊི་གི་ལས་རིམ་ཚུ་ལག་ལེན་འཐབ་ཨིན་མས། ChatGPT has been part of my ཅེཊ་ཇི་པི་ཊི་འདི་ང་རའི་ཁྱད་རིག་དང་སྒེར་གྱི་ལཱ་ག་ཅི་ནང་ལུ་ཡང་ལག་ལེན་འཐབ་དོ། སློབ་ཚན་གྱི་འཆར་གཞི་བརྩམ་ནི་དང་དབྱེ་ཞིབ་ཀྱི་ཁྱད་ཚད་བཟོ་ནི་དེ་ལས་གསལ་ཞུ་གི་ལཱ་ཚུ་ནང་ལུ་ཅེཊ་ཇི་པི་ཊི་ལག་ལེན་འཐབ་ཨིན། ད་རུང་ང་ར་གིས་བྲིས་ཏེ་ཡོད་མི་ཡི་གུ་ཚུ་བསྐྱར་ཞིབ་འབད་ནི་དང་ཆོས་རྒྱུགས་ཀྱི་དྲི་བ་བཟོ་ནི་དེ་གིས་མ་ཚད་ཀོ་ཌིང་གི་དོན་ལུ་ཡང་ལག་ལེན་འཐབ་ཨིན། Worksheet and sometime I also use it to learn coding. སློབ་ཕྲུག་ཚུ་གིས་འབད་རུང་ཅེཊ་ཇི་པི་ཊི་འདི་ཁོང་རའི་ཤེས་ཡོན་ལྷབ་སྦྱང་གི་ཆ་ཤས་ཅིག་སྦེ་བཙུགས་ཏེ་ཕན་ཐོགས་དོ་ཡོདཔ་ཨིན་མས། When it first came out, it actually amazed me. ཅེཊ་ཇི་པི་ཊི་འདི་འགོ་དང་པ་ཐོན་པའི་སྐབས་ང་ཧ་ལས་ཅི། དེ་ལས་རིམ་ལུགས་འདི་ལག་ལེན་འཐབ་པའི་སྐབས་འདི་ནང་ལུ་ཁྱད་ཆོས་དང་ཁེ་ཕན་ལེ་ཤ་ཡོདཔ་ལས་ཡ་མཚན་ཆེ་ཏོག་ཏོ་སྦེ་མཐོང་ཡི། དེ་གིས་ཨིང་ལིཤ་ཡང་རྫོང་ཁའི་ནང་སྐད་སྒྱུར་འབད་ཚུགསཔ་ལས་ཧེང་སྐལ་ར་ཧ་ལས་ཅི། Was the biggest shock to me. I mainly use ChatGPT for academic purposes ལགས། ང་གིས་ཅེཊ་ཇི་པི་ཊི་འདི་ཞིབ་འཚོལ་དང་སྦྱོང་ལཱ་ཚུ་འབད་བའི་སྐབས་ཡང་དྲི་བ་ཚུ་གི་ལན་རྐྱབ་པའི་སྐབས་ལག་ལེན་འཐབ་དོ། དེ་གིས་མ་ཚད་ལས་འགུལ་དང་ལས་རིམ་གཞན་ཚུ་ནང་ཡང་གཡོག་རྒྱུགཔ་ཨིན། Co-curricular projects and activities, I use ChatGPT for such purposes ལགས། ཨེ་ཨའི་ཅེཊ་བོཊ་ཚུ་གིས་ཤེས་རིག་གི་ལམ་ལུགས་ནང་ཁེ་ཕན་སྦོམ་སྦེ་འབྱུང་ནི་ཨིན་རུང་སློབ་དཔོན་དང་སློབ་ཕྲུག་ཚུ་གིས་འབད་བ་ཅིན་དེ་བཟུམ་མའི་འཕྲུལ་རིག་དང་རིམ་ལུགས་ཚུ་ལུ་བརྟེན་ཏེ་ར་སྡོད་པ་ཅིན་ལང་ཤོར་ཐོན་ནི་མས་ཟེར་བའི་ཚ་གྱང་ཚུ་བཤདཔ་ཨིན་མས། གོ་སྐབས་ལེན་སྦེ་ལག་ལེན་འཐབ་དགོ་ཟེར་མནོཝ་མས་ལགས། ད་ལག་ལེན་འཐབ་ད་ལུ་ལག་ལེན་འཐབ་ཤེས་དགོཔ་བཟོ་ནི་འདི་ང་བཅས་ཕམ་དང་སློབ་དཔོན་ཚུ་གི་འགན་ཁུར་ཕོགཔ་མས་ཟེར་ཞུ་དོ་ལགས། ཏེ་ཨ་ནི་སློབ་ཕྲུག་འདི་ཚུ་གིས་ཁོང་གིས་ཁོང་ལག་པར་ཐོབ་ཅི་ར་ལག་ལེན་ལེགས་ཤོམ་སྦེ་འཐབ་མ་ཤེས་པ་ཅིན་ད་ ང་བཅས་སློབ་ཕྲུག་དང་ཨ་ལུ་དང་ཕམ་སློབ་དཔོན་ག་ར་གིས་འཛོལ་བ་འདུག་ཟེར་མནོཝ་མས་ལགས། ཁོང་ར་AI འདི་ལུ་འཛོལ་བ་མེན་པར་ང་བཅས་ལུ་འཛོལ་བ་ཡོད་ཟེར་མནོཝ་མས། Some of the downsides that I see ཅེཊ་བོཊ་ཚུ་ལག་ལེན་འཐབ་ད་ལུ་རྐྱེན་ཟེར་རུང་སློབ་ཕྲུག་དང་རིམ་ལུགས་ལག་ལེན་འཐབ་མི་ཚུ་འཕྲུལ་རིག་འདི་ལུ་བརྟེན་ལང་ཤོར་ཐོན་ནིའི་ཉེན་ཁ་འདུག། Dependent on these ལགས། ཤེས་རིག་བློན་པོ་JB Rai གིས་ཅེཊ་GPT བཟུམ་མའི་ཡོངས་འབྲེལ་གྱི་རིམ་ལུགས་ཚུ་ཤེས་རིག་གི་ལམ་ལུགས་ནང་ཕན་སྦོམ་སྦེ་ར་ཐོགས་ནི་ཨིན་རུང་འདི་ཚུ་དྲན་པ་བསྟེན་ཏེ་འགན་ཁུར་ཅན་ཅིག་སྦེ་ལག་ལེན་འཐབ་དགོཔ་ཁག་ཆེ་བས་ཟེར་གསུངས་ཡི། ChatGPT has liberated our children in understanding. ཅེཊ་GPT གིས་ང་བཅས་ཀྱི་ཨ་ལུ་ཚུ་གི་རྒྱུད་ལུ་ཧ་གོ་ནི་དང་ལྷབ་སྦྱང་ཚུ་འབད་ནི་ཕན་ཐོགས་ཏེ་ཡོད། ཨིན་རུང་གཙོ་མི་གཙོ་ལག་ལེན་འཐབ་མི་འདི་ར་ཨིན། དཔེར་ན་རིམ་ལུགས་འདི་གནོད་པའི་ལཱ་ཅིག་གི་དོན་ལུ་ལག་ལེན་འཐབ་པ་ཅིན་དེ་གི་ལམ་སྟོན་དང་གྲུབ་འབྲས་ཚུ་ཡང་ལོག་པ་ཅིག་ལས་བརྒལ་མི་བྱིན། དེ་བཟུམ་སྦེ་ལཱ་བཟངམ་ཅིག་གི་དོན་ལས་ལག་ལེན་འཐབ་པ་ཅིན་གྲུབ་འབྲས་ཡང་ལེགས་ཤོམ་སྦེ་ཐོན་འོང་། But if somebody is using for positive purpose, certainly it will give a positive result. སློབ་གྲྭའི་ཤེས་ཡོན་ལས་ཁུངས་ཀྱིས་AI ཟེར་བཅོས་མའི་རིག་པ་འདི་སློབ་སྟོན་དང་ལྷབ་སྦྱང་གི་གྲངས་སུ་བཙུགས་ནིའི་ལཱ་ཚུ་འབད་བའི་བསྒང་ར་ཨིན་མས། ཏེ་ལས་ཁུངས་འདི་དང་འཁྲིལ་བ་ཅིན་ཁོང་གི་ཧོངས་ལས་སློབ་དཔོན་ཚུ་ལུ་རིམ་ལུགས་འདི་ཚུ་དབྱེ་ཞིབ་དང་སློབ་སྟོན་གྱི་གཞི་བཀོད་ཚུ་ནང་ལག་ལེན་འཐབ་དགོཔ་སྦེ་སླབ་དོ་ཟེར་ཨིན་མས། ཅེཊ་བོཊ་གི་ཐོ་བཀོད་2023ཅན་མ་དང་འཁྲིལ་བ་ཅིན་འཛམ་གླིང་ནང་མི་ཐེར་འབུམ་ཕྱེད་དང་གཉིས་དེ་ཅིག་གིས་ཅེཊ GPT འདི་ལག་ལེན་འཐབ་དོ་ཡོདཔ་སྦེ་ཨིན་མས། ཅེཊ GPT བཟུམ་མའི་བཅོས་མའི་རིག་པ་ཚུ་ཤེས་རིག་གི་ལམ་ལུགས་ནང་ཁྱད་ཆོས་གཙོ་བོ་ཅིག་ལུ་འགྱུར་དོ་ཡོདཔ་ལས་དེ་གིས་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ལུ་བསྒྱུར་བཅོས་འབད་ཚུགས་པའི་ནུས་པ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་BFF ཨེ་ཀ་ཌེ་མི་FC གིས་གོལ་ལྔ་བཙུགས་ཏེ་སའུཐ་འབྲུག་ཡུ་ནའི་ཊེཌ་FC ཕམ་བཏང་ཞིནམ་ལས་གནས་རིམ་དང་པའི་ནང་ར་ཡོདཔ་ཨིན། ཏེ་སའུཐ་འབྲུག་ཡུ་ནའི་ཊེཌ་FC གིས་གོལ་ཕུད་རྡོག་ཅིག་ཡང་བཙུགས་མ་ཚུགས་པས། ཏེ་དེ་འབདཝ་ལས་སྡེ་ཚན་འདི་གནས་རིམ་བཞི་པའི་ནང་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་གི་རྩེད་ཐང་ནང་སྦེ་ཏེ་ཐིམ་ཕུག་རེ་ཝེན་FC དང་རྩི་རང་FC གི་བར་ན་རྩེད་འགྲན་འབད་ནི་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་ལས་ཕར་འབྲུག་ཚུ་གིས་ཡང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་འབྲུག་གི་ཁྲལ་ཡང་ཚད་འཛིན་གྱི་ཚོང་ཁང་ཚུ་ནང་ལས་སིལ་ཚུ་ཉོ་ཚུགས་ནི་ཨིན་མས། འབྲུག་གིས་སྤྱི་ལོ་2034ལས་དཔལ་འབྱོར་གྱི་གནས་ཚད་US ཌོ་ལར་ཐེར་འབུམ་10་ཐམ་སྦེ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ནི་གི་དོན་ལས་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཅེཊ་GPT ཟེར་མི་ཡོངས་འབྲེལ་གྱི་རིམ་ལུགས་འདི་གིས་ཤེས་ཡོན་སློབ་སྟོན་དང་ལྷབ་སྦྱང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ཉིན་མ་ཁམ་ཅིག་ལས་ཆརཔ་ཙམ་ཙམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་ལྷོ་ནུབ་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམ་ཅིག་ལས་ཆརཔ་ཙམ་ཙམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བཞི་པའི་ཚེས་8ལྷག་པའི་ཧེ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་ཁྱིམ་ཐོག་བཀབ་ནི་དང་དུར་ས་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་8ལྷག་པའི་ཤུལ་མམ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་ལཱ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཤིན་པོའི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་ཀེ་བི་33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་ལྔ་པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་གི་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་1772254དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་བཞི་པའི་གི་ཚེས་8སྔ་མ་ལས་13སྤྱི་ཟླ་ལྔ་པའི་གི་སྤྱི་ཚེས་27ལས་སྤྱི་ཟླ་དྲུག་པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལ་མ་གཡུལ་བཟློག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58གི་བར་ན་འབད་བའི་གི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17664757 དང་17311601གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་དབང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་དབང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་ འབྲེལ་ཡོད་ཡོངས་ཀྱིས་དགུན་ཁའི་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་ཚེས་9ལས་15་སྤྱི་ཟླ་5པའི་སྤྱི་ཚེས་29ལས་སྤྱི་ཟླ་6པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་ཐོ་ཨང་GB8173486ལས་81735000འབད་མི་འདི་བྱང་སྟོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་ས་ཡི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ད་རེས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཕན་བདེ་ལམ་སེལ་གྲོས་བསྟུན་དང་ཏེ་ཤེས་ཡོན་གོང་འཕེལ་ལས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་སྒེར་པ་ཚུ་ལུ་འབད་རུང་འདྲ་གཞུང་གཡོག་ནང་ལུ་འབད་རུང་འདྲ་དེ་ཚུ་ལུ་ང་བཅས་ར་རྫོང་ཁ་གི་ཁ་སྐད་འབད་རུང་འདྲ་ལམ་སྲོལ་འབད་རུང་འདྲ་གཞན་དང་གཞན་སྒྲིག་ལམ་དང་འབྲེལ་བའི་གི་རང་ལུགས་དང་འབྲེལ་བའི་གི་ཏེ་འདི་ཁོང་གི་ཁ་ཐུག་ལས་སློབ་སྟོན་དང་བསླབ་བྱ་དེ་ལས་ད་གྲོས་བསྟུན་ག་ཅི་ར་གནང་ནི་ཡོད་རུང་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ཞིནམ་ལས་སྦེ་གནང་ནི་གི་ཏེ་གོ་སྐབས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་སྒེར་པ་ཅིག་གིས་འདི་བཟུམ་གྱི་ཏེ་ཕྱག་ལཱ་གནང་འབདཝ་ད་འདི་ནང་ལུ་ཏེ་གདོང་ལེན་དང་འདི་ཚུ་ག་དེ་སྦེ་ཡོད་ག་ཁོང་གི་ཁ་ཐུག་ལས་དེ་ནང་ཞབས་ཏོག་འདི་ཚུ་ག་ཅི་ར་ཕུལ་དོ་ག་ཏེ་ག་དང་ག་ལུ་ར་ཕུལ་དོ་ག་འདི་ཚུ་གུ་ཏེ་གཞི་བཞག་ཞིནམ་ལས་སྦེ་ཏེ་ནཱ་ལས་མར་ང་བཅས་ཀྱིས་ཏེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཞུ་ནི། ཏེ་ལས་རིམ་འདི་གི་དོན་ལུ་ཏེ་ང་འདི་ད་རེས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ང་དང་གཅིག་ཁར་ལུ་ཏེ་སྦྱིན་བདག་ཕན་བདེ་ལེགས་བཤད་དབང་ཕྱུག་ནཱ་བྱོན་ཏེ་ཡོད་ཞུ་ནི། ད་ད་རེས་ཏེ་ནཱ་ང་བཅས་ར་གྲོས་བསྟུན་གྱི་ཏེ་སྦྱིན་བདག་ཁྱོད་ར་གི་ཁ་ཐུག་ལས་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ང་ར་གིས་ངོ་སྤྲོད་ཞུ་དོ་བཟུམ་སྦེ་ཏེ་ང་བཅས་ར་ཕན་བདེ་ལམ་སེལ་དང་ཏེ་གྲོས་བསྟུན་ཤེས་ཡོན་གོང་འཕེལ་ལས་སྡེ་གི་ཁ་ཐུག་ལས་ད་ཨ་ནི་བཟུམ་གྱི་ཐུགས་བཞེད་ཅིག་ག་དེ་སྦེ་གནང་གནངམ་ཨིན་ན། ད་ད་རེས་ང་བཅས་ར་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ལོ་རྒྱུས་སླབ་ས་བལྟ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་ཁག་ཁག་ཆེ་ལོ་ལམ་སྲོལ་ཁག་ཆེ་ལོ་ཟེར་སྦེ་དེ་ནང་ལུ་ལཱ་འབད་མི་དང་དེ་གུ་བརྩོན་ཤུགས་བསྐྱེད་དེ་གིས་སྦེ་འབད་མི་ཅིག་འདི་གནམ་མེད་ས་མེད་ཅིག་མེདཔ་བཟུམ་གྱི་ལོ་རྒྱུས་འདི་ཚུ་ལོ་ལྟར་བཞིན་དུ་ར་ཐོན་དོ་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་སྒེར་པ་ཅིག་ཁ་ཐུག་ལས་ཨ་ནི་བཟུམ་གྱི་ཏེ་ཡིག་ཚང་ཅིག་གཞི་བཙུགས་གནང་། དེ་ལས་གྲོས་བསྟུན་གྱི་དེམ་ཅིག་གཞི་བཙུགས་གནང་སྟེ་གིས་སྦེ་འབདཝ་ད་ལུ་ཏེ་ཐུགས་བཞེད་ཅིག་ག་ཅི་གནང་སྟེ་གིས་སྦེ་གཞི་བཙུགས་གནང་ཡི། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་ད་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཀྱི་སྲོག་ཤིང་ཟེར་རུང་རྒྱལ་ཁབ་ཀྱི་ངོ་རྟགས་ཟེར་རུང་ཏེ་ང་བཅས་ར་གི་ལམ་སྲོལ་དང་ཏེ་སྐད་ཡིག་འདི་ཨིན་པས་ཟེར། ཏེ་ཨ་ནི་ལམ་སྲོལ་དང་སྐད་ཡིག་འདི་ཏེ་ཉམས་སོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དཔེ་གཟིགས་ཁང་ཅིག་མེ་གིས་འཚིག་དོ་བཟུམ་སྦེ་ཏེ་རྒྱལ་ཁབ་ཀྱི་ཏེ་ལམ་སྲོལ་དང་དེ་ལས་སྐད་ཡིག་འདི་ཚུ་འདི་ཏེ་ག་ར་ཉམས་འགྱོ་ནི་མས་ཟེར། ཏེ་འདི་ཉམས་འགྱོ་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་རང་དབང་དང་སྲུང་སྐྱོབ་རྒྱལ་ཁབ་ཀྱི་ཞི་བདེ་ག་ཅི་ལུ་ར་འབད་དེ་འབད་རུང་ར་ཏེ་ང་བཅས་ར་གི་ངོ་རྟགས་འདི་བྱང་པ་ཅིན་ཏེ་འདི་གི་གནོད་པ་སྦོམ་ཅིག་ར་འདུག་ཟེར་ཞུ་ནི་ལགས། ཏེ་འདི་གིས་སྦེ་ཏེ་ང་ར་ཧེ་མ་ཏེ་ཡར་ནང་སྲིད་དང་སྲིད་འཛིན་ལྷན་ཁག་སྲིད་འཛིན་ལས་ཁུངས་ནང་སྡོདཔ་ད་ར་ཏེ་མནོ་བསམ་རྒྱ་ཆེ་ས་ལས་བཏང་ཡི་ལགས། ཏེ་བཏངམ་ད་ལུ་ཏེ་གཞུང་གི་ནང་རྐྱངམ་གཅིག་གིས་སྦེ་ཏེ་ལོ་ལྟར་བཞིན་དུ་ཏེ་འཆར་གཞི་ཅིག་བརྩམས། ཏེ་རང་གི་འགན་ཁུར་དང་འཁྲིལ་འཁྲིལ་བའི་ཅིག་རྐྱངམ་ཅིག་སྦེ་སྡོད་པ་གིས་འདི་ཏེ་ང་བཅས་ར་གི་ལམ་སྲོལ་དང་རྫོང་ཁ་འདི་གོང་འཕེལ་བཏང་མི་ཚུགས་པས་མནོ་སྟེ་གིས་སྦེ་ཏེ་ང་ར་ཡང་ཏེ་ཞི་གཡོག་ནང་ལས་དགོངསམ་ཞུ་སྟེ་གིས་སྦེ་ཏེ་ཨ་ནི་བཟུམ་གྱི་ང་བཅས་ར་གི་རྒྱལ་ཁབ་ཀྱི་མི་སེར་ཡོངས་ཀྱི་དོན་ལུ་དེ་ལས་ང་བཅས་ར་གི་ཡོངས་འབྲེལ་དང་དེ་ལས་ད་རེས་ནངས་པ་གི་གནས་སྟངས་ཀྱི་ཐོག་ལུ་སྦེ་སྦེ་ཏེ་ང་བཅས་ར་གི་ལམ་སྲོལ་དང་དེ་ལས་རྫོང་ཁ་གི་ཞབས་ཏོག་འདི་ཚུ་འདི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཕུལ་ཚུགས་པ་ཅིན་ཏེ་འདི་གིས་ཨ་ཙི་ཅིག་ཕན་མི་ཐོགས་ག་ཟེར་མནོ་སྟེ་གིས་སྦེ་ཏེ་ང་ར་གིས་མནོ་བསམ་འདི་བཏང་སྟེ་གིས་སྦེ་དེ་ལས་ཏེ་ང་གི་ལས་སྡེ་ཅིག་ཏེ་ཕན་བདེ་ལམ་སྲོལ་གྲོས་བསྟུན་དང་ཏེ་ཤེས་ཡོན་གོང་འཕེལ་ལས་སྡེ་ཟེར་ཏེ་འདི་ནང་ལུ་ཁག་གཉིས་སྦེ་ཏེ་ལམ་སྲོལ་གྲོས་བསྟུན་འབད་ནི་ཅིག་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་ ཏེ་ཤེས་ཡོན་གོང་འཕེལ་བཏང་ནི་སྦེ་ཏེ་ང་གིས་ཡིག་ཚང་ཅིག་ཨ་ནི་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ལགས། ལགས། ཅིག་ད་ཅི་ང་ངོ་སྤྲོད་ནང་ལུ་ཡང་ཞུ་ཡི་ལགས། ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཏེ་རྫོང་ཁག་དང་འདི་ཚུ་གུ་དག་སྣང་བསྐྱེད་མི་གནམ་མེད་ས་མེད་མེད་པའི་གི་ལོ་རྒྱུས། དེ་ལས་ང་བཅས་ར་ཡིག་ཚང་ནང་ལས་ཕར་འདི་ཚུ་ལག་ལེན་མ་འཐབ་པའི་གི་ལོ་རྒྱུས། དེ་ལས་ང་བཅས་ར་གཞུང་གི་ཁ་ཐུག་ལས་འདི་གོང་འཕེལ་གནམ་མེད་ས་མེད་དར་ཁྱབ་དང་གོང་འཕེལ་སྦོམ་སྦེ་བཏང་མ་ཚུགས་པར་སྦེ་གནམ་མེད་ས་མེད་གདོང་ལེན་ཡོད་པའི་གི་ལོ་རྒྱུས་སྦེ་ར་ཡོད། ད་ད་རེས་ནཱ་གི་ཏེ་སྒེར་པ་ཅིག་གི་ཁ་ཐུག་ལས་འདི་བཟུམ་འབད་ནི་སྦེ་འདི་ཧ་ལམ་ཚོང་དང་འབྲེལ་བ་ཡོད་པའི་གི་ལཱ་ཅིག་སྦེ་འབདཝ་ད་དེ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ལུ་འདི་ཁེ་ཕན་བྱུང་། དེ་འབདཝ་ད་ད་གདོང་ལེན་དང་འདི་ཚུ་འདི་སྦོམ་སྦེ་ར་འོང་ནི་བཟུམ་སྦེ་ད་གཞུང་གི་ཁ་ཐུག་ལས་ཡང་ད་ང་བཅས་ར་གཞུང་གི་ད་དབང་ཚད་ཡོད་ལྕོགས་གྲུབ་ཡོད་དེ་གིས་འབད་རུང་ལཱ་ཁག་བཏང་མི་འདི་སྒེར་པ་ཅིག་གིས་འབད་ཚུགས་ཚུགས་མི་གཟིགས་མས་ག་ལགས། ག་དེ་སྦེ་འདུག་ལགས། དེ་ཚུ་ཅིག། ད་ཨ་ནི་བཟུམ་གྱི་ཞབས་ཏོག་གི་འདི་ཏེ་ད་ལྟོ་འདི་འགོ་དང་པ་ཨིན་པས་ལགས། ཏེ་འགོ་དང་པ་ཨིན་པས། ཏེ་འདི་གིས་འབད་སྦེ་ཏེ་ད་ལྟོ་ང་བཅས་ཀྱི་ཏེ་ལམ་ལུགས་དང་ལས་རིམ་འདི་ཚུ་འགོ་བཙུགས་སྦེ་འབདཝ་ད་ལུ་འདི་ཏེ་ང་བཅས་ར་གི་མི་འདི་ཚུ་ལུ་འདི་ང་བཅས་ར་གི་ལམ་སྟོན་འབད་ཐངས་དང་དེ་ལས་ཏེ་ཁོང་ལུ་རྒྱབ་སྐྱོར་འབད་ཐངས་ཀྱི་ཐབས་ལམ་འདི་ར་ཏེ་མ་ཁེབས་བཟུམ་ཅིག་སྦེ་འོང་མས། ལགས། ཏེ་ང་གིས་བལྟཝ་འདྲཝ་ཅིག་འབད་བ་ཅིན་ཏེ་འདི་བཟུམ་གྱི་ཐབས་ལམ་གྱི་ཐོག་ལས་འབད་སྦེ་བལྟཝ་ད་འདི་ཏེ་མི་མང་ཤོས་ཅིག་གིས་ར་ཏེ་སྤྲོ་བ་སྐྱེ་ཡང་སྐྱེ་འོང་། ཏེ་ད་ལྟོ་ཡང་ཏེ་ང་བཅས་ར་གི་ཏེ་ཨ་ནི་བཟུམ་གྱི་ཞབས་ཏོག་ལེན་མི་ཏེ་ལེ་ཤ་ཅིག་ར་ཐོན་འབད་འབདཝ་ད་ལུ་ཏེ་གནམ་མེད་ས་མེད་ཏེ་གདོང་ལེན་སྦོམ་ཅིག་འདི་མི་འོང་ཟེར་མནོཝ་མས། ཏེ་གཙོ་བོ་ར་ཏེ་ང་བཅས་ར་གི་ཁོང་ལུ་དགོ་པའི་གི་ཞབས་ཏོག་འདི་ཚུ་འདི་དུས་ཚོད་ཁར་ཕུལ་ནི་དང་དེ་ལས་དཀའ་ངལ་ག་ཏེ་ཡོད་ས་ལུ་ཏེ་ང་བཅས་ར་གི་ཞབས་ཏོག་འདི་བྱིན་དགོཔ་འདི་ཏེ་ཐབས་ལམ་བསྟེན་པ་ཅིན་འདི་ཏེ་འདི་གནམ་མེད་ས་མེད་ཏེ་གདོང་ལེན་སྦོམ་ཅིག་འདི་མིན་འདུག་ཟེར་མནོཝ་མས་ལགས། ལགས་ལགས་ལགས། ད་འདི་ཞབས་ཏོག་ག་དང་ག་ལུ་ར་ཕུལ་དོ་ཏེ་ལགས། ཕུལ་དོ་ཟེརཝ་ད་ལུ་ད་འདི་ཞབས་ཏོག་འདི་ཡང་ཅིན་སློབ་ཕྲུག་གི་དོན་ལུ་ཨིན་ན་གཞོན་ཡོདཔ་ཚུ་གི་དོན་ལུ་ཨིན་ན་ག་ཅི་ར་ཕུལ་དོ། ག་བཟུམ་ར་ཕུལ་དོ་ལགས། ད་འདི་ནང་ལུ་སྤྱིར་བཏང་གི་ང་བཅས་ར་གི་ལམ་སེལ་དང་ཤེས་ཡོན་གོང་འཕེལ་གྱི་ད་ལམ་སེལ་གྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་དཔེར་ན་ལམ་སེལ་ནང་ལུ་ང་བཅས་ར་གི་སྐུ་གསུང་ཐུགས་རྟེན་ངོས་འཛིན་འབད་ནི་སྒྲིག་ལམ་རྣམ་གཞག་དང་དེ་ལས་ཏེ་ང་བཅས་ར་གི་ཏེ་ལམ་སེལ་དང་འབྲེལ་བའི་གི་ཏེ་ལྷ་ཁང་དགོན་སྡེ་འདི་ཚུ་གི་ཞིབ་འཚོལ་ལོ། དེ་ལས་གནས་ལ་སོགས་པ་གི་ལོ་རྒྱུས་ལོ་ཟེར་མི་གི་འདི་ཚུ་འདི་ཏེ་ལམ་སེལ་གྱི་དབྱེ་བ་ནང་ལུ་ཚུད་པས་ལགས། དེ་ལས་ང་བཅས་ར་གི་རྫོང་ཁག་གི་ཞབས་ཏོག་གི་འདི་ནང་ལུ་འདི་འབདན་ཏེ་ང་བཅས་ར་གི་ད་སློབ་ཕྲུག་འདི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་ནངས་པ་སློབ་ཕྲུག་འདི་ཚུ་སློབ་གྲྭ་ནང་ལས་ལོག་ལྷོད་སྦེ་སྦེ་དེ་ལས་ཨ་པ་དང་ཨའི་འདི་ལཱ་ནང་འགྱོ་བའི་སྒང་ལས་ཏེ་སློབ་དཔོན་གྱིས་ཁྱིམ་ལཱ་རེ་སྤྲོད་དེ་འབད་ཟེར་ཞུ་རུང་འདྲ། སློབ་དཔོན་གྱིས་དྲི་བ་རེ་བཀོད་བཀོདཔ་འབད་དེ་འབད་ཟེར་ཞུ་རུང་འདྲ། ཁྱིམ་ནང་ལྷོད་པའི་སྒང་ལས་འདི་དྲི་ས་ག་ཏེ་མེད་པའི་སྒང་ལས་ཏེ་སློབ་ཕྲུག་འདི་ཚུ་ལུ་རྒྱབ་སྐྱོར་འབད་མི་ཅིག་མིན་འདུག། ཏེ་ཨ་ནི་འབད་ནི་འདི་གིས་ཏེ་དམིགས་གཏད་ཅིག་འདི་ཏེ་སློབ་ཕྲུག་དང་ཏེ་ང་བཅས་ར་སྦྱོང་བརྡར་པ་འདི་ཚུ་གི་དོན་ལུ་ཨིན་ཟེར་ཞུ་ནི་ལགས། དེ་ལས་གཉིས་པ་སོངམ་ད་འདི་ང་བཅས་ར་གི་ལྟ་བཤལ་ལམ་སྟོན་པ་ལགས། ཏེ་འབྲུག་རྒྱལ་ཁབ་ནང་ལུ་ཏེ་ལམ་སེལ་ལས་བརྟེན་ཏེ་ལྟ་བཤལ་འོང་མི་ཏེ་ལྟ་བཤལ་ལམ་སྟོན་པ་འདི་ཚུ་ཏེ་ཁོང་གིས་ད་ད་རེས་དཔེ་འབད་བ་ཅིན་བུམ་ཐང་ལུ་ལྷོད་སྦེ་ནངས་པ་སྐོར་རྒྱུག་ལུ་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་སྐོར་རྒྱུག་གི་སྐོར་ལས་ལོ་རྒྱུས་འདི་ཚུ་གི་ཁོང་གིས་ལམ་སེལ་གྱི་ལམ་སྟོན་པ་གིས་ཏེ་ག་ཅི་ར་དོགས་པ་ཡོད་དེ་འབད་ཟེར་ཞུ་རུང་འདི་ནང་ལུ་བྲིས་ཏེ་གིས་སྦེ་ཏེ་ཁོང་གིས་ཕྱི་གླིངཔ་ཏེ་ལྟ་བཤལ་པ་འདི་ཚུ་ལུ་སླབ་ཆོགཔ་སྦེ་ཏེ་བཟོ་ནི་གི་ཏེ་ཞབས་ཏོག་ཅིག་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་གི་ས་གནས་གཞུང་ནང་བཅའ་མར་གཏོགས་མི་འདི་ཚུ་གི་དོན་ལུ་ཡང་ཨིན། ཏེ་དེ་བཟུམ་སྦེ་ང་བཅས་ར་གི་གཡུས་སྒོ་འདི་ཚུ་ནང་ལུ་ཡོད་མི་འདི་ཚུ་དཔེར་ན་ད་རེས་ནངས་པ་འདི་ཏེ་གཡུས་སྒོ་འདི་ཚུ་ནང་ལུ་ཏེ་རྒེད་འོག་ཅིག་ནང་ལུ་འགྱོ་རུང་འབད་བ་ཅིན་ད་ཨ་ལུ་གི་མི་རྩིས་གསརཔ་བཙུགས་ནི་འབད་རུང་འབད་ཟེར་ར་ས་ཁྲམ་དང་འབྲེལ་བའི་ལཱ་འབད་དེ་འབད་ཟེར་རུང་འདྲ། ཡིག་ཚང་ནང་ཅིག་འགྱོ་བའི་སྒང་ལས་འདི་ནི་ཡི་གུ་ཅིག་བཙུགས་དགོ་པས། ཡི་གུ་ཅིག་བཙུགསཔ་ད་ལུ་ཏེ་མི་ནགཔ་ཉམ་ཆུང་འདི་ཚུ་གིས་ཡི་གུ་ག་ཏེ་ལས་བྲིས་ཏེ་བཙུགས་ནི། ཏེ་ཨ་ནི་འབྲི་ས་གི་ས་གོ་ཅིག་མིན་འདུག། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་བཟུམ་ལས་བཅད་དེ་གིས་འབད་དེ་འབད་ཟེར་རུང་ང་བཅས་ཀྱིས་ཡི་གུ་འདི་བྲིས་བྱིན་སྦེ་སྦེ་ཏེ་ཁོང་ར་ལུ་ཞབས་ཏོག་འདི་ཚུ་ཏེ་དེ་འཕྲལ་ལས་ཏེ་ཕུལ་ནི་གི་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་ར་གི་ལྷ་ཁང་དགོན་སྡེ་འདི་ཚུ་གི་ཆགས་རབས་ད་ང་བཅས་ར་གི་འབྲུག་མི་ཡོངས་ལུ་ཏེ་ལོ་རྒྱུས་ག་ཅི་ར་དགོཔ་ཡོད་དེ་འབད་ཟེར་རུང་ར། དེ་ལས་ཏེ་ང་བཅས་ར་གི་ནམ་དང་ནམ་འབད་དེ་འབད་ཟེར་རུང་ཏེ་རྫོང་ཁ་དང་ལམ་སེལ་གྱི་སྐོར་ལས་ཀྱི་དེ་ལས་དཔེར་ན་ཐོགས་ཆགས་མེད་པའི་ང་བཅས་ར་གི་ཤེས་ནི་གི་དོན་ལུ་འདི་ཏེ་ང་བཅས་ར་གི་ཞབས་ཏོག་ཏེ་ང་བཅས་ར་གི་མདོར་བསྡུ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཏེ་ང་བཅས་ར་གི་ཞབས་ཏོག་འདི་ཚུ་ཕུལ་ནི་གི་ཏེ་རྫོང་ཁ་དང་ལམ་སེལ་དང་འབྲེལ་བའི་གི་ཞབས་ཏོག་འདི་ཚུ་འདི་ཏེ་ང་བཅས་ཀྱི་ལས་སྡེ་འདི་ནང་ལུ་ཐོ་བཀོད་ཅིག་འབད་དང་པ་ར་ཐོ་བཀོད་ཅིག་འབད་ཚར་བའི་གི་ཤུལ་ལས་དེ་ལས་ཁོང་གི་ཞབས་ཏོག་འདི་ཏེ་ལོ་གཅིག་གི་རིང་ལུ་ཞབས་ཏོག་འདི་རིན་མེད་སྟོང་པ་སྦེ་ཨིན་ལགས། ལོ་གཅིག་ལུ་དཔེར་ན་ཡི་གུ་རེ་འབྲི་དགོཔ་འདྲཝ་ཅིག་འབད་བ་ཅིན་རོགས་ཐོ་བཀོད་འབད་ཚར་ཞིནམ་ལས་ཡི་གུ་ཚར་བརྒྱ་སྦེ་ར་འབྲི་དགོ་དེ་འབད་ཟེར་རུང་ངེའི་ཁ་ཐུག་ལས་ཞབས་ཏོག་ཕུལ་དགོ་ལགས། དེ་ལས་ལྟ་བཤལ་ལམ་སྟོན་པ་འདི་ཚུ་ཐོ་བཀོད་འབད་ཞིནམ་ལས་ལོ་རོགས་ཀྱིས་ཏེ་དྲི་བ་ཏེ་བརྒྱ་སྦེ་ར་དྲི་དེ་འབད་ཟེར་རུང་དེ་གི་ལན་ང་བཅས་ར་གིས་རྐྱབ་ཆོགཔ་སྦེ་ར་སྡོད་དགོ་ཟེར་ཞུ་ནི། དེ་བཟུམ་སྦེ་ཏེ་ང་བཅས་ར་གི་མཐོ་རིམ་ཤེས་ཚད་མཐར་འཁྱོལ་མི་འདི་ཚུ་ལུ་ཏེ་ང་བཅས་ར་གིས་ཞི་གཡོག་ཆོས་རྒྱུགས་མ་རྐྱབ་པའི་གི་སྔོན་མ་ཏེ་ང་བཅས་ར་གིས་རྫོང་ཁ་འདི་གྲ་སྒྲིག་འབད་དགོཔ་ལེ་ཤ་འདུག། ཏེ་ཨ་ནི་བཟུམ་འདི་ཚུ་ཡང་ཏེ་ང་བཅས་ར་གིས་ཐོ་བཀོད་འབད་དེ་འབད་ཟེར་རུང་འདྲ། དེ་ལས་ངེ་གི་ཁ་ཐུག་ལས་འདི་སྦྱོང་བརྡར་ཟེར་མེན་པར་ཞིན་ན་བསླབ་སྟོན་ཨིན་ལགས། ཏེ་ཁོང་ལུ་ལམ་སྟོན་འབད་ནི་འདི། ད་ ད་ཁྱེད་དཔེར་ན་ལས་འགུལ་བཟུམ་ཅིག་སྒྲིག་སྒྲིགཔ་འབད་བ་ཅིན་ཁྱེད་ཞིབ་འཚོལ་འདི་ཨ་ནི་སྦེ་འབད་དགོ་ཟེར། འབད་ཐངས་ཨ་ནི་སྦེ་ཨིན་ཟེར། བཏུབ་མ་བཏུབ་འདི་ཚུ་འདི་ང་བཅས་ཀྱིས་ཞུན་དག་འབད་ནི་འབད་ས་ཅིག་རུང་འབད་ནི་གི་ལམ་ལུགས་ཡོད། དེ་ལས་སྐད་སྒྱུར་འདི་ཚུ་ཡང་རྐྱབ་དགོ་འདི་འབད་ས་ཅིག་རུང་རྐྱབ་ནི་གི་ཡོད་ཟེར་ཞུ་ནི། ལགས། ཏེ་བླམ་ཆོསཔ་དང་ལྷ་ཁང་དགོན་སྡེ་ནང་བཞུགས་མི་འདི་ཚུ་གིས་ཨིནམ་འདྲཝ་ཅིག་འབད་བ་ཅིན་ད་རེས་ནངས་པ་མ་མཁྱེནམ་ཟེར་འདི་མེད། བླམ་ཅིག་ལྷ་ཁང་ཅིག་ནང་ལུ་ཏེ་དེ་ནང་གི་ཏེ་འགོ་འཛིན་སྦེ་ཏེ་བླམ་ཅིག་སྦེ་བྱོནམ་འདྲཝ་ཅིག་འབད་བ་ཅིན་ཏེ་བླམ་འདི་གིས་ཏེ་ཁོ་ར་ལྷ་ཁང་གི་སྐོར་ལས་ལོ་རྒྱུས་མཁྱེན་པ་ཅིག་ཨིན་པས། མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་འཕྲལ་ལས་ང་བཅས་ལས་སྡེ་ནང་ལུ་དྲི་བ་དྲི་བ་ཅིན་ཏེ་ང་བཅས་ཀྱི་ལས་སྡེ་གི་ཁ་ཐུག་ལས་ཏེ་ཨ་ནི་བླམ་བཞུགས་ས་གི་ལྷ་ཁང་གི་སྐོར་ལས་ཏེ་ལོ་རྒྱུས་དང་གནས་བཤད་ག་ཅི་ར་འབད་དེ་འབད་ས་ཅིག་རུང་ཏེ་ང་བཅས་ཕུལ་བ་ཅིན་ཏེ་ཨ་ནི་བླམ་དང་སློབ་དཔོན་འདི་ཚུ་གིས་ཏེ་ལོག་ཤུལ་ལས་དེ་ནང་ལུ་གནས་སྐོར་པ་བྱོན་མི་འདི་ཚུ་ལུ་ཏེ་ལེགས་ཤོམ་སྦེ་ཏེ་བཤད་པ་རྐྱབ་ཚུགས་ནི་གི་ཁེ་ཕན་ཡོད་ཟེར་ཏེ་ཨ་ནི་ཞུ་ནི། ལགས། ལགས། ད་མ་པ་ད་མདོར་བསྡུ་བ་ཅིན་ནཱ་གི་ཁ་ཐུག་ལས་ད་ཞབས་ཏོག་ད་ཆེ་འབྲིང་ཆུང་གསུམ་ག་བཟུམ་སྦེ་ཕུལ་དོ་ཨིན་མས། ཨ་ནི་འབདཝ་ད་ལུ་ད་ད་ལྟོ་ལོ་རྒྱུས་ཉན་ཉན་འབདཝ་ད་ལུ་ཞབས་ཏོག་འདི་ཚུ་འདི་ད་ནཱ་སྦྱིན་བདག་ཁྱོད་ར་ངོ་མ་སྦེ་ཕར་བྱོན་ཏེ་མེན་པར་ཡོངས་འབྲེལ་གྱི་ཐོག་ལས་སྦེ་ཕུལ་དོ་བཟུམ་སྦེ་འདི་ག་ར་ཡོངས་འབྲེལ་ཐོག་ལས་འབྲེལ་བ་འཐབ་དགོཔ་ཨིན་ན་ལགས། ག་ར་ལགས། ད་ད་ལྟོ་གི་ང་བཅས་ཀྱི་ཞབས་ཏོག་འདི་ད་རེས་ནངས་པ་འདི་གི་འགྱུར་བ་དང་འཁྲིལཝ་ད་ལུ་ཏེ་ངེ་གི་ཡིག་ཚང་དང་ས་གོ་འདི་ཚུ་ནང་ལུ་ཏེ་འོང་མི་དགོཔ་ཨིན་ལགས། ཏེ་ག་དེམ་ཅིག་སྦེ་རང་ཞབས་ཏོག་ལེན་མི་འདི་བསམ་པ་མ་རྫོགས་པར་ཏེ་ལེ་ཤ་སྦེ་དོགས་གཅོད་འབད་དགོཔ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཡིག་ཚང་ནང་བྱོན་ཞིནམ་ལས་ཏེ་དོགས་སེལ་གྱི་ཕན་ནི་གི་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དཔེར་ན་ང་བཅས་ར་གིས་ད་གསལ་བཤད་ཅིག་འབད་ནི་མས། ད་འདེམས་ངོ་ཅིག་འབད་དེ་འབད་ས་ཅིག་རུང་འདྲ། ཡང་ཅིན་ཏེ་དེ་ནང་ལུ་ཏེ་ས་གནས་གཞུང་ནང་བཅའ་མར་གཏོགས་མི་འབད་དེ་འབད་ས་ཅིག་རུང་འདྲ། ད་ཨ་ནི་འདི་འདེམས་ངོ་ནང་བཅའ་མར་གཏོགས་སྦེ་སྦེ་ཕར་ལུ་གསལ་བཤད་རེ་ཕུལ་དགོཔ་འབདཝ་འདྲཝ་ཅིག་འབད་བ་ཅིན་འགོ་བཙུགས་ཐངས་ག་དེ་སྦེ་ཨིན་ན། མཇུག་བསྡུ་ཐངས་ག་དེ་ཨིན་ན། བར་ན་ཁོ་གི་གནད་དོན་འདི་ཚུ་ག་དེ་སྦེ་སླབ་ནི་ཨིན་ན། དེ་ལས་ཏེ་འདི་བཟུམ་སྦེ་ང་བཅས་ར་མི་མང་རྩེད་འགྲན་ཟེར་ཞུཝ་མས། ཨ་ནི་རྩེད་འགྲན་འབདཝ་ད་ལུ་ད་རོགས་ཀྱིས་དྲི་བ་ག་ཅི་བཟུམ་སྦེ་བཀོད་འོང་ན། གྲ་སྒྲིག་འབད་དེ་གིས་སྦེ་འབད་དགོཔ་འདི་ཚུ་འདི་ཕར་ས་གོ་ནང་བཞུགས་ཏེ་ར་ཏེ་ང་བཅས་ཀྱི་ལས་སྡེ་འདི་ཚུ་གཅིག་ཁར་ལུ་ཏེ་ཐད་ཀར་དུ་ད་རེས་ནངས་པ་ཏེ་ང་བཅས་ར་གི་ཏེ་ཊེ་ལི་གྷ་རམ་འབད་རུང་འདྲ། ཝཊསི་ཨེཔ་འབད་རུང་འདྲ། འདི་ཚུ་གི་ཐོག་ལས་སྦེ་སྦེ་ཏེ་འབྲེལ་བ་འཐབ་འགྱོ་ཅིག་འབད་བ་ཅིན་ངོ་མ་སྦེ་བྱོན་དགོཔ་མེད། དེ་ནང་ར་ང་བཅས་ཀྱིས་རབ་བྱུང་པ་ཅིན་འདི་ཏེ་ཁོང་གིས་དྲི་བ་བཀོད་དེ་ང་གིས་ཤེསཔ་མཐོངམ་སྦེ་ཡོདཔ་འགྱོ་ཅིག་འབད་བ་ཅིན་དེ་འཕྲལ་ལས་ང་གིས་ཕུལ་འོང་། དེ་མེན་པར་ཨ་ཙི་རེ་ཏེ་ཞིབ་འཚོལ་རེ་འབད་དགོཔ་དང་ཏེ་དུས་ཚོད་རེ་འགོར་འགྱོ་ཅིག་འབད་བ་ཅིན་ཏེ་ང་གིས་ཨ་ནི་ཁོང་ཆ་ཁྱབ་ཀྱི་ཏེ་ཞབས་ཏོག་གི་ལན་འདི་ཏེ་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ཏེ་ཕྱི་རུ་ར་འབད་དེ་འབད་ས་ཅིག་རུང་འབད་སྦེ་ཏེ་ཁོང་གི་དཀའ་ངལ་འདི་སེལ་ཚུགསཔ་སྦེ་ར་འབད་དོ་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་ང་གིས་ལས་སྡེ་ཅིག་གཞི་བཙུགས་འབད་སྦེ་འབདཝ་ད་ལུ་ད་ག་ར་ཁོ་གིས་ཤེས་དོ་འདྲས། ཏེ་ཨ་ནི་ཚུ་འདི་ག་ར་ཁོ་གིས་ཐོགས་ཆགས་མེད་པར་ཡོདཔ་འདྲས་མནོ་བའི་གི་ཐུགས་བཞེད་གནང་སྟེ་འོང་། དེ་སྦེ་མེན་པར་ཞིན་ན་ཏེ་ང་གིས་ཡང་ཏེ་ང་གིས་བསླབ་སྟོན་འབད་ས་གི་མཁས་མཆོག་ལེ་ཤ་ཅིག་ར་ཡོད། ཏེ་ང་ར་གིས་ཤེསཔ་མཐོངམ་ཅིག་ཚུ་འདི་ག་ར་ང་ར་གིས་སླབ། དེ་མེན་པར་དོགས་པ་རེ་ཡོདཔ་འགྱོ་ཅིག་འབད་བ་ཅིན་དོ་རུང་ང་གི་ལས་སྡེ་ནང་ལུ་ཏེ་ང་གིས་ཏེ་མཁས་མཆོག་ཏེ་ཞུ་ས་གི་ཡུལ་ལེ་ཤ་ཅིག་ར་ཡོད། དེ་ཚུ་དང་འབྲེལ་བ་འཐབ་སྟེ་གིས་སྦེ་འབདཝ་ཨིན་ཟེར་ཞུ་ནི། ད་ཨ་ནི་སྦེ་ཞུཝ་ད་ལུ་ཏེ་མི་མང་ང་བཅས་འབྲུག་གི་མི་སེར་འདི་ཚུ་གིས་ལམ་སྲོལ་གྱི་སྐོར་ལས་མི་མཁྱེན་པས། རྫོང་ཁ་གི་སྐོར་ལས་མི་མཁྱེན་པས་ཟེར་ཏེ་ཨ་ནི་སྦེ་ཞུཝ་རྩ་དང་སྤུ་ལས་མེན། ཏེ་ང་བཅས་ར་གི་མི་འདི་ཚུ་གིས་འབྲུག་པའི་གི་མི་འདི་ཚུ་གིས་འདི་རྫོང་ཁ་འདི་མཁྱེན་མས་ལགས་ལེགས་ཤོམ་སྦེ། དེ་འབདཝ་ད་རྫོང་ཁ་འདི་ང་བཅས་ར་གིས་ཐོབ་དགོ་ས་ཞེ་ས་གི་ཚིག་ཐོབ་དགོ་ས་ཞེ་ས་གི་ཚིག་བཙུགས་ནི། དེ་ལས་ཕལ་སྐད་ཀྱི་ཚིག་ཐོབ་དགོ་ས་ཕལ་སྐད་ཀྱི་བཙུགས་ནི། ཏེ་ཨ་ནི་བཟུམ་འདི་ཚུ་གི་འཛོལ་བ་ལེ་ཤ་འདུག་པ། དཔེ་ཆུང་ཀུ་ཅིག་བཞག་པ་ཅིན་ཏེ་ང་བཅས་ད་རེས་ནངས་པ་ཏེ་ཞབས་ཁྲ་གི་འགྲན་བསྡུར་ལས་རིམ་འདི་ཚུ་ནང་ཏེ་ཡར་ལྟག་ལས་ཀྱི་ཞབས་ཁྲ་འཐེན་མི་འདི་ཚུ་གིས་ཏེ་ཞབས་ཁྲ་འཐེན་ཚརཝ་ད་ལུ་ད་མར་གྱི་ཏེ་དྲང་དཔོན་འདི་ཚུ་གིས་ཡར་ལས་ཏེ་ཁྱེད་ཀྱིས་ལེགས་ཤོམ་སྦེ་ར་འཐེན་གནང་ཡི་ཟེར་བ་ཅིན་ད་རུང་མི་མང་ལུ་ཏེ་ཞེ་ས་སྦེ་ཞུ་དགོཔ་ཨིན། ད་ཨ་ནི་མི་རྐྱང་འདི་གིས་ཏེ་འཐེན་གནང་ཡི་ཟེར་ཁོང་ལུ་ཞེ་ས་འབདཝ་ད་འདི་འཛོལཝ་མས་པ་ལགས། ཏེ་ལེགས་ཤོམ་སྦེ་འཐེན་ཕུལ་ཡི་ཟེར་བ་ཅིན་མར་རྒྱང་མཐོང་གཟིགས་མི་ག་ར་ལུ་ཏེ་ཞེ་ས་སྦེ་ཞུཝ་མས་པ། ཨ་ནི་བཟུམ་གྱི་ཚིག་ཆུང་ཀུ་ལས་དབུ་བཙུགས་ཏེ་གིས་སྦེ་འཛོལཝ་མས་ཟེར། དེ་བཟུམ་སྦེ་ང་བཅས་ར་གི་ད་ང་བཅས་ར་གི་ཁྱིམ་མི་ངོ་མ་སྡོད་ས་གི་འདི་ཁྱིམ་ཟེར། དེ་ལས་ཏེ་འདི་གི་ལྟག་ལས་ཨ་ཙི་ཅིག་སླབ་འགྱོ་ཅིག་འབད་བ་ཅིན་ཞེ་ས་ནང་ལུ་སླབ་པ་ཅིན་འདི་གཟིམ་ཆུང་ཟེར། དེ་བཟུམ་སྦེ་འདི་གི་ལྟག་ལས་སླབ་འགྱོ་ཅིག་འབད་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་གཟིམ་ཆུང་ཟེར་མི་བཞུགས་ཏེ་ཕོ་བྲང་ཟེར། དེ་བཟུམ་སྦེ་ཡར་གུ་རུ་རིན་པོ་ཆེ་གི་འདི་འབད་བ་ཟངས་མདོག་དཔལ་རི་གི་ཞིང་ཁམས་ཟེར། དེ་ལས་སངས་རྒྱས་ཀྱི་འབད་བ་ཅིན་བདེ་བ་ཅན་གྱི་ཞིང་ཁམས་ཟེར། མངོན་པར་དགའ་བའི་ཞིང་ཁམས་ཟེར། ང་བཅས་ར་གི་ཡུལ་ལེ་ཤ་ཡོད་པ་ལགས། ཨ་ནི་བཟུམ་འདི་ཚུ་ཚུལ་དང་མཐུན་ཏོག་ཏོ་སྦེ་ཏེ་མི་འགྱོ་ཡ་ཟེར། ཨ་ནི་བཟུམ་འདི་ཚུ་ཡང་ང་གི་ཁ་ཐུག་ལས་ཨིན་པ་ཅིན་ང་བཅས་ར་འབྲུག་མི་ག་ར་གིས་ཚུལ་དང་མཐུན་ཏོག་ཏོ་སྦེ་འགྱོ་ཚུགས་ནི་གི་ལམ་དྲང་ནི་གི་འགན་ཁུར་ཅིག་ཨིན་ཟེར་ཞུ་ནི་ལགས། ལགས། ལགས། ད་མ་པ་ད་ལྟོ་ནཱ་སྦྱིན་བདག་ཁྱོད་རའི་ཁ་ཐུག་ལས་ཏེ་སྤྲོ་བ་ཆེ་ཏོག་ཏོ་སྦེ་ར་གསུངས་གནང་སྟེ། ཨ་ནི་འབདཝ་ད་ང་ར་གིས་དོགས་པ་ཅིག་ཨ་ནི་ད་ང་བཅས་དྲི་བ་བཀོད་མི་གིས་བཀོད་འབདཝ་ད་ཏེ་ནཱ་ལས་སྡེ་ནང་ལུ་ཏེ་ནཱ་ཕྱག་ལཱ་གནང་མི་ནཱ་ཅིག་ཨམ་ཅིག་ཨིནམ་འདྲས་ནཱ་གིས་ག་ར་མཁྱེན་དོ་འདྲས་མནོ་ཡི་གི། ཨ་ནི་འབདཝ་ད་འདི་ཚུ་ང་བཅས་ར་ད་རེས་ཀྱི་ལོ་རྒྱུས་ཉན་འབདཝ་ད་ཏེ་ནཱ་མཁས་མཆོག་ཡང་ལེ་ཤ་དགོ་པའི་གི་ ད་ག་ཅི་གི་ཐད་ལས་འབད་རུང་སྒྲིག་ལམ་གྱི་ཐོག་ལས་འབད་རུང་དེ་ལས་ཏེ་ང་བཅས་ར་ལམ་སྲོལ་གྱི་ཐོག་ལས་འབད་རུང་ཁ་སྐད་ཀྱི་ཐོག་ལས་གཞན་དང་གཞན་ཡང་ཏེ་རིག་གནས་དང་འདི་ཚུ་ནང་ལས་ཕར་ཡང་ཁྱད་ཆོས་ལེ་ཤ་དགོ་མི་འདི་ཚུ་ཅིག་ག་དེ་སྦེ་ད་གཞི་བཙུགས་གནང་སྟེ་གིས་སྦེ་འདི་གི་ཞབས་ཏོག་ཅིག་ག་དེ་སྦེ་ཕུལ་ནི་གི་འོས་འབབ་ཅིག་གཟིགས་དོ་ག་ཟེར་ལགས། ལགས་སོ། མ་པ་འདི་གི་སྐོར་ལས་ཞུ་བ་ཅིན་འདི་དང་པ་དང་པ་ཟེརཝ་ད་ཏེ་ང་ར་ཡང་ད་ཆུང་ཀུ་སྒང་ལས་ར་ཏེ་ང་བཅས་ར་གི་ནང་པ་གི་ཆོས་ནང་ལུ་ཏེ་ང་གི་ཕ་ཇོ་སྡིངས་དང་རྟ་མགོ་དང་དེ་ལས་མར་བྱ་ལས་མར་ཡང་ཏེ་གཞུང་རིག་གནས་དང་འདི་ཚུ་ནང་ལས་ཕར་ཏེ་ང་ར་ཡང་ཏེ་ཨ་ཙི་ཅིག་ལྷབ་ནི་གི་གོ་སྐབས་ཐོབ་ཅི་ལགས། ཏེ་གཉིས་པ་སོངམ་ད་ང་བཅས་ར་རྒྱལ་ཁབ་ཀྱི་ལམ་སྲོལ་ཨིན་པས། ཏེ་ལམ་སྲོལ་དང་ཏེ་ཁ་སྐད་ཨིན་པས། ཏེ་རྫོང་ཁ་འབད་དེ་འབད་ཟེར་ཞུ་རུང་ཏེ་ང་ར་གི་ཏེ་ང་བཅས་གཙུག་ལག་མཐོ་རིམ་གོང་མ་འདི་ཡང་ང་གིས་ཏེ་ཆོས་སྐད་དང་རྫོང་ཁ་ནང་ལུ་སྦེ་ཏེ་ང་གིས་མཐར་འཁྱོལ་ཡི་ལགས། ཏེ་འདི་བཟུམ་སྦེ་ལམ་སྲོལ་གྱི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ལམ་སྲོལ་སོ་སོ་ལྷབ་ས་ཅིག་ག་ཏེ་མིན་འདུག་ལགས། ཨིན་རུང་ལམ་སྲོལ་འདི་ང་བཅས་ར་གི་རྒྱབ་ཁུངས་འདི་ཤེས་དགོཔ་འདྲཝ་ཅིག་འབད་བ་ཅིན་ལམ་སྲོལ་ནང་ལུ་ཕྱག་ཞུ་དགོ་པས། ཨ་ནི་འབདཝ་ད་ང་གིས་ལམ་སྲོལ་སྲོལ་འཛིན་ལས་ཁུངས་ནང་ར་ཏེ་ལོ་ཁལ་ལྷགཔ་ཅིག་གི་ཕྱག་ཞུ་ནི་འདི་གིས་ཧ་ལམ་ལམ་སྲོལ་གྱི་སྐོར་ལས་ཉམས་མྱོང་འབད་དེ་འབད་ཟེར་ཞུ་རུང་ང་གིས་ཨ་ཙི་ཐོབ་ཅི་ལགས། གཞུང་གི་བཀའ་དྲིན་ལས། དེ་ལས་ཏེ་སྐད་ཡིག་ལས་འབད་དེ་འབད་ཟེར་ཞུ་རུང་ང་གིས་ཉམས་མྱོང་ཐོབ་ཅི་ལགས། ཏེ་ཆོས་དང་རིག་གནས་གཞུང་འདི་ཚུ་གི་ཐད་ཁར་ལས་འབད་ཏེ་ང་ར་ལྷབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ཧ་ལམ་བརྒྱ་ཆ་ལས་བརྒྱ་ཆ་80་དེ་ཅིག་འདི་ཏེ་ང་ར་གིས་སེལ་བཏང་ཚུགས་པའི་གི་ཟེར་གི་ང་ར་གིས་མནོ་དོ་ལགས། ཏེ་ད་རེས་ད་ལྟོ་ཡང་ང་གིས་དཔེ་ཆ་ལྷབ་པའི་སྒང་ར་ཡོད་ལགས། ཡུ་ཊུབ་ནང་ལས་ཕར་དེ་ལས་སློབ་དཔོན་འདི་ཚུ་ལུ་དྲི་བ་དྲིས་ཏེ་གིས་སྦེ་ཏེ་ང་ར་གིས་མ་ཤེས་མི་འདི་ཚུ་ལྷབ་སྟེ་ར་ཡོད། ཏེ་འདི་གིས་ཨ་ཙི་ཅིག་ང་གིས་ང་ར་གི་བློ་བདེ་ཏོག་ཏོ་ཅིག་ག་དེ་སྦེ་འོང་ག་མནོ་བའི་གི་མནོ་བསམ་མེན་པར་ཞིན་ན་ད་ཞབས་ཏོག་ལེན་མི་གི་མི་ལེ་ཤ་ཅིག་ཡོདཔ་ད་ལུ་ང་རྐྱངམ་ཅིག་གིས་ཞབས་ཏོག་ག་དེ་སྦེ་བྱིན་ཚུགས་ག་མནོ་སྟེ་གིས་སྦེ་དེ་ལས་ང་གིས་ཞབས་ཏོག་བྱིན་མི་གི་ཏེ་མི་འདི་ཏེ་ང་གིས་ལེ་ཤ་ཅིག་ར་ཏེ་བཙུགས་ནི་གི་འཆར་གཞི་ཡོད་ཟེར། ཏེ་གཙོ་བོ་ར་ཏེ་ང་བཅས་ར་གི་ནང་ལུ་འཐུས་མི་ཐོ་བཀོད་འབད་མི་གི་འཐུས་མི་ག་དེ་མང་མང་ཐོན་པ་ཅིན་ཏེ་ཞབས་ཏོག་ལེན་མི་ཡང་ག་དེ་མང་མང་ཐོན་འོང་། ཏེ་ཨ་ནི་འབད་བའི་སྒང་ལས་ཏེ་མི་འདི་མ་པ་ལས་ར་ཏེ་བཙུགས་དགོཔ་ཐོན་འོང་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ཅི་ནཱ་གི་ཁ་ཐུག་ལས་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་ཞབས་ཏོག་ཕུལ་ནི་དང་འདི་ཚུ་གི་ལོ་རྒྱུས་སླབ་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཞབས་ཏོག་འདི་ཚུ་ཏེ་ད་རེས་ནངས་པ་རོགས་ཕྱི་རྒྱལ་ཁབ་ཀྱི་ཡོངས་འབྲེལ་ཚུ་ནང་ལུ་བལྟ་དགོཔ་འབད་བ་ཅིན་རང་གི་དོགས་པ་ཡོད་མི་འབད་རུང་ཏེ་རང་ལུ་དགོ་པའི་གི་དོན་ཚན་འདི་ཏེ་དོན་ཚན་འདི་ཕར་བཙུགསཔ་ཅིན་ཏེ་དོན་ཚན་དང་འབྲེལ་བའི་གི་ཏེ་འདི་ནང་ལུ་ང་བཅས་ར་ད་སློབ་ཕྲུག་བཟུམ་ཅིག་འབད་བ་ཅིན་ལས་འགུལ་དང་འདི་ཚུ་དེ་ལས་ང་བཅས་ར་ཁོང་ར་གི་ཏེ་ཁྱིམ་ལཱ་འདི་ཚུ་འབད་རུང་ཏེ་ཨ་ནི་ཚུ་ཏེ་དུས་ཚོད་ལས་ར་རོགས་ཏེ་ཀྲིག་ཀྲི་སྦེ་ཏེ་རོགས་ང་བཅས་གློག་རིག་གི་ཐོག་ལས་སྦེ་བཟོ་སྟེ་སྦེ་ཕུལ་མི་དང་བཟུམ་དུ་ཨ་ནི་བཟུམ་གྱི་ཞབས་ཏོག་འདི་ཚུ་ད་ང་བཅས་ར་ནཱ་གི་ཡོངས་འབྲེལ་ནང་ལུ་ག་དེ་སྦེ་ཏེ་ད་ཅི་མ་པ་ནཱ་གིས་ཕུལ་ནི་ཅིག་འདི་ཕུལ་དོ་སླབ་སྟེ་ཨ་ནི་བཟུམ་སྦེ་ད་རང་དོགས་པ་ཡོད་མི་གི་དོན་ཚན་འདི་རྐྱངམ་ཅིག་ཨིན་ན་ཡང་ཅིན་ད་ང་བཅས་ར་འདི་གི་སྐོར་ལས་ལས་འགུལ་སྦེ་ར་བཟོ་སྟེ་གི་སྦེ་དེ་སྦེ་ཕུལ་ཡོད་གི་ཨ་ནི་བཟུམ་གྱི་འདི་ཚུ་ཡང་ཅིག་ག་དེ་སྦེ་འོས་འབབ་ཅིག་གཟིགས་དོ་ག་ཟེར། ད་ལྟོ་གི་ཨ་ནི་ཐོ་བཀོད་འབད་བའི་གི་ཞབས་ཏོག་ལེན་མི་འདི་ཞབས་ཏོག་ཐུང་ཀུ་ཐུང་ཀུ་ཨིན་ལགས། ལགས། དཔེར་ན་ཏེ་ནཱ་གི་ཏེ་འབྲུག་རྒྱང་བསྒྲགས་ལས་འཛིན་འདི་ནམ་གཞི་བཙུགས་འབད་ཡི་ག་ཟེར་བའི་གི་དྲི་བ་རེ་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ང་གིས་ཞིབ་འཚོལ་འབད་སྦེ་ཞུ་ནི་གི་ཨ་ནི་ཅིག་ཨིན་པས། ད་འདི་མེན་པར་ཞིན་ན་ང་བཅས་རའི་གི་རྒྱལ་ཁབ་ནང་ལུ་དཔེ་འབད་བ་ཅིན་ཕྱགས་སྙིགས་དང་འབྲེལ་བའི་གི་གདོང་ལེན་ག་དེ་སྦེ་འདུག། ཏེ་འདི་གི་སྐོར་ལས་ང་ལུ་ཤོག་ལེབ་ཏེ་15་16་ཅིག་འབྲི་དགོ་པས་ཟེར་བ་ཅིན་ཏེ་འདི་འདི་ཨ་ཙི་ཅིག་དུས་ཚོད་འགོར་ནི་མས། ཏེ་འདི་གིས་འདི་ང་བཅས་ར་གི་ཏེ་ལས་སྡེ་གི་ཏེ་འཕྲོད་བསྟེན་ལས་སྡེ་གི་ཏེ་འཐུས་འདི་ཨ་ཙི་ཅིག་སོ་སོ་སྦེ་ར་ཕོག་ཟེར་ཞུ་ནི་ལགས། ལགས། ཏེ་འདི་མེན་མི་གི་ཏེ་སྤྱིར་བཏང་གི་ཞབས་ཏོག་ད་སློབ་ཕྲུག་འདི་ཚུ་གི་ཁྱིམ་ལཱ་ཨིནམ་འདྲཝ་ཅིག་འབད་བ་ཅིན་ཡ་ད་རེས་ང་གིས་ད་གནམ་མེད་རྒྱལ་གྱི་སྐོར་ལས་དཔེར་བརྗོད་ཅིག་ད་ཧ་གོ་མ་ཚུགས་བཤད་པ་རྐྱབ་གནང་ཟེར་བ་ཅིན་ང་གིས་ཏེ་ང་གི་སྐད་ཀྱི་ཐོག་ལས་འབད་དེ་འབད་ཟེར་ཞུ་རུང་འདྲ། ཡང་ན་ཡིག་ཐོག་གི་ཐོག་ལས་འབད་དེ་འབད་ཟེར་ཞུ་རུང་འདྲ། ཝཊས་ཨེཔ་དང་ཊེ་ལི་གརམ་ནང་འབྲི་ཞིནམ་ལས་ད་ཁྱེད་ཀྱིས་ཨ་ནི་བཟུམ་སྦེ་གཞན་རྐྱབ་ཟེར། ཏེ་ང་བཅས་སློབ་སྟོན་བཟུམ་སྦེ་ར་ཨིན་ལགས། སློབ་ཕྲུག་ཚུ་གི་དོན་ལུ་ཨིན་པ་ཅིན། ཏེ་ང་བཅས་ར་གི་སློབ་སྟོན་འདི་ཚུ་ད་ནཱ་ལུ་ར་ཏེ་འབད་བྱིན་འོང་ལགས། བཤད་པ་རྐྱབ་དགོཔ་འདི་ཚུ། དེ་ལས་ག་དེམ་ཅིག་སྦེ་སློབ་ཕྲུག་ཅིག་གསལ་ཞུ་ཅིག་ཕུལ་ནི་ཨིནམ་འདྲཝ་ཅིག་འབད་བ་ཅིན་ཁོང་གི་གསལ་ཞུ་འདི་དོན་ཚན་ག་ཅི་ཨིན་ན་གི་གསལ་ཞུ་ཨིནམ་འདྲཝ་ཅིག་འབད་བ་ཅིན་ཁྱེད་ཀྱི་དོན་ཚན་འདི་ཨ་ནི་ཨ་ནི་སྦེ་ཨིན་ཟེར། གསལ་ཞུ་འདི་ཨ་ནི་སྦེ་འབད་ཟེར། ཏེ་ཁོང་ལུ་ལམ་སྟོན་འབད་ནི། ཏེ་ངོ་མ་འདི་གདོང་ཁར་འདི་སློབ་ཕྲུག་ཁོང་ར་ར་ཐོན་དགོ་པས། ཨ་ནི་འབད་ནི་འདི་གིས་མང་ཤོས་ཅིག་ང་བཅས་ར་གི་ད་ལྟོ་མ་ཐོབ་ཀྱི་སློབ་གྲྭ་འདི་ཚུ་ནང་ལས་ཕར་ལྟོ་ཐོབ་ཀྱི་སློབ་གྲྭ་ནང་ར་འདི་སློབ་དཔོན་འདི་ཚུ་ཨ་རྟག་ར་སྡོད་ནི་འདི་གིས་ཏེ་འདི་དྲི་བ་ཡང་དྲིས་སྦེ་དྲི་ས་ཡང་ས་གོ་ཅིག་འདུག། ལྟོ་མ་ཐོབ་ས་གི་སློབ་ཕྲུག་ཨིནམ་འདྲཝ་ཅིག་འབད་བ་ཅིན་ཉིན་མ་ཏེ་སློབ་གྲྭ་ནང་སྡོད་དེ་ཕྱི་རུ་ཁམས་ཅིག་ཁ་ལས་ཏེ་ལཱ་ཁག་སྦེ་ཏེ་ང་བཅས་ར་ཟུར་ཐེབས་ལྷབ་པར་འགྱོ་ཡི་ཟེར། འདི་ཨིན་ལེ་ཤ་ཅིག་ར་འགྱོ། དེ་ལས་ཏེ་སློབ་ཕྲུག་གིས་ཏེ་དུས་ཚོད་ཁར་ཁྱིམ་ནང་ལོག་འོང་མ་བཏུབ། དེ་ལས་ཕམ་གྱིས་འཚོལ་བར་འགྱོ་དགོཔ་ལ་སོགས་པའི་དཀའ་ངལ་འདི་ཚུ་ཏེ་གནམ་མེད་ས་མེད་འདུག། ཏེ་ཨ་ལུ་ཁྱིམ་ནང་ར་སྡོད་དེ་ར་ཏེ་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་ཚུགས་པ་ཅིན་ཏེ་སློབ་ཕྲུག་གི་དོན་ལུ་ཕན་ཐབས་ཅིག་འདུག་ཟེར་མནོ་སྟེ་གིས་སྦེ་ཏེ་གཙོ་བོ་འདི་ར་ང་གིས་སློབ་ཕྲུག་འདི་ཚུ་ལུ་ཏེ་དམིགས་གཏད་དང་དེ་ལས་ལྷག་པར་དུ་ཏེ་ང་བཅས་ར་གི་ཏེ་མི་སྡེ་ནང་ལུ་ཏེ་ཨ་ནི་ང་བཅས་ར་གཡུས་སྒོ་འདི་ཚུ་ནང་ལས་ཕར་ཨ་ཙི་ཅིག་ཕན་ཐོགས་འོང་མནོ་སྟེ་སྦེ། ལགས། ད་ཨ་ནི་སྦེ་ཡོངས་འབྲེལ་གྱི་ཐོག་ལས་སྦེ་བྱིན་ནི་འདི་ཨ་ནི་སྦེ་ཨིན་ཟེར་ཞུ་ནི། ལགས། ལགས་སོ། ད་མ་པ་ད་ང་བཅས་ད་ཅི་ནཱ་གིས་གསུངས་ཡང་གསུངས་ཏེ་ང་བཅས་མི་སྡེ་ལུ་ཕན་ནི་དང་དེ་ལས་གཡུས་སྒོ་ནང་ལས་ཕར་ང་བཅས་ར་ད་ཞུ་ཚིག་རེ་བཞེངས་ནི་དང་འདི་ཚུ་ནང་ལས་ཕར་ཡང་ཏེ་ལྷན་ཐབས་ཀྱི་ཆ་རོགས་རེ་དེ་སྦེ་མཛད་ནི་ཨིན་ཟེར། ཨ་ནི་འབདཝ་ད་ང་བཅས་མི་ནགཔ་ཚུ་གི་ཁ་ཐུག་ལས་འདི་མ་ཤེས་མི་འདི་ཚུ་གིས་ཡོངས་འབྲེལ་དང་འདི་ཚུ་ཡང་ལག་ལེན་འཐབ་མི་ཤེས་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ད་རེས་རྫོང་ཁག་གི་ཐོག་ལས་ཡོངས་འབྲེལ་ལག་ལེན་འཐབ་མི་འདི་ཡང་དཀོན་སུ་ཅིག་འདུག་པ་ལགས། ད་རེས་ད་མང་ཤོས་ང་བཅས་ཕྱི་གླིང་པའི་གི་འདི་ནང་འབད་འབདཝ་ད་ཡོངས་འབྲེལ་འདི་ཚུ་འབད་རུང་ཨ་ནི་འབདཝ་ད་འདི་ཚུ་ཅིག་ང་བཅས་ར་ཡོངས་འབྲེལ་འདི་ཚུ་ལག་ལེན་འཐབ་དགོ་བདེ་ཏོག་ཏོ། ཏེ་འདི་ནང་ལུ་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཏེ་མཁས་མཆོག་འདི་ཚུ་ཅིག་ག་དེ་སྦེ་ཡོད་ག། ཨ་ནི་ཚུ་འདི་འཕྲོ་ལས་ཏེ་ང་བཅས་ར་ཕར་དང་ཚུར་འབྲེལ་བ་འཐབ་ཚུགསཔ་སྦེ་ཡོད་ག་ལགས། ག་དེ་སྦེ་ཡོད་ལགས། འདི་ཚུ། ད་འདི་ཚུ་འདི་འདྲེ་གིས་སྦེ་རིམ་གྱིས་སྦེ་འབད་ནི་གི་འཆར་གཞི་ཨིན་ལགས། ད་ལྟོ་དཔེ་འབད་བ་ཅིན་ང་བཅས་སྤ་རོ་བཟུམ་ཅིག་འདྲཝ་ཅིག་འབད་བ་ཅིན་འདི་ག་ར་གཡུས་སྦོ་ལོགས་ཁར་འབད་ནི་གི་སྟབས་བདེ་ལགས། ཏེ་བཀྲ་ཤིས་སྒང་བཟུམ་ཅིག་འབད་བ་ཅིན་ལ་ལུ་མར་ཝམ་རོང་ལོ་ལ་ལུ་ཏེ་ཕར་ཁྲིམས་ཤིང་ལོ་ཏེ་ཐག་རིང་ས་ལས་ཡོད་པའི་རྒེད་འོག་ནང་འགྱོཝ་ད་ལུ་འདི་གིས་ག་ཏེ་ལས་ནེམ་ཡི་གུ་འདི་ཏེ་ང་བཅས་ར་པར་སྐྲུན་འབད་ན་ཏེ་འབྲི་ནི་གི་ཐད་ཁར་འདི་ང་གིས་བྲིས་སྦེ་ཏེ་ཡོངས་འབྲེལ་གྱི་ཐོག་ལས་བཏངམ་ད་ལུ་ད་ཨ་ནི་མི་འདི་རྒེད་འོག་ནང་ལུ་ཅིག་འོངམ་འདྲཝ་ཅིག་འབད་བ་ཅིན་འདི་ཏེ་ཁོང་རྒེད་འོག་ལས་ར་ང་ལུ་འགྲུལ་འཕྲིན་ནང་ལུ་ལག་ལེན་འཐབ་སྦེ་ཏེ་ང་གིས་བྲིས་སྦེ་ཏེ་རྒེད་འོག་ནང་ལས་ར་པྲིནཊ་ཅིག་འབད་པར་སྐྲུན་ཅིག་འབད་སྦེ་ཁོང་ལུ་སྤྲོད་ཆོག་པའི་གི་ཏེ་ང་བཅས་ར་ཡང་བཟུམ་མའི་གི་ས་ཁོངས་བཟོ་ནི་གི་འཆར་གཞི་ཡོད་ལགས། ཏེ་འབྲེལ་བ་འཐབ་ཅི་འཐབ་ཅི་ཏེ་ངོ་མ་ར་ཡི་གུ་བཙུགས་ས་གི་ས་གོ་ནང་ལས་ར་ཁོང་ཡི་གུ་འདི་ཐོབ་ཚུགསཔ་སྦེ། དེ་འབདཝ་ད་ཨ་ནེམ་ཅིག་གནམ་མེད་ས་མེད་ཅིག་ཤེས་ཡོན་ཤེས་འདི་ག་དེ་སྦེ་ཐོན་འོང་ག་ཟེར་བའི་གི་ང་ར་གིས་མནོ་བསམ་བཏང་ཡི། ཨིན་དེ་འབད་ཞུ་རུང་འདི་འདྲེ་གིས་སྦེ་སྦེ་ང་བཅས་ར་ཨ་ནི་བཟུམ་སྦེ་བཟོ་ནི་ཨིན་ཟེར་ཞུ་ནི་ལགས། ཏེ་གཞན་མི་འདི་ཚུ་གི་ཐད་ཁར་ལྷོདཔ་ད་ར་འདི་གནམ་མེད་ས་མེད་ཅིག་འདི་དཀའ་ངལ་ཅིག་འདི་སྦོམ་སྦེ་མེད་ལགས། ག་ར་ང་བཅས་ར་ཆོས་ཡོན་ཏན་ཤེས་མི་འདི་ཚུ་གིས་དཔེ་འབད་བ་ཅིན་ད་གློག་བརྙན་བཟོ་སྐྲུན་པ་ཨིན་མས། གློག་བརྙན་གྱི་མདོ་ཆེན་ཨིན་པས། ད་ས་གོ་ནང་ལུ་གློག་བརྙན་ཅིག་རྩེདཔ་འདྲཝ་ཅིག་འབད་བ་ཅིན་འདི་ཁོང་གིས་གློག་བརྙན་ནང་ལུ་སླབ་མི་གི་འཁྲབ་རྩེདཔ་གི་སླབ་ནི་གི་ཚིག་འདི་ཚུ་འདི་ད་ཨ་ནི་སྦེ་ཨིན་ན་མེན་ན་འདི་ཚུ་ཡང་ཏེ་ང་བཅས་ཡོངས་འབྲེལ་གྱི་ཐོག་ལས་ཏེ་ཨ་ནི་གློག་བརྙན་རེ་བཟོ་སྦེ་སྦེ་ང་གིས་ཌའི་ལོག་ཟེར་ཞུ་མས་སྨོ། ལགས། ཨ་ནི་ཌའི་ལོག་འདི་ག་དེ་སྦེ་འགྱོ་དེས་ག་ཟེརཝ་ད་ཨ་ནི་ཚུ་ཡང་ང་བཅས་ཀྱིས་ད་གཙོ་བོ་ར་དར་ཁྱབ་འགྱོ་ས་འདི་གློག་བརྙན་ཨིན་པས། ལགས། རྒྱང་བསྒྲགས་ཨིན་པས། དེ་ལས་ཚོགས་ཁང་ཆེན་མོ་ཨིན་པས། ཏེ་ང་བཅས་ར་གི་རྫོང་ཁག་འདི་ཏེ་ཤུགས་ཆེ་སུ་དར་ཁྱབ་འདི་ཨ་ནི་ཚུ་ནང་ལས་བཏང་དགོ་པས། ཨ་ནི་འབད་ནི་འདི་གིས་ག་དེ་ཡོད་མི་འདི་ཚུ་ནང་འདི་ང་བཅས་ཡོངས་འབྲེལ་གྱི་ཐོག་ལས་ར་འབད། ཏེ་མེད་མི་འདི་ཚུ་གི་ཐད་ཁར་ལྷོདཔ་ད་འདི་ད་ཅི་ཞུ་དོ་བཟུམ་སྦེ་ས་ཁོངས་ཅིག་བཟོ་ཞིནམ་ལས་ཏེ་ཡི་གུ་རེ་འབྲི་བ་ཅིན་འདི་པྲིནཊ་འབད། དེ་མེན་རུང་ཏེ་བློ་སླབ་དགོཔ་དང་ཨ་ནི་བཟུམ་སྦེ་གི་དྲི་བ་དོགས་སེལ་འབད་དགོཔ་འདི་ཚུ་འདི་ཝི་ཅེཊ་དང་ག་ཅི་ད་རེས་མི་ནག་གཡུས་སྒོ་འདི་ཚུ་ནང་ལག་ལེན་འཐབ་ཚུགས་པས་ཟེར་ཞུ་ནི། ལགས། ད་མ་པ་ནཱ་གིས་ད་ལྟོ་ད་ཕྱག་ལཱ་འགོ་ཡང་བཙུགས་ད་ནུག། འགོ་བཙུགས་པའི་གི་ཁར་ལུ་ད་ནཱ་གི་འཆར་གཞི་གཞན་མི་འདི་ཚུ་ལུ་དེ་སྦེ་བལྟ་སྟེ་འབདཝ་ད་ལུ་ད་ནཱ་གི་འདི་ལས་སྡེ་ཅིག་སྦེ་མེན་པར་ཞིན་ན་ཧ་ལམ་ད་ང་བཅས་སྦྱོང་བརྡར་སྤེལ་ཁང་བཟུམ་ཅིག་སྦེ་ར་ད་ཨ་ནེམ་ཅིག་ར་འོང་ནི་བཟུམ་གྱི་ད་ང་ར་གི་ཚོར་སྣང་ཅིག་འདི་ཨ་ནི་སྦེ་བྱུང་དོ། ཨ་ནི་འབདཝ་ད་ལུ་མཇུག་མ་འོངས་པ་ལུ་ད་འདི་ཚུ་ཅིག་ད་ང་བཅས་ར་གོང་འཕེལ་འགྱོ་ནི་དང་དེ་ལས་ང་བཅས་ར་ཚོང་འབྲེལ་འབད་རུང་འདྲ་འདི་ཚུ་ཏེ་ཡར་འཕར་འགྱོ་ནི་གི་ཨ་ནི་ཚུ་གོ་སྐབས་ཅིག་གཟིགསཔ་མས་ག་ལགས། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་རྫོང་ཁག་གི་ཚོང་འདི་གནམ་མེད་ས་མེད་ཅིག་ང་བཅས་ར་ད་གཞན་ཁར་འདི་ག་འགྱོ་བ་འབྲུག་རྒྱལ་ཁབ་ནང་ར་འགྱོ་མ་བཏུབ་བཟུམ་གྱི་ཚོར་སྣང་ཅིག་ཨ་ནི་སྦེ་བྱུང་དོ་ལགས། ག་དེ་འདུག་ལགས་འདི་ཚུ་ཅིག་ལགས། ད་མ་པ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་འབད་བ་ཅིན་འདི་ཏེ་ང་ར་གཡོག་ནང་སྡོད་སྡོདཔ་ཅིག་སྦེ་དེ་ལས་ངོ་ཤེས་མི་ཅིག་མི་འདི་ཚུ་ཨ་ཙི་ཅིག་མང་སུ་ཅིག་སྦེ་དེ་ལས་རྒྱུ་ཆ་ཡོད་མི་འདི་ཚུ་གིས་ཨིནམ་འདྲས་ཏེ་ཨ་ཙི་རེ་དཀའ་ངལ་གནམ་མེད་ས་མེད་འདི་མི་འཐོན་པས་ཟེར་ཞུ་ནི། མི་རང་རྐྱང་གིས་མནོ་བསམ་ཅིག་བཏང་སྦེ་འབདཝ་འདྲཝ་འབད་བ་ཅིན་ཚོང་ག་ཅི་ར་རྐྱབ་རུང་རྐྱབ་ནི་འདུག་པ་ལགས། དེ་འབདཝ་ད་རྒྱལ་ཁབ་ཀྱི་མཐའ་དོན་ཅིག་དེ་ལས་མ་འོངས་པ་གི་མཐའ་དོན་ཅིག་ཏེ་ཡུན་བརྟན་གྱི་དོན་ལུ་ཅིག་མནོ་བསམ་བཏངམ་ད་ལུ་ཏེ་ཨ་ནི་སྐད་ཡིག་དང་ལམ་སྲོལ་འདི་འདི་ང་མི་གཅིག་གིས་ཏེ་ནཱ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་བཟོ་ཚུགས་པ་ཟེར་བ་ཅིན་འདི་བཟོ་མི་ཚུགས་ནི་མས། ཏེ་གཙོ་བོ་ར་ཏེ་ང་བཅས་ར་གི་མི་སྡེ་དང་དེ་ལས་ཏེ་ང་བཅས་ར་གི་མི་སེར་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་དགོ་པས། ཏེ་ཨ་ནི་འབདཝ་ད་ལུ་ང་ར་རྐྱངམ་གཅིག་ལུ་འདི་ཏེ་ཨ་ནི་འདི་ཡུན་བརྟན་སྦེ་འགྱོ་རུང་འདྲ་མ་འགྱོ་རུང་འདྲ་ཏེ་ངེའི་ཁ་ཐུག་ལས་འདི་ཏེ་ལམ་སྲོལ་དང་ཤེས་ཡོན་གོང་འཕེལ་ནང་ལུ་ཏེ་ག་དེམ་ཅིག་གདོང་སྤེལ་ཚུགས་ཚུགས་སྤེལ་ཏེ་གི་སྦེ་ཏེ་རྩ་འགེངས་ནི་གི་ཨིན། དེ་ལས་ཏེ་ཡུན་བརྟན་གྱི་ཐད་ཁར་ལྷོདཔ་ད་འདི་ཏེ་འདྲེ་གིས་སྦེ་ནཱ་གི་དྲི་བ་བཀོད་དོ་བཟུམ་སྦེ་ཏེ་ཡོདཔ་ཅིག་ཁ་ལས་ཏེ་ང་བཅས་སྦྱོང་བརྡར་སྤེལ་ཁང་བཟུམ་སྦེ་འབད་བའི་སྒང་ལས་ཏེ་སྲིད་འཛིན་ལས་ཁུངས་ར་ཏེ་ཡོདཔ་ཅིག་ཧ་ལམ་ཨ་ནཱ་ལུ་ཚང་ནི་བཟུམ་སྦེ་རྫོང་ཁག་གོང་འཕེལ་ལྷན་ཚོགས་ཡང་ཨ་ནཱ་ཚང་དོ་བཟུམ་སྦེ་ཏེ་འགྱོ་ནི་གི་གོ་སྐབས་འདུག་པ་ལགས། ཏེ་ཨ་ནི་འབད་བའི་སྒང་ལས་འདི་ཚུ་འདི་ཏེ་ག་དེ་སྦེ་འགྱོ་འོང་ག་ཏེ་མ་འོངས་པ་ནང་འདྲེ་གིས་འདྲེ་གིས་སྦེ་ཏེ་གོམ་སྤོ་ཡི་སྤོ་ཡི་སྦེ་ཏེ་བལྟ་སྦེ་ཏེ་ག་དེམ་ཅིག་འགྱོ་སྟེ་འབད་ཞུ་རུང་ང་ར་གི་མི་ཚེ་གཅིག་ནང་ལུ་འདི་ཏེ་ང་གིས་འབད་ཚུགས་ཚུགས་ཅིག་འདི་ཏེ་ལམ་སྲོལ་དང་ཤེས་ཡོན་གོང་འཕེལ་འདི་ཨ་ནི་རང་གི་སྒེར་པ་སྦེ་ཏེ་རང་གི་རྩ་འགེངས་ཏེ་ད་ནི་ད་རེས་ཚུན་ཚོད་གཞུང་གི་འོག་ནང་སྡོད་དེ་གི་སྦེ་རྩ་འགེངས་ད་ཡི། ད་ནཱ་ལས་ཕར་ང་གིས་སྒེར་པ་ཅིག་སྦེ་སྦེ་ཏེ་ལམ་སྲོལ་དང་ཤེས་ཡོན་འདི་གོང་འཕེལ་ཅིག་བཏང་བལྟ་གེ་ཟེར་མནོ་བསམ་བཏང་སྦེ་ཏེ་ང་ལུ་བློ་སྟོབས་སྦོམ་སྦེ་ར་བྱུང་ཡི། ཨ་ནི་འབད་ནི་འདི་ལཱ་གཞན་མི་འདི་ཚུ་བཞག་སྟེ་ར་འབད་དེ་འབད་ཟེར་ཞུ་རུང་འདི་ཚུ་གདོང་སྤེལ་ཏེ་ར་ཏེ་ག་དེམ་ཅིག་གོང་འཕེལ་བཏང་ཚུགས་ཚུགས་ག་དེམ་ཅིག་སྦེ་ཡུན་བརྟན་གནས་ཚུགས་ཚུགས་ཀྱི་བར་ན་ལུ་ཏེ་འབད་ནི་ཟེར་ཞུ་ནི་ལགས། ཏེ་མ་གཞི་གཙོ་བོ་ར་ད་ཅི་ནཱ་གིས་དྲི་བ་བཀོད་དོ་བཟུམ་སྦེ་ག་དེམ་ཅིག་སྦེ་ང་བཅས་ར་གི་འབྲུག་མི་འདི་ཚུ་གིས་ར་རྒྱབ་སྐྱོར་མ་གནང་སྟེ་རྫོང་ཁ་འདི་ཁག་མི་ཆེ། ཏེ་ཁག་གི་འདི་ག་ར་གིས་ཁག་ཆེ་ཆེ་ཟེར་ཏེ་ཏེ་གསུངམ་མས་པ་ལགས། རྫོང་ཁ་འདི་ཁག་ཆེ། ལམ་སྲོལ་འདི་ཁག་ཆེ། ཏེ་ཕྱིའི་རྒྱལ་ཁབ་ལུ་ཕར་ལས་འགྱོཝ་ད་ལུ་ཏེ་ང་བཅས་ར་གི་ལམ་སྲོལ་དང་སྐད་ཡིག་འདི་པ་ཀི་ཀི་སྦེ་རོགས་ལུ་པི་རེ་ཛེན་ཊེ་ཤཱན་རེ་འབད་རུང་གསལ་བཤད་རེ་ཕུལ་ཏེ་པ་ཀི་ཀི་སྦེ་ང་བཅས་ར་རྒྱལ་ཁབ་འདི་རང་དབང་རང་བཙན་ཁ་སྐད་འདི་ངོ་མ་རྫོང་ཁ་ཨ་ནི་སྦེ་ཨིན་ཟེར་འདི་སླབ་མས་པ། དེ་འབདཝ་ད་ནཱ་འབྲུག་རྒྱལ་ཁབ་ནང་འོང་མི་ག་ལས་འདི་ལག་ལེན་འཐབ་མི་འདི་ཉུང་སུ་ཅིག་འདུག་པ། ཨ་ནི་འབད་བའི་ག་ལས་ཏེ་མ་པ་ང་བཅས་ར་འབྲུག་མི་འདི་ཚུ་ལུ་འདི་སྤྲོ་བ་མེདཔ་འདི་མེན་མས། སྤྲོ་བ་མ་སྐྱེ་མི་འདི་ཁོང་ར་ཨ་ཙི་ཅིག་མ་མཁྱེན་ནི་འདི་གིས་མ་ཤེསཔ་ལས་བརྟེན་ཏེ་གིས་སྦེ་ཨིན་མེན་ན་ཟེར་མནོཝ་མས། ཨ་ནི་འབད་བའི་ག་ལས་མ་ཤེསཔ་ཤེསཔ་བཟོ་ནི་གི་འགན་ཁུར་ཨིན་པས། ཨ་ནི་འབད་ནི་འདི་གིས་ག་དེམ་ཅིག་འབད་ཚུགས་ཚུགས་ཅིག་འདི་ང་བཅས་འབད་ནི་གི་འཆར་གཞི་བརྩམ་དོ་ཟེར་ཞུ་ནི། ལགས་སོ། ད་མ་པ་ང་གིས་འདི་ཞུ་མི་འདི་ད་ཧེ་མ་ང་བཅས་ར་ནཱ་ལུ་ཏེ་རྫོང་ཁ་གི་ཏེ་སྒེར་གྱི་ཁ་ཐུག་ལས་ཀྱི་སྤེལ་ཁང་གཉིས་དེ་ཅིག་ཡོད་མི་འདི་སྒོ་བསྡམ་དགོཔ་ཐོན་སོང་ལགས། ད་རེས་ད་འདི་མིང་ར་མིན་ནུག། ད་ལ་ལུ་ཅིག་ཡོད་མི་འདི་ང་བཅས་ར་ཏེ་ད་སྤྱིར་བཏང་གི་སློབ་གྲྭ་ལུ་བསྒྱུར་བཅོས་གནང་། ཏེ་སྤེལ་ཁང་ལ་ལུ་ཅིག་སྒོ་བསྡམ་སྦེ་འབདཝ་ད་ང་བཅས་ནཱ་ཚོང་འབྲེལ་འདི་ཚུ་ཏེ་ལེགས་ཤོམ་འགྱོ་མ་བཏུབ་པའི་གི་རྟགས་མཚན་ཅིག་མས་པ་ལགས། ཨ་ནི་འབདཝ་ད་ད་རེས་ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་གྱི་ནཱ་ལུ་ཏེ་བརྩོན་ཤུགས་ཅིག་བསྐྱེད་དེ་འབདཝ་ད་ལུ་ད་འདི་ད་རུང་འགྱོ་མ་འོངས་པ་ལུ་ག་དེམ་ཅིག་འོང་ག་མནོ་སྟེ་གིས་སྦེ་ང་རའི་དོགས་པ་བཟུམ་ཅིག་སྦེ་ཞུ་ཡི་ལགས། མ་པ་འདི་ཏེ་ནཱ་གིས་འཆར་གཞི་བརྩམས་ཏེ་གིས་སྦེ་དེ་སྦེ་མཛད་གནང་མི་འདི་ལེགས་ཤོམ་མས། ཨིན་རུང་ཅིག་ད་ཨ་ནི་ད་རེས་ཨ་ནི་བཟུམ་གྱི་ལས་སྡེ་འདི་ཚུ་གཞི་བཙུགས་གནང་སྦེ་འབདཝ་ད་ལུ་ང་བཅས་ར་གཞུང་གི་ཁ་ཐུག་ལས་དེ་ནང་ལུ་ཏེ་རྒྱབ་སྐྱོར་དང་ངོས་ལེན་ཅིག་ག་དེ་སྦེ་གནངམ་མས་ལགས། ད་ད་ལྟོ་ཚུན་ཚོད་འདི་ཏེ་ང་གི་ལས་སྡེ་ཨ་ནི་འདི་ཏེ་ང་ར་གི་ཧེ་མ་ལས་རེ་ཆ་ཅིག་འདི་ཏེ་དེ་མེན་ཚེ་ད་ལྟོ་ང་གིས་ཨ་ནི་ལས་སྡེ་འདི་བཙུགས་མི་འདི་ཡང་ཏེ་ང་འབད་ས་ལུ་ཏེ་ཨ་ནི་གི་ཅ་ཆས་བཟུམ་སྦེ་ཁྱིམ་རྐྱབ་ནི་གི་ཅ་ཆས་བཟུམ་སྦེ་ཏེ་ཨ་ནི་བཟུམ་མའི་གི་ལས་སྡེ་གི་ཞབས་ཏོག་ཕུལ་ནི་གི་ང་ལུ་ལེ་ཤ་ཅིག་ར་ཡོད་པ་ལགས། དཔེ་འབད་བ་ཅིན་ང་གིས་འབྲུག་རྒྱལ་ཁབ་ཀྱི་རྫོང་ཁག་20གི་གནས་འདི་ཚུ་ཞིབ་འཚོལ་འབད། གནས་འདི་ཚུ་ནཱ་ལས་ཕར་ཞུན་དག་འབད། དེ་ལས་ཏེ་ས་གོ་ནང་འགྱོ་སྟེ་གིས་སྦེ་འབདཝ་གིས་ཏེ་ང་ར་གིས་ཨ་ནི་ཅིག་ཡོད། དེ་མ་ཚད་ཏེ་ལྷ་ཁང་དགོན་སྡེ་འདི་ཚུ་གི་ཆ་ཁར་ཞིབ་འཚོལ་ལེ་ཤ་ཅིག་ར་འབད་ཡི་ལགས། ལགས། འབད་མི་འདི་ཚུ་དེ་སྦེ་ར་ཀི་དེབ་ནང་བསྡམས་བཞག་པ་འདི་ཐུང་སུ་ཐུང་སུ་སྦེ་ཏེ་མི་མང་ལུ་ཞབས་ཏོག་རེ་བྱིན་པ་ཅིན་ཟེར་ཅིག་འདི་ཨ་ནི་གི་མནོ་བསམ་བཏང་སྟེ་གིས་སྦེ་ཨིན། ཏེ་གཉིས་པ་ཚུ་ད་ལུ་ཏེ་རྫོང་ཁ་འདི་ང་ར་ཤར་ཕྱོགསཔ་ཅིག་ཨིན། དེ་ར་འབད་དེ་འབད་ཟེར་ཞུ་རུང་ང་གིས་རྩ་འགེངས་ཏེ་གིས་སྦེ་ཏེ་རྫོང་ཁ་ཅིག་ང་གིས་སླབ་ཚུགསཔ་ཅིག་ཡར་སོ། ཨ་ནི་འབདཝ་ད་ལུ་རྫོང་ཁ་འདི་ཚུ་སླབ་མི་འདི་དཀའ་ངལ་ཅིག་ཡོད་ག་མེད་ག་འདི་ང་ར་ལུ་བལྟཝ་ད་ལུ་ཤེས་ནི་མས་པ་ལགས། ཏེ་ང་ཤར་ཕྱོགསཔ་ཅིག་གིས་ཏེ་རྫོང་ཁ་སླབ་ནི་དང་འབྲི་ནི་ཨ་ནི་བཟུམ་གྱི་ལས་སྡེ་ཅིག་ནང་ལུ་ང་གིས་བསླབ་སྟོན་འབད་ཚུགས་ནི་གི་ཏེ་བློ་སྤོབས་ཐོབ་མི་འདི་ཏེ་གཙོ་བོ་ར་ཏེ་ང་བཅས་ཀྱིས་རང་གིས་མ་འབད་བ་ཅིན་ཨིན་པས། འབད་བ་ཅིན་ཏེ་འདི་འབད་མ་ཚུགས་པའི་གི་ཅིག་རྩ་ལས་ར་མིན་འདུག་ཟེར་ཏེ། ད་ཨ་ནི་འབད་ནི་འདི་གིས་ཏེ་ང་གིས་ད་རེས་ཚོང་འབྲེལ་ང་ར་རྐྱངམ་ཅིག་གི་ཁེ་ཕན་ཚོང་གི་དོན་ལས་སྦེ་ཁེ་ཕན་རྐྱངམ་ཅིག་མེན་པར་ཞིན་ན་དེ་ལས་གཞུང་ལུ་ཡང་ཏེ་ང་གིས་ཨ་ནི་བཟུམ་སྦེ་མ་དངུལ་ཞུ་དགོ་པས། ཏེ་ཨ་ནི་བཟུམ་སྦེ་བཙུགས་ནི་ཟེར་གི་ང་གིས་ད་ལྟོ་གྲོས་འཆར་ག་ནི་ཡང་མ་ཕུལ་ལགས། ད་ཨ་ནི་འབད་ནི་འདི་གིས་འབད་ཚུགས་ཚུགས་འདི་ང་ར་གིས་ག་དེ་སྦེ་འབད་ཚུགས་ཚུགས་འབད་ནི། ད་ལྟོ་ངེ་གི་ཨ་ནི་གི་ཚོང་ཟེར་རུང་འདྲ་ལས་སྡེ་ཟེར་རུང་འདྲ་ཨ་ནི་གི་གཞི་བཙུགས་འབདཝ་ད་ལུ་ཏེ་མ་དངུལ་དགོཔ་ག་ནི་ཡང་མེད་ལགས། མ་དངུལ་འདི་ཏེ་ནང་ན་གི་རྒྱབ་ཐག་ཤེས་ཡོན་འདི་ཨིན་པས། ཏེ་ཨ་ནི་ཤེས་ཡོན་བྱིན་ནི་གི་ཡིག་ཆ་འདི་ཚུ་ཨིན་པས། ཤེས་ཡོན་བྱིན་ནི་གི་རིག་པ་འདི་ཚུ་ཨིན་པས། འདི་ང་བཅས་ར་ལུ་སྒྲིང་སྒྲི་སྦེ་ར་ཡོད། ཨ་ནི་འབད་ནི་གི་ཚོང་གཞན་མི་ཚུ་བཟུམ་སྦེ་གནམ་མེད་ས་མེད་མ་དངུལ་སྦོམ་བཏང་སྟེ་གིས་སྦེ་འབད་དགོཔ་ག་ནི་ཡང་མེད། ཨ་ནི་འབད་ནི་གི་གཞུང་ལུ་འདི་ད་ལྟོ་ཏེ་ང་བཅས་ཀྱིས་གྲོས་འཆར་ར་མ་ཕུལ། ཏེ་ནངས་པ་གནངས་ཚེ་གྲོས་འགོ་སྦེ་ཏེ་ཁག་ཆེ་ཧིང་དང་འཁྲིལ་ཏེ་སྦེ་ཏེ་གཞུང་འདི་དང་གཅིག་ཁར་ཡང་ཏེ་ང་བཅས་ཞུ་བ་ཕུལ་ཞིནམ་ལས་འབད་ནི་གི་མནོ་བསམ་ཅིག་ཡོད། ཏེ་ད་ལྟོ་འདི་ཏེ་ང་ར་གིས་ཟད་འགྲོ་ག་ནི་ཡང་བཏང་བཏངམ་མེད་ལགས། ཨ་ནི་ལས་སྡེ་འདི་ད་ནཱ་མི་སེར་འདི་ཚུ་གིས་ཏེ་ཐོ་བཀོད་ཅིག་གནང་སྟེ་གིས་སྦེ་ཏེ་ཕྲང་ཕྲང་ར་ཞབས་ཏོག་འདི་བཞེས་ནི་མ་གཏོགས་ཞབས་ཏོག་བཞེས་མི་ལུ་ཡང་ཟད་འགྲོ་མེད། ཏེ་ཞབས་ཏོག་ཕུལ་མི་འདི་ལུ་ཡང་ཟད་འགྲོ་ག་ནི་ཡང་མེད་ཟེར། ཨ་ནི་འབད་ནི་གི་ཏེ་གཞུང་ལུ་གནམ་མེད་ས་མེད་མ་ཞུ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ད་འབད་བ་ནཱ་གི་ཞབས་ཏོག་འདི་ཚུ་དེ་སྦེ་ཕུལ་ནི་སྦེ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་མས་ལགས། ད་རེས་ང་བཅས་ཡིག་ཚང་ཁག་ནང་ལས་ཕར་མང་ཤོས་ཅིག་ནང་ལས་ཕར་ང་བཅས་འདི་ནང་དོ་གཉིས་ལས་ཏེ་གཡུས་སྒོ་ནང་ལས་ཕར་འདི་ཏེ་ང་བཅས་རྫོང་ཁའི་ཐོག་ལས་ཞབས་ཏོག་འདི་ཚུ་ད་ལྟོ་རྒྱུན་མ་ཆད་པར་ར་དེ་སྦེ་ཕུལ་ཏེ་ར་འདུག་ལགས། ཨ་ནི་འབདཝ་ད་འདི་ཞབས་ཏོག་ལེགས་མི་ཡོདཔ་འོང་། ད་ཧ་ལམ་ད་ང་བཅས་དུས་ཚོད་ཚང་ཡི་ཚང་ཡི་འགྱོ་དོ། ང་རའི་ཁ་ཐུག་ལས་དྲི་བ་ཞུ་དགོཔ་དུས་ཚོད་ཞུ་ཚར་ཡི། ད་ནཱ་ངེའི་དྲི་བ་ནང་མ་ཚུདཔ་ཏེ་གཞན་མི་ད་ང་བཅས་ར་ད་ཅི་ད་འདི་མ་ཞུ་ཧེ་མ་ཅིག་ཞུ་བཞག་དགོ་པས་ལགས། ད་ང་བཅས་ར་མི་སེར་ཚུ་གིས་ནཱ་དང་གཅིག་འབྲེལ་བ་འཐབ་སྟེ་གིས་སྦེ་ཏེ་ཞབས་ཏོག་གི་དོན་ལུ་ཏེ་ད་འདི་ནང་ལུ་ཐོ་བཀོད་འབད་དགོཔ་འདྲཝ་ཅིག་འབད་བ་ཅིན་འདི་འབད་ཐངས་ཅིག་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཅིག་ལགས། ད་ང་བཅས་ར་གི་ད་ཨ་ནི་ཞབས་ཏོག་འདི་ད་ད་ལྟོ་ང་གིས་ནཱ་ལུ་གོང་ལུ་གསལ་བཤད་ཕུལ་ཡི་ལགས། ཨ་ནི་ཞབས་ཏོག་འདི་ཕན་ཐོགས་པས་མནོ་བའི་གི་མི་སེར་འདི་ཚུ་གིས་འབད་རུང་ཟེར་ཅི་རུང་འདྲ་ང་བཅས་ར་འབྲུག་མི་ཡོངས་ཀྱིས་ཐུགས་བཞེད་གནང་རོགས་འབད་བ་ཅིན་ ཏེ་ངེ་གི་ཡིག་ཚང་འདི་ཏེ་ད་ལྟོ་ལྕང་ལམ་པ་ལ་ཛ་ནང་ལུ་བཙུགས་ཏེ་ཏེ་ངེ་གི་འགྲུལ་འཕྲིན་ཨང་གི་ཐོག་ལས་སྦེ་ཏེ་ང་བཅས་ཀྱིས་ཨ་ནི་ཐོ་བཀོད་འབད་ནི་གི་ཨེཔསི་ཅིག་བཟོ་སྟེ་ཡོད་ལགས། ལགས། ཨ་ནི་ནང་ལུ་ཐོ་བཀོད་འབདཝ་ཅིག་དེ་ལས་ཏེ་ཕྲང་ཕྲང་ར་ང་བཅས་ཀྱི་ཏེ་ཐོ་བཀོད་འགྲུབ་འོང་ལགས། ད་ཨ་ནི་འབད་ནི་འདི་གིས་ནཱ་བུ་གིས་ཏེ་ང་བཅས་ཀྱི་འགྲུལ་འཕྲིན་ཨང་ཏེ་འགྲུལ་འཕྲིན་ཨང་17116965ནང་ལུ་ཏེ་ནཱ་བུ་གིས་ཝཊསི་ཨེཔ་ནང་ལུ་ཨེཌ་འབད་རུང་འདྲ། དེ་ལས་ཏེ་ཨ་ནི་ནང་ལུ་གནང་པ་ཅིན་ཏེ་ང་བཅས་ཀྱི་ཐོ་བཀོད་ཀྱི་ལམ་ལུགས་འདི་ཚུ་ག་ར་ཕུལ་ཚུགས་ལགས། ཏེ་དང་འདོད་ཡོད་མི་འདི་ཚུ་གིས་ཨ་ནཱ་ལུ་ཏེ་གསུངས་པ་ཅིན་ཏེ་ང་བཅས་ཀྱིས་ཏེ་ཐོ་བཀོད་འདི་ཚུ་གོ་རིམ་བཞིན་དུ་ད་ལྟོ་ཧ་ལམ་ཅིག་ཐོ་བཀོད་འགྱོ་སྟེ་ཡོད་ལགས། ལགས། ད་ལྟོ་ཞབས་ཏོག་ཕུལ་དང་ཞག་དབྱིན་ཟླ་ལྔ་པའི་གི་དབྱིན་ཚེས་2 ལུ་ཏེ་ང་བཅས་རའི་མི་དབང་འབྲུག་རྒྱལ་གསུམ་པ་གི་ཏེ་ཞིང་གཤེགས་མི་དབང་འབྲུག་རྒྱལ་གསུམ་པ་གི་འཁྲུངས་སྐར་དུས་ཆེན་དང་འཁྲིལ་ཏེ་གིས་སྦེ་ཏེ་ང་གིས་སློབ་དཔོན་གྱི་ཉིནམ་དང་འཁྲིལ་ཏེ་གིས་སྦེ་ཞབས་ཏོག་ཕུལ་ནི་འགོ་བཙུགས་ཡི་ལགས། ལགས། ཏེ་ད་ལྟོ་འདི་ཞབས་ཏོག་འདི་བཞེས་མི་འོང་སྟེ་ར་ཡོད། ད་ནཱ་ལས་ཕར་ད་རུང་འབྲུག་མི་འདི་ཚུ་གིས་ཞབས་ཏོག་བཞེསཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྦེ་ཐོ་བཀོད་མཛད་གནང་དགོ་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། གསུངས་ཤིག་ལགས། དེ་ལས་ཏེ་ང་གིས་ནཱ་ལུ་ད་ང་ར་གི་ཁ་ཐུག་ལས་ཏེ་ནཱ་བུ་གིས་ཏེ་ཐོ་བཀོད་ཕྱག་ལཱ་མཛད་ཐངས་འདི་ག་དེ་སྦེ་སྨོ་ཟེར་ཞུ་བ་ཅིན་འདི་ཏེ་ང་བཅས་ཀྱི་ལས་སྡེ་འདི་ནང་ལུ་ཐོ་བཀོད་གནངམ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཐོ་བཀོད་གནང་། ཏེ་ནཱ་ལས་འབད་འབད་ཞིནམ་ལས་ལོ་གཅིག་གི་རིང་ལུ་འདི་ཏེ་རིན་མེད་སྟོང་པ་སྦེ་ཨིན་ལགས། ཞབས་ཏོག་འདི་ནམ་ར་ཏེ་ང་གིས་དུས་ཚོད་འདི་མ་པ་ངེ་གི་སྒྲིག་གཞི་ནང་ལུ་འདི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་ཟེར་ཡོད། ཏེ་སློབ་ཕྲུག་ཚུ་གི་དོན་ལུ་འདི་ཏེ་ཕྱི་རུ་ཁག་ཆེཝ་མས། ཏེ་ཨ་ནི་འབདཝ་ད་ལུ་ནམ་ར་འབད་དེ་འབད་ཞུ་རུང་ཏེ་ང་བཅས་ལུ་ཏེ་དྲི་བ་འདི་ཚུ་གསུང་ནི་ར་ཨིན་ལགས། དེ་ལས་ཏེ་ཨ་ཙི་རེ་ཏེ་དུས་ཚོད་དང་འཁྲིལ་སྦེ་ཨ་ཙི་ཅིག་ད་ཞིབ་འཚོལ་རེ་འབད་དགོ་པའི་གི་ཡོད་པ་ཅིན་མེན་ཏེ་ཐུགས་ཀྱི་བཟོད་པ་བཞེས་གནང་། དེ་མེན་པ་ཅིན་འདི་ད་ལྟོ་གསུངས་སྦེ་ཏེ་ང་བཅས་ར་གིས་གྲ་སྒྲིག་བཟོ་སྟེ་གིས་སྦེ་ཏེ་ད་ལྟོ་ར་ང་བཅས་ཀྱིས་ཕུལ་བཏང་འོང་། ཨ་ནི་འབད་ནི་གིས་ཏེ་འབྲུག་མི་འདི་ཚུ་ག་ར་གིས་ད་ཨ་ནི་ཞབས་ཏོག་འདི་ཏེ་ལེགས་ཤོམ་ཨིན་པས་ཟེར་གྱི་ཐུགས་བཞེད་རྐྱངམ་ཅིག་མེན་པར་ཞིན་ན་ཏེ་འདི་གིས་ཕན་ཐོགས་ནི་ཨིན་པས་ཟེར། ཨ་ལུ་ལུ་ཕན་ཐོགས་ནི་ཨིན་མས། སློབ་ཕྲུག་ལུ་ཕན་ཐོགས་ནི་ཨིན་མས། ང་བཅས་ར་བཙག་འཐུ་གི་ནང་ལུ་བཅའ་མར་གཏོགས་མི་འདི་ཚུ་ལུ་ཕན་ཐོགས་ནི་མས། ཏེ་གློག་བརྙན་བཟོ་སྐྲུན་པ་འདི་ཚུ་ལུ་ཕན་ཐོགས་ནི་མས། ལྟ་བཤལ་ལམ་སྟོན་པ་འདི་ཚུ་ལུ་ཕན་ཐོགས་ནི་མས་ཟེར་བ་ཅིན་འདི་ཏེ་ནཱ་བུ་གིས་ཏེ་ཐོ་བཀོད་གནང་ནི་ར་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་འབད་ནི་ང་བཅས་ཁ་ཐུག་ལས་ཞབས་ཏོག་འདི་ཕུལ་ཆོག་པས་ར་ཨིན་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ད་ང་རའི་ཁ་ཐུག་ལས་དྲི་བ་ག་ར་ཞུ་ཚར་ཡི་ལགས། ད་ནཱ་གི་ཁ་ཐུག་ལས་གསུང་ནི་རེ་ཡོད་པ་ཅིན་སྐར་མ་གཅིག་དེ་ཅིག་ཕུལ་གེ་ལགས། ད་མ་པ་ཞུ་ནི་ཟེར་རུང་ནཱ་བུ་གིས་ཨ་ནི་ད་ལྟོ་གི་ཞབས་ཏོག་འདི་ཏེ་ཕན་བདེ་ལམ་སེལ་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་གི་རྐྱངམ་ཅིག་གིས་མེན་ཟེར་ཐུགས་བཞེད་གནང་སྟེ་གིས་སྦེ་ཁོ་གིས་འབད་མི་གི་ལཱ་འདི་ཏེ་ལམ་སེལ་དང་སྐད་ཡིག་ཅིག་ཨིན་པས། ཨ་ནི་གི་འདི་ང་བཅས་རྒྱལ་ཁབ་ཀྱི་སྲོག་ཤིང་ཅིག་ཨིན། ང་བཅས་ར་གི་རྒྱལ་ཁབ་ཀྱི་ལམ་སེལ་གྱི་ཐོག་ལུ་ང་བཅས་ར་གིས་གནས་སྡོདཔ་ཨིན། ད་ཨ་ནི་འདི་གིས་འདི་ང་བཅས་ལུ་ཕན་ཐོགས་ནི་མས་ཟེར་ཐུགས་བཞེད་གནང་སྟེ་གིས་སྦེ་ཏེ་ག་ར་གིས་རྒྱབ་སྐྱོར་ཅིག་མཛད་དེ་གིས་སྦེ་ཏེ་ཐོ་བཀོད་མཛད་གནང་ཟེར་ཞུ་ནི་ཅིག་མ་གཏོགས་ཏེ་འདི་གིས་ཕན་པ་ཡོད་ག་མེད་ག་འདི་ཏེ་ང་གིས་ད་ཅི་གསལ་བཤད་ཞུ་མི་འདི་གིས་བཅུད་བསྡུ་བསྡུ་གིས་སྦེ་ནཱ་བུ་གིས་སྙན་གསན་འདྲཝ་ཅིག་འབད་བ་ཅིན་ཏེ་ཕན་འདུག་ག་ཕན་ཐོགས་ནི་ཅིག་མེད་ག་ཡང་ཅིན་ང་ར་སྒེར་གྱི་ཁེ་ཕན་ཅིག་ལུ་ཨིན་པས་ག་དེ་ལས་ཏེ་གཞུང་གི་དང་རྒྱལ་ཁབ་ཀྱི་མི་སེར་གྱི་དོན་ལུ་ཨིན་པས་ག་མནོ་བའི་གི་ཏེ་ཐུགས་བཞེད་ཅིག་ཏེ་གནང་གནངམ་འོང་གནང་ཚུགས། ཏེ་ཨ་ནི་འབད་ནི་འདི་གིས་ཏེ་ག་ར་གིས་ཏེ་ཨ་ནི་གི་ཕན་བདེ་ལམ་སེལ་གྲོས་སྟོན་དང་ཤེས་ཡོན་གོང་འཕེལ་ལས་སྡེ་ནང་ལུ་ཏེ་ངོ་མ་སྦེ་བྱོན་པ་ཅིན་ལྕང་ལམ་པ་ལ་ཛ་གི་ཡིག་ཚང་སྒྲིང་ཁྱིམ་ཐོག་ཁ་ལུ་ཡོད། དེ་ལས་ང་གིས་ནཱ་ལུ་འབྲེལ་བ་འཐབ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་17116965ནང་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ར་གི་ཏེ་མི་སྡེ་ནང་ལུ་ཏེ་ཞབས་ཏོག་འདི་ཚུ་ཏེ་ང་གིས་གོ་རིམ་བཞིན་དུ་སྦེ་ཕུལ་ནི་གི་ཏེ་ང་ནཱ་བློ་སྤོབས་སྦོམ་ཐོབ་སྟེ་ཡོད། གཞན་མི་གིས་ཏེ་ང་ར་ལཱ་ལུ་ཏེ་ང་བཟུམ་ཅིག་གིས་ཏེ་ཨ་ནི་བཟུམ་མའི་གི་ཞབས་ཏོག་ཕུལ་ནི་གི་གྲ་སྒྲིག་སྦེ་སྡོད་དེ་གིས་སྦེ་ཏེ་མི་སེར་འདི་ཚུ་གི་ཏེ་བློ་སྤོབས་ཉམས་བཅུག་དཔ་འདྲཝ་ཅིག་འབད་བ་ཅིན་ཏེ་ང་གིས་བཟའ་འཐུང་གི་ཚོང་ཅིག་རྐྱབ་སྟེ་འབད་ཞུ་རུང་ཏེ་ང་ར་གི་བཟའ་ཚང་སྐྱོང་ཚུགས་པའི་གི་ཁེ་ཕན་ཅིག་ཏེ་ཐོན་འོང་། ཨིན་དེ་འབད་ཞུ་རུང་དེ་སྦེ་མི་བཏུབ། ད་ང་གཞུང་གི་ནང་ལས་དགོངསམ་ཞུ་སྟེ་འབད་ཞུ་རུང་ད་ཨ་ནི་བཟུམ་ཅིག་འབད་དེ་གིས་སྦེ་ཏེ་ང་གིས་མི་སྡེ་དང་ཏེ་རྒྱལ་ཁབ་ལུ་ཏེ་ཕན་ཐོགས་ཚུགསཔ་ཅིག་འོང་ཟེར་ཏེ་མནོ་སྟེ་གིས་སྦེ་བཙུགས་བཙུགསཔ་ཨིན། ད་ཨ་ནི་འབད་ནི་གིས་ག་ར་གིས་རྒྱབ་སྐྱོར་ཅིག་གནང་ཟེར་ཞུ་ནི། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་མ་བཏུབ་པར་གསུངས་གནང་སྟེ་ད་ཨ་ནི་བཟུམ་སྦེ་ར་ད་ང་བཅས་ར་ད་རྫོང་ཁ་གི་སྐད་ཡིག་གི་འབད་རུང་འདྲ་ལམ་སྲོལ་གྱི་འབད་རུང་འདྲ་གཞན་དང་གཞན་ཡང་ད་ང་བཅས་ར་ཆོས་དང་རིག་གནས་ག་ཅི་ར་འབད་རུང་དེ་བཟུམ་སྒེར་གྱི་ཁ་ཐུག་ལས་ཏེ་སྤྲོ་བ་བསྐྱེད་མི་ཚུ་ལུ་ང་བཅས་ར་འབྲུག་པའི་མི་སེར་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་ ཀེ་བི་33འབད་མི་དང་གོ་ལན་ཊི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་ལྔ་པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་ཁའི་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁའི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་1771254དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་བཞི་པའི་གི་ཚེས་8སྔ་མ་ལས་13སྤྱི་ཟླ་ལྔ་པའི་གི་སྤྱི་ཚེས་27ལས་སྤྱི་ཟླ་དྲུག་པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལ་མ་གཡུལ་བཟློག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44ཁྲག་སྡེ་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18ལས་58ཀྱི་བར་ན་འབད་བའི་གི་ཁར་ཁྲག་སྡེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17664757དང་17311601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་དབང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་དབང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་དབང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པ་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་4པའི་ཚེས་9ལས་15་སྤྱི་ཟླ་5པའི་སྤྱི་ཚེས་29ལས་སྤྱི་ཟླ་6པའི་སྤྱི་ཚེས་4ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་ཐོ་ཨང་GB8173486ལས་81735000 འབད་མི་འདི་བྱང་སྟོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1དང་སྐར་མ་30ལས་འགོ་འདྲེན་འཐབ་ནི་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་ལས་ཕར་འབྲུགཔ་ཚུ་གིས་ཡང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་འབྲུག་གི་ཁྲལ་གཡང་ཚད་འཛིན་གྱི་ཚོང་ཁང་ཚུ་ནང་ལས་གསེར་ཚུ་ཉོ་ཚུགས་ནི་ཨིན་མས། འབྲུག་གིས་སྤྱི་ལོ་2034ལས་དཔལ་འབྱོར་གྱི་གནས་ཚད་ཡུ་ཨེསི་ཌོ་ལར་ཐེར་འབུམ་10སྦེ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ནི་གི་དོན་ལས་ཏེ་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་ལུ་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཅེཊ་ཇི་པི་ཊི་ཟེར་མི་ཡོངས་འབྲེལ་གྱི་རིམ་ལུགས་འདི་གིས་ཤེས་ཡོན་སློབ་སྟོན་དང་ལྷབ་སྦྱང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་ལས་ཕར་འབྲུགཔ་ཚུ་གིས་ཡང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་འབྲུག་གི་ཁྲལ་གཡང་ཚད་འཛིན་གྱི་ཚོང་ཁང་ཚུ་ནང་ལས་གསེར་ཚུ་ཉོ་ཚུགས་ནི་ཨིན་མས། ཏེ་དེ་ཡང་ད་རེས་འབྲུག་གི་ཁྲལ་གཡང་ཚད་འཛིན་གྱིས་གནས་ཚུལ་གསར་བཏོན་ཅིག་བཏང་མི་ནང་བཀོད་དེ་འདུག། གནས་ཚུལ་གསར་བཏོན་དང་འཁྲིལཝ་ད་དེ་སྦེ་བཟོ་མི་འདི་ཡང་ཏེ་ལས་སྡེ་དེ་གི་ཧོངས་ལས་ཁྲལ་གཡང་གི་ཐོན་སྐྱེད་ཚུ་འབྲུགཔ་ཚུ་ལུ་ཡང་བྱིན་ནིའི་དམིགས་ཡུལ་བསྐྱེད་མི་དང་བསྟུན་ཏེ་ཨིནམ་སྦེ་བཀོད་ནུག། ཨིན་རུང་གསེར་ཚུ་ཡུ་ཨེསི་ཌོ་ལར་རྐྱངམ་ཅིག་སྤྲོད་དེ་ཐོབ་ཟེར་ཨིན་མས། དེ་ཚུ་གསེར་ཚུ་ཡང་གྲམ་20ལས་བརྒལ་མི་ཐོབ་ནི་ཨིནམ་ད་ཏེ་དེ་ལུ་ད་རེས་ཀྱི་གོང་ཚད་འབད་བ་ཅིན་ཡུ་ཨེསི་ཌོ་ལར་1325གནས་ནི་ཨིནམ་ད་ཏེ་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་101000དེ་ཅིག་གི་རྩིས་ཨིན་མས། ཏེ་འབྲུག་གི་ཁྲལ་གཡང་ཚད་འཛིན་གྱིས་དང་ཞག་སྤྱི་ཟླ་3པའི་ནང་ལས་ཁྱད་ཚད་ལྡན་པའི་ལྟ་བཤལཔ་ཚུ་ལུ་གསེར་བཙོང་ནི་འགོ་བཙུགས་ཡོདཔ་ཨིན། ཡོངས་འབྲེལ་ནང་ལས་སྦེ་སྐྱེལ་འདྲེན་བཱསི་ཀྱི་ཤོག་འཛིན་བཏོག་ནི་གི་རིམ་ལུགས་འབྲུག་རའིཌ་ཟེར་མི་དེ་གིས་ཏེ་མི་ཚུ་ལཱ་ཁག་སྦེ་ཤོག་འཛིན་བཏོག་པར་འགྱོ་མ་དགོ་པར་ཕན་ཐོགས་ཏེ་ཡོདཔ་ཨིན་རུང་ཏེ་དེ་ནང་ལུ་ཡང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་ཐིམ་ཕུག་དེ་ཡང་རིམ་ལུགས་ལག་ལེན་འཐབ་མི་ལ་ལུ་ཅིག་ལུ་ཏེ་ཡོངས་འབྲེལ་ནང་ལས་བཏོག་མི་གི་ཤོག་འཛིན་ཚུ་ཧེ་མ་ལས་ར་འགྲུལ་པ་གཞན་མི་ཚུ་ལུ་བཙོང་ཚར་བའི་གི་གནས་སྟངས་ཚུ་ཐོན་དོ་ཡོདཔ་ཨིན་མས། ཏེ་འགྲུལ་པ་ལ་ལུ་ཅིག་ལུ་ཤོག་འཛིན་གྱི་རིན་ཚུ་ལོག་སྤྲོད་དགོཔ་ཐོན་དོ་ཡོདཔ་ཨིན་རུང་ཏེ་དེ་གིས་རིམ་ལུགས་ལག་ལེན་འཐབ་མི་ཚུ་དབུགས་ཁམས་དགོཔ་ཐོན་དོ་ཡོདཔ་ཨིན་མས། སྐྱེལ་འདྲེན་བཱསི་ནང་སྡོད་ཁྲི་གཅིག་གུ་ཤོག་འཛིན་ཡོད་མི་འགྲུལ་པ་གཉིས་གཉིས་འོང་པའི་སྐབས་འགྲུལ་པ་ཁོང་ར་དང་འགོ་འཛིན་ཚུ་གིས་བདེ་སྡུག་བཟོ་དོ་ཡོདཔ་ད་དེ་ཡང་སྡོད་ཁྲི་གཞན་མི་སྟོངམ་ཡོད་པ་ཅིན་འགྲུལ་པ་གཅིག་དེ་ཁར་སྡོད་བཅུགཔ་ཨིན་མས། ཨིན་རུང་གནམ་བྱཱར་དང་དགུན་གྱི་ངལ་གསོའི་སྐབས་ཨ་ལུ་ཚུ་ངལ་གསོ་ལུ་འགྱོ་དོ་ཡོདཔ་ལས་བཱསི་ཚུ་ནང་སྡོད་ཁྲི་སྟོངམ་མེད་པར་སྟབས་མ་བདེ་བའི་གནས་སྟངས་ཐོན་དོ་ཡོདཔ་ཨིན་མས། ཝན་མནཐ་ཨ་ཧེཌ་ཀྱི་ཧེ་མ་ལུ་བསམ་གྲུབ་ལྗོངས་མཁར་འགྱོ་ནི་འབདཝ་ད་ལུ་ཨ་ནཱ་ལུ་ང་བཅས་ཨོན་ལའིན་བུཀ་འབད་ཡི་པ་ལགས། ཨོན་ལའིན་བུཀ་འབདཝ་ད་གནམ་མེད་ས་མེད་པོརོབ་ལེམ་ཐོན་མས་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་ཁོང་གིས་འདི་ཨོན་ལའིན་འབད་ཟེར་ཕར་ལས་ཨ་ནི་བྱིནམ་མས་པ་ལགས། ཨོན་ལའིན་འབདཝ་ད་ལུ་ཏེ་མ་པ་ལས་ར་ཌབ་བཱལ་འགྱོཝ་མས་ལགས། ཌབ་བཱལ་འགྱོཝ་ད་ལུ་ཁོང་གིས་ནཱ་ལུ་འོང་འབདཝ་ད་ལུ་ཁོང་གིས་འབད་བ་ཅིན་ཏེ་ཏེ་འདི་འབག་འགྱོ་གེ་ཟེར་ང་གིས་ཆ་དུས་སུ་འབག་འགྱོ་ཡི་ཟེར་མས་པ་ལགས། དེ་འབདཝ་ད་ང་ལུ་ཏེ་ཨ་ཙི་ཁོང་གིས་ཏི་རུ་རི་ཕཱནཌ་འབད་གེ་ཟེར་ཏི་རུ་རི་ཕཱནཌ་ནི་འབད་ནི་འདུག་ཟེར་ཞུ་ནི་ལགས། སི་ཛན་གྱི་ཊའིམ་ནང་འདི་ཐོནམ་མས་པ་ལགས། ཏེ་ཨོཕ་སི་ཛན་ནང་འདི་ང་བཅས་བཱསི་མང་ཤོས་ར་སྟོངམ་སྦེ་སྡོད་འོང་པ། ཏེ་ཨ་ནི་ཊི་ཀེཊ་ཌབ་བཱལ་འགྱོ་རུང་ང་བཅས་ཨེཌ་ཇསཊ་འབད་ཚུགས་པས། ཏེ་ཨ་ནི་ག་ཅི་ལོ་སི་ཛན་ནང་འབདན་ཏེ་ཨ་ཙི་ལཱ་ཁག་བཏངམ་མས་ཟེར་ཞུ་ནི། དེ་འབདཝ་ང་བཅས་ཀྱིས་ད་རུང་པེ་སེན་ཇར་ཚབ་ཚབ་འབད་བ་ཅིན་ང་བཅས་ཀྱིས་ཨེཌ་ཇསཊ་འབད་འབདཝ་ཨིན་ལགས། མི་ཚུ་གིས་ཡོངས་འབྲེལ་ནང་སྦེ་ཤོག་འཛིན་བཏོག་པའི་སྐབས་འགྲུལ་པ་དེ་དང་ཤོག་འཛིན་གྱི་འགོ་འཛིན་དེ་ལུ་འགྲུལ་འཕྲིན་ནང་ལུ་ཨེསི་ཨེམ་ཨེསི་རེ་བཏང་དོ་ཡོདཔ་ཨིན་མས། དེ་འབདཝ་ལས་ཤོག་འཛིན་གྱི་འགོ་འཛིན་དེ་གིས་ཡོངས་འབྲེལ་ནང་སྦེ་བཏོག་སྟེ་ཡོད་མི་ཤོག་འཛིན་ཚུ་འགྲུལ་པ་གཞན་མི་ལུ་མ་བཙོང་པར་བཞག་དགོཔ་ཨིན་མས། ད་ ད་རུང་ཤོག་འཛིན་གྱི་འགོ་འཛིན་དེ་གིས་འགྲུལ་པ་ཅིག་ལུ་ཤོག་འཛིན་བཙོང་པ་ཅིན་ཨ་ནི་འདོད་འཁྲི་ཨང་འདི་ཡོངས་འབྲེལ་རིམ་ལུགས་ནང་ལུ་བཀག་དགོཔ་ཨིན་མས། ཨ་ནི་ཚུ་གི་ཨ་ནི་བཟུམ་གྱི་དཀའ་ངལ་འདི་ལགས་ཨ་ནི་ཁོང་འདི་ཚུ་གིས་ཨ་ནི་ཝེབ་སའིཊ་ནང་ལུ་ཁྲིད་དེ་ལ་ལུ་གིས་ར་མངམ་ར་ཨ་ནི་ཝེབ་སའིཊ་སྦེ་ཨ་ནི་བཟུམ་འབདཝ་ད་ལུ་ང་བཅས་ནང་ལུ་འདི་མེ་སེཇ་མི་ལྷོད་པས་ལགས། ཏེ་མེ་སེཇ་མི་ལྷོདཔ་ད་ལུ་ཨ་ནཱ་ལུ་ཨ་ཙི་དཀའ་ངལ་ཨ་ནི་འགྱོཝ་མས་ལགས། དེ་ལས་ཁྲིད་དེ་ང་བཅས་ནང་ལས་ཊི་ཀེཊ་ཨི་ཤུ་འབད་དེ་ཨ་ནི་བཟུམ་འབདཝ་ད་ལུ་དེ་ལས་ཁོང་གིས་ང་བཅས་ནང་ལས་སིསི་ཊེམ་བོ་ལོག་འབདཝ་ད་ལུ་ཨ་ནི་བོ་ལོག་རྐྱབ་མི་བཏུབ་པས་ལགས། ཨ་ནཱ་ལུ་ཊི་ཀེཊ་ཌ་བཱལ་འགྱོ་ཨ་ནི་བཟུམ་སྦེ་ཨ་ནཱ་ལུ་དཀའ་ངལ་ཐོནམ་མས་ཟེར་ཞུ་དོ། འབྲུག་རའིཌ་དང་འཁྲིལ་བ་ཅིན་མ་གཞི་ལམ་ལུགས་འདི་ཁོང་གིས་བཟོ་བཟོཝ་ཨིན་རུང་དེ་གི་ལག་ལེན་ཚུ་ཤོག་འཛིན་གྱི་འགོ་འཛིན་ཚུ་གིས་འཐབ་དོ་ཟེར་ཨིན་མས། The system is not solely Druk Ride. ལམ་ལུགས་འདི་འབྲུག་རའིཌ་རྐྱངམ་ཅིག་གི་མེན། ལམ་ལུགས་འདི་ནང་གཞན་མི་ལེ་ཤ་ར་འབྲེལ་བ་ཡོད། དཔེར་ན་SMSཀྱི་དོན་ལས་འབྲུག་བརྒྱུད་འཕྲིན་དང་བཀྲ་ཤིས་གསལ་ལུ་རེ་དགོ། འཕྲལ་འཕྲལ་སྐབས་ཁོང་གི་ཞབས་ཏོག་ཚུ་མེདཔ་ཐལ་བའི་སྐབས་མི་ཚུ་ལུ་SMSམི་ཐོབ་པས། མ་པ་SMSམ་ཐོབ་སྟེ་འབད་རུང་ལམ་ལུགས་འདི་ནང་ཤོག་འཛིན་གྱི་ཁ་གསལ་ཚུ་བལྟ་བཏུབ་པའི་གི་མཐུན་རྐྱེན་ཡོད། And they can check the ticket details from the back end. ཨིན་རུང་སྟབས་མ་བདེཝ་དེ་སྦེ་ཡོད་པའི་སྐོར་ལས་ལས་སྡེ་དེ་གིས་ཧ་གོ་སྟེ་ཡོདཔ་ལས་ཤུལ་མའི་ཟླཝ་ནང་ལས་ཁོང་གི་ལམ་ལུགས་འདི་དུས་མཐུན་འབད་དེ་ལེགས་བཅོས་བཏང་ནི་ཨིན་མས། ད་རུང་ལས་སྡེ་དེ་གིས་སྒྲིག་གཞི་ཡོད་པའི་ཤོག་འཛིན་གྱི་ལམ་ལུགས་ཡིན་ངེས་ཐོན་ངེས་ཅིག་བཟོ་ནིའི་དོན་ལུ་མགྱོགས་པ་ར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་གཅིག་ཁར་བསྟུན་གྲོས་འབད་ནིའི་འཆར་གཞི་ཡང་ཡོདཔ་ཨིན་མས། ཏེ་ལོ་བདུན་གྱི་ཧེ་མ་འགོ་བཙུགས་ཏེ་ཡོད་མི་ལམ་ལུགས་དེ་ནང་ལུ་ད་རེས་བཱསི་400དེ་ཅིག་དང་ཞབས་ཏོག་ལག་ལེན་འཐབ་མི་50000དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2034ལས་དཔལ་འབྱོར་གྱི་གནས་ཚད་US ཌོ་ལར་ཐེར་འབུམ་10སྦེ་དམིགས་གཏད་བསྐྱེད་མི་དེ་འགྲུབ་ཚུགས་ནི་གི་དོན་ལས་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་ལུ་མ་རྩ་གཞི་བཙུགས་འབད་དགོ་ནི་ཨིན་མས། ཏེ་གནད་དོན་དེ་ཡང་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་ཞི་ཅིན་ཕིང་གིས་བཤད་དེ་ཡོདཔ་ད་ཁོ་གིས་སླབ་མི་ནང་ཤུལ་མའི་ལོ་ཚུ་ནང་ལས་ཡུན་བརྟན་དཔལ་འབྱོར་གྱི་གོང་འཕེལ་ཚུ་འགྱོ་དགོཔ་ཁག་ཆེ་ཟེར་བཤད་ཅི། ཏེ་ད་རུང་ཁོ་གིས་བཤད་མི་ནང་དམིགས་གཏད་འདི་འགྲུབ་ནི་གི་དོན་ལས་ལོ་ལྔའི་འཆར་གཞི་13པ་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། ཏེ་གཙོ་འཛིན་འོགམ་འདི་ཡང་འབྲུག་ལུ་ཨེ་ཤི་ཡན་གོང་འཕེལ་དངུལ་ཁང་གི་བགོ་བཤའ་དང་མ་འོངས་པའི་ནང་ལུ་མཉམ་འབྲེལ་འབད་ནི་གི་གོ་སྐབས་ཚུ་གི་སྐོར་ལས་ཏེ་གཞུང་དང་གཅིག་ཁར་གྲོས་བསྡུར་ཚུ་འབད་བར་རྒྱལ་ཁབ་ནང་ལྷོད་དེ་ཡོདཔ་ཨིན། གཙོ་འཛིན་དེ་གིས་ད་རེས་བརྡ་བརྒྱུདཔ་ཚུ་དང་ཕྱད་པའི་སྐབས་དམིགས་གཏད་འདི་འགྲུབ་ནི་གི་དོན་ལས་རྒྱལ་ཁབ་ཀྱི་གློག་མེ་ལས་འགུལ་དང་ཉིན་དྲོད་ལས་བཏོན་པའི་གློག་མེ་དེ་ལས་རླུང་ལས་བཏོན་པའི་ནུས་ཤུགས་ཚུ་བརྩིས་ཏེ་རང་བཞིན་གྱི་རྡོ་གཏེར་ཚུ་ལེགས་ཤོམ་སྦེ་ལག་ལེན་འཐབ་དགོཔ་འདུག་ཟེར་བཤད་ཅི། It will support, boost the རྡོ་གཏེར་དེ་ཚུ་གིས་དཔལ་འབྱོར་གོང་འཕེལ་བཏང་ནི་གིས་མ་དོ་བར་སོ་ནམ་དང་ཁྲོམ་ཚོགས་གོང་འཕེལ་བཏང་ནི་ནང་ལུ་ལྷན་ཐབས་འབད་འོང་། Agriculture, urban development, yeah, so will generate a lot of དེ་གིས་སྦེ་མི་སེར་དང་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ལེ་ཤ་སྦེ་བཟོ་ཚུགས། And also for the youth as well. ད་རུང་གཙོ་འཛིན་དེ་གིས་བཤད་མི་ནང་དཔལ་འབྱོར་གོང་འཕེལ་གྱི་ཚད་གཞི་དེ་ཡར་དྲག་བཏང་ནི་གི་དོན་ལས་མི་སྟོབས་གོང་འཕེལ་བཏང་ནི་ནང་ཡང་མ་རྩ་གཞི་བཙུགས་འབད་དགོཔ་འདུག་ཟེར་ཨིན་མས། We need to look at the, like, education. གོང་འཕེལ་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ཤེས་རིག་དང་རིག་རྩལ་དེ་ལས་གསོ་བའི་ལམ་ལུགས་དང་མི་སྡེའི་ཉེན་སྲུང་ཚུ་ལུ་བལྟ་དགོཔ་འདི་ཁག་ཆེ། And also social protection to be able to ཏེ་གོང་འཕེལ་འདི་ཡང་གཏན་གཏན་མེདཔ་སྦེ་མེན་པར་ཡུན་བརྟན་སྦེ་འགྱོ་དགོཔ་གལ་ཆེ། It's not like a volatile development, the growth. It has to be sustainable. དེ་གིས་སྦེ་མ་དངུལ་གྱི་རྒྱབ་སྐྱོར་དང་མི་སྟོབས་གོང་འཕེལ་དེ་ལས་མི་སྡེ་གི་གྲལ་ཚོགས་ཚུ་ནང་ལུ་གཙོ་རིམ་བཟུང་དགོཔ་ཨིན། And social inclusive would be the key areas. ཨེ་ཤི་ཡན་གོང་འཕེལ་དངུལ་ཁང་གིས་འབྲུག་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་དེ་དུས་ཅི་4.7སྦེ་ཕོ་ཚོད་བཀལ་ཏེ་འདུག། ཏེ་སང་ཕོད་བཟུམ་ཅིག་འབད་བ་ཅིན་4.6ལུ་མར་ཕབ་འགྱོ་ནི་ཨིནམ་ད་2025ལུ་ད་རུང་4.2གུ་མར་ཕབ་འགྱོ་ནི་ཨིན་པས། ཏེ་འབྲུག་རྒྱལ་ཁབ་དེ་ནང་འཁོད་ཐོན་སྐྱེད་ཡོངས་འབོར་US ཌོ་ལར་ཐེར་འབུམ་10ཨིན་པའི་གི་རྒྱལ་ཁབ་ཅིག་ལུ་འགྱུར་བཅོས་འགྱོ་དགོ་པ་ཅིན་དུས་ཅི་ལས་འགོ་བཙུགས་གནམ་ལོ་2034ཚུན་ཚོད་ལོ་ལྟར་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་དེ་11.7གུ་བཞག་དགོ་ནི་ཨིན་པས། ཏེ་དེ་ཡང་ནང་འཁོད་ཐོན་སྐྱེད་ཡོངས་འབོར་དེ་US ཌོ་ལར་ཐེར་འབུམ་10གུ་ཡར་སེང་འབད་དགོ་པ་ཅིན་ད་ལས་ཕར་ལོ་11གི་རིང་ལུ་རྒྱལ་ཁབ་ཀྱི་དཔལ་འབྱོར་དེ་130%མ་ལངམ་ཅིག་གིས་ཡར་སེང་འགྱོ་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ན་ཧིང་ལོ་ཕྱེད་དེ་ཅིག་ལས་ཚུར་ཏེ་འབྲུགཔ་སྟོང་ཕྲག་ལས་བཅད་མི་ཚུ་དཔེ་ཆ་ལྟ་ནི་10ལྷན་ཏེ་ཨོསི་ཊྲེ་ལི་ཡ་ལུ་སོང་ཡོདཔ་ཨིན། ཏེ་གཞུང་འབྲེལ་མེན་པའི་བརྡ་དོན་ཚུ་ནང་ལུ་གྱངས་ཁ་གི་ཐད་དུ་བཏང་པ་ཅིན་ཏེ་ཨོསི་ཊྲེ་ལི་ཡ་ལུ་འབྲུགཔ་སྟོང་ཕྲག་30དེ་ཅིག་ཡོད་པའི་ཕོ་ཚོད་དཔག་སྟེ་འདུག། འབྲུག་མི་ཨོསི་ཊྲེ་ལི་ཡ་ལུ་འགྱོ་མི་ཡར་སེང་འགྱོ་སྟེ་ཡོད་རུང་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་དང་འཁྲིལ་བ་ཅིན་ཧེ་མའི་ལོ་གསུམ་ནང་ལུ་ཨོསི་ཊྲེ་ལི་ཡ་ལས་དངུལ་ཁང་ཚུ་བརྒྱུད་དེ་ཏི་རུ་བཏང་མི་དེ་མར་ཕབ་འགྱོ་སྟེ་ར་ཡོདཔ་ཨིན་མས། ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་གིས་འབད་བ་ཅིན་ཏེ་མི་ཚུ་རྒྱལ་ཁབ་ནང་ར་བཞག་ནི་གི་དོན་ལུ་རྒྱལ་ཁབ་ཀྱི་དུས་ཐུང་དང་དུས་ཡུན་བར་མ་དེ་ལས་ཡུན་རིང་གི་ཐབས་ཤེས་དང་འཆར་གཞི་ཚུ་བརྩམ་དགོཔ་འདུག་ཟེར་བཤད་ཅི། ཨེ་ཤི་ཡན་གོང་འཕེལ་དངུལ་ཁང་དང་འཁྲིལཝ་ད་མི་མང་ཤོས་ཅིག་ར་ཨོསི་ཊེ་ལི་ཡ་ལུ་འགྱོ་ཞིནམ་ལས་ལཱ་འབད་སྡོད་ནིའི་མནོ་བསམ་བཏང་སྟེ་འགྱོ་དོ་ཡོདཔ་ལས་རྒྱལ་ཁབ་ཀྱི་དོན་ལུ་མི་སྟོབས་ཀྱི་གྱོང་གུད་འདི་རྒུད་སྦོམ་ཤོས་ཅིག་འོང་ཟེར་ཨིན་མས། ཏེ་ད་རུང་ཨེ་ཤི་ཡན་གོང་འཕེལ་དངུལ་ཁང་གིས་འབད་བ་ཅིན་ལཱ་འབད་ནིའི་ལྕོགས་གྲུབ་ཡོད་པའི་ལོ་ཚད་ནང་འབད་མི་སྟོང་ཕྲག་ལས་བཅད་དེ་ཕྱི་རྒྱལ་ལུ་འགྱོ་མི་དེ་གིས་རྒྱལ་ཁབ་ནང་མི་རློབས་ཡར་སེང་འབད་དེ་ཟད་འགྲོ་མར་ཕབ་འབད་ནི་འོས་འབབ་ཚད་ཅིག་ལས་བརྒལ་མེད་མི་དེ་གུ་ཧེང་སྐལ་ར་བྱེམ་ཕོག་འོང་ཟེར་བཀོད་ནུག། གནད་དོན་དེ་གི་སྐོར་ལས་ཨེ་ཤི་ཡན་གོང་འཕེལ་དངུལ་ཁང་གི་གཙོ་འཛིན་འོགམ་གིས་བརྡ་བརྒྱུདཔ་ཚུ་ལུ་སླབ་མི་ནང་ཉམས་མྱོང་ཡོད་པའི་ཞི་གཡོགཔ་ལེ་ཤ་སྦེ་དགོངསམ་ཞུ་འགྱོ་མི་དེ་གིས་མི་སྟོབས་ཀྱི་ཁྱད་པར་སྦོམ་ཆགས་ནི་ཨིནམ་ལས་དེ་ཚུ་དུས་ཡུན་ཆུང་ཀུ་ཅིག་ནང་བསུབ་ཚུགས་པར་ལཱ་ཁག་བཏང་འོང་ཟེར་བཤད་ཅི། Plan like opportunities for private sector. དེ་ནང་ལུ་འཆར་གཞི་དཔེར་ན་སྒེར་སྡེ་གི་མ་རྩ་བཙུགས་ནི་དང་རིག་རྩལ་གྱི་སྦྱོང་བརྡར་དེ་ལས་ལཱ་གཡོག་གི་ཡུན་རིང་མདུན་ལམ་བཟོ་མི་གི་གོ་སྐབས་ཚུ་འོང་དགོ། So then there will be significantly increase the attractiveness, yeah, of དེ་ཚུ་ཡོད་པ་ཅིན་མི་ཚུ་གིས་རང་གི་རྒྱལ་ཁབ་ནང་ར་སྡོད་དེ་གོ་སྐབས་འཚོལ་ནི་ཨིནམ་ལས་རྒྱལ་ཁབ་ཀྱི་གོང་འཕེལ་ལུ་ཡང་ཕན་ཐོགས་ཚུགས། Contribution as well. So this is something I think it's not only the short term thing. ཨེ་ཤི་ཡན་གོང་འཕེལ་དངུལ་ཁང་དང་འཁྲིལ་བ་ཅིན་མི་ཚུ་ཕྱི་རྒྱལ་ལུ་འགྱོ་མི་དེ་ཡང་དཔལ་འབྱོར་གོང་འཕེལ་མེད་པའི་བརྡ་སྟོན་ཨིནམ་ལས་དེ་ནང་ལུ་འབྲུག་པའི་ན་གཞོན་ཚུ་གི་རེ་བ་བསྐང་ཚུགས་པའི་ལཱ་གཡོག་གི་གོ་སྐབས་བཟོ་དགོཔ་དེ་མེད་ཐབས་མེདཔ་ཅིག་ཨིན་པའི་བརྡ་མཚོན་སྟོན་ཨིན་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་མཐུན་སྒྲིལ་ཚོགས་པ་གིས་ད་རིས་ཐིམ་ཕུག་ལུ་སྦེ་དོ་རུང་ར་འདེམས་ངོ་གསུམ་གསལ་བསྒྲགས་འབད་དེ་འདེམས་ངོ་ཚུ་ཡང་མགར་ས་དང་མོང་སྒར་དེ་ལས་གསར་སྤང་གི་འདེམས་ཁོངས་ཚུ་ནང་ལས་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་31་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། མགར་ས་རྫོང་ཁག་ཁ་སྟོད་ལ་ཡ་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་དེ་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཅིག་ཨིན་མི་རྡོ་རྗེ་མཁའ་འགྲོ་ཨིན་མས། ཏེ་སྐྱེས་ལོ་37་ལང་མི་འདེམས་ངོ་དེ་གིས་ཨོསི་ཊེ་ལི་ཡ་ལས་ཚོང་འབྲེལ་བདག་སྐྱོང་ནང་མཐོ་རིམ་གོང་མའི་ཤེས་ཚད་དང་སི་རི་ལང་ཀ་ལས་བཟོ་རིག་ནང་མཐོ་རིམ་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་ཚོགས་སྡེའི་འཐུས་མི་བགྲེསཔ་ཅིག་ཨིན་མི་བསོད་ནམས་དཔལ་འཛོམས་དེ་མོང་སྒར་རྫོང་ཁག་མོང་སྒར་འདེམས་ཁོངས་ཀྱི་འདེམས་ངོ་ཨིན་མས། སྐྱེས་ལོ་35་ལང་མི་འདེམས་ངོ་དེ་གིས་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་རྫོང་ཁ་དང་འཛམ་གླིང་རྒྱས་བཤད་ནང་མཐོ་རིམ་ཤེས་ཚད་སྦྱངས་ནུག། དེ་ལས་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་དེ་ཀརྨ་འགྱུར་མེད་འཕྲིན་ལས་ཨིན་མས། སྐྱེས་ལོ་53་ལང་མི་འདེམས་ངོ་དེ་གིས་རྒྱ་གར་ལས་དཔལ་འབྱོར་གྱི་ནང་མཐོ་རིམ་ཤེས་ཚད་སྦྱངས་ནུག། ཚོགས་པ་དེ་ནང་མ་འཛུལ་བའི་ཧེ་མ་ཁོ་གིས་ལོ་26་ལྷགཔ་ཅིག་གི་རིང་ཕྱི་འབྲེལ་འགོ་དཔོན་དང་དོན་གཅོད་སྦེ་ཕྱག་ཞུ་ནུག། འབྲུག་མཐུན་སྒྲིལ་ཚོགས་པ་དེ་རྒྱལ་ཁབ་ནང་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་གི་གྲས་ལས་གཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་ཧིང་སྤྱི་ཟླ་11་འགོ་ཆ་ལས་ཅེཊ་ཇི་པི་ཊི་ཟེར་མི་ཡོངས་འབྲེལ་གྱི་རིམ་ལུགས་འགོ་བཙུགས་མི་དེ་གིས་ཏེ་འཛམ་གླིང་ནང་འཁོད་ལུ་ར་ལཱ་འབད་ཐངས་ཚུ་འགྱུར་བཅོས་འགྱོ་དོ་ཡོདཔ་ཨིན་མས། ཏེ་ཅེཊ་ཇི་པི་ཊི་ཟེར་མི་གི་བཅོས་མའི་རིག་པ་ཨིནམ་ད་དེ་ཡང་ཨོ་པན་ཨེ་ཨའི་ཟེར་མི་ལས་སྡེ་གིས་བཟོ་བཟོཝ་ཨིན་མས། ཏེ་ཨེ་ཨའི་ཅེཊ་བོཊ་དེ་གིས་འབྲི་རྩོམ་དང་སྙན་རྩོམ་དེ་ལས་གསུང་ཚུ་འབྲི་ཚུགསཔ་མ་ཚད་ཏེ་གློག་རིག་ནང་ལུ་ཀོ་ཌིང་གི་ལཱ་ཚུ་ཡང་འབད་ཚུགས་དོ་ཡོདཔ་ཨིན་མས། ཏེ་ད་ལྟོ་གི་སྙན་ཞུ་འདི་ནང་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་ཅེཊ་ཇི་པི་ཊི་གི་ཟེར་དེ་གིས་ཏེ་རྒྱལ་ཁབ་ནང་ལུ་ཤེས་ཡོན་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ག་དེ་སྦེ་ར་འགྱུར་བཅོས་འབད་དོ་ཡོདཔ་ཨིན་ན་དང་ཏེ་དེ་གིས་ཤེས་རིག་གི་མ་འོངས་གནས་སྟངས་ག་དེ་སྦེ་ར་བཟོ་ནི་ཨིན་ན་གི་སྐོར་ལས་བསྡུ་ལེན་འབད་ཡོདཔ་ཨིན། འཛམ་གླིང་ནང་གི་སློབ་ཁང་མང་ཤོས་ཅིག་ནང་བཟུམ་སྦེ་འབྲུག་ལུ་ཡང་སོ་ནམ་ཆོས་འབྱུང་བཟུམ་མའི་སློབ་དཔོན་ཚུ་གི་དོན་ལུ་ཨེ་ཨའི་ཅེཊ་བོཊ་འདི་ལག་ཆ་མེད་ཐབས་མེདཔ་ཅིག་ལུ་གྱུར་ཡོདཔ་ད་ཁོ་གིས་ལཱ་ཁག་མ་འདྲཝ་ཚུ་ནང་ཅེཊ་ཇི་པི་ཊི་གི་ལས་རིམ་ཚུ་ལག་ལེན་འཐབ་ཨིན་མས། ChatGPT has been part of my ཅེཊ་ཇི་པི་ཊི་འདི་ང་རའི་ཁྱད་རིག་དང་སྒེར་གྱི་ལཱ་ག་ཅི་ནང་ལུ་ཡང་ལག་ལེན་འཐབ་དོ། སློབ་ཚན་གྱི་འཆར་གཞི་བརྩམ་ནི་དང་དབྱེ་ཞིབ་ཀྱི་ཁྱད་ཚད་བཟོ་ནི་དེ་ལས་སེལ་ཞུ་གི་ལཱ་ཚུ་ནང་ལུ་ཅེཊ་ཇི་པི་ཊི་ལག་ལེན་འཐབ་ཨིན། ད་རུང་ང་ར་གིས་བྲིས་ཏེ་ཡོད་མི་ཡི་གུ་ཚུ་བསྐྱར་ཞིབ་འབད་ནི་དང་ཆོས་རྒྱུགས་ཀྱི་དྲི་བ་བཟོ་ནི་དེ་གིས་མ་ཚད་ཀོ་ཌིང་གི་དོན་ལུ་ཡང་ལག་ལེན་འཐབ་ཨིན། Worksheet and sometimes I also use it to learn coding. སློབ་ཕྲུག་ཚུ་གིས་འབད་རུང་ཅེཊ་ཇི་པི་ཊི་འདི་ཁོང་རའི་ཤེས་ཡོན་ལྷབ་སྦྱང་གི་ཆ་ཤས་ཅིག་སྦེ་བཙུགས་ཏེ་ཕན་ཐོགས་དོ་ཡོདཔ་ཨིན་མས། When it first came out, it actually amazed me. ཅེཊ་ཇི་པི་ཊི་འདི་འགོ་དང་པ་ཐོན་པའི་སྐབས་ང་ཧ་ལས་ཅི། དེ་ལས་རིམ་ལུགས་འདི་ལག་ལེན་འཐབ་པའི་སྐབས་འདི་ནང་ལུ་ཁྱད་ཆོས་དང་ཁེ་ཕན་ལེ་ཤ་ཡོདཔ་ལས་ཡ་མཚན་ཆེ་ཏོག་ཏོ་སྦེ་མཐོང་ཡི། དེ་གིས་ཨིང་ལིཤ་ཡང་རྫོང་ཁའི་ནང་སྐད་སྒྱུར་འབད་ཚུགསཔ་ལས་ཧེང་སྐལ་ར་ཧ་ལས་ཅི། Was the biggest shock to me. I mainly use ChatGPT for academic purposes ལགས། ང་གིས་ཅེཊ་ཇི་པི་ཊི་འདི་ཞིབ་འཚོལ་དང་སྦྱོང་ལཱ་ཚུ་འབད་བའི་སྐབས་ཡང་དྲི་བ་ཚུ་གི་ལན་རྐྱབ་པའི་སྐབས་ལག་ལེན་འཐབ་དོ། དེ་གིས་མ་ཚད་ལས་འགུལ་དང་ལས་རིམ་གཞན་ཚུ་ནང་ཡང་གཡོག་རྐྱབ་ཨིན། Co-curricular projects and activities, I use ChatGPT for such purposes ལགས། ཨེ་ཨའི་ཅེཊ་བོཊ་ཚུ་གིས་ཤེས་རིག་གི་ལམ་ལུགས་ནང་ཁེ་ཕན་སྦོམ་སྦེ་འབྱུང་ནི་ཨིན་རུང་སློབ་དཔོན་དང་སློབ་ཕྲུག་ཚུ་གིས་འབད་བ་ཅིན་དེ་བཟུམ་མའི་འཕྲུལ་རིག་དང་རིམ་ལུགས་ཚུ་ལུ་བརྟེན་ཏེ་ར་སྡོད་པ་ཅིན་ལང་ཤོར་ཐོན་ནི་མས་ཟེར་བའི་ཚ་གྱང་ཚུ་བཤདཔ་ཨིན་མས། གོ་སྐབས་ལེན་སྦེ་ ལག་ལེན་འཐབ་དགོ་ཟེར་མནོཝ་མས་ལགས། ད་ལག་ལེན་འཐབ་ད་ལུ་ལག་ལེན་འཐབ་ཤེས་དགོཔ་བཟོ་ནི་འདི་ང་བཅས་ཕམ་དང་སློབ་དཔོན་ཚུ་གི་འགན་ཁུར་ཕོགཔ་མས་ཟེར་ཞུ་དོ་ལགས། ཏེ་ཨ་ནི་སློབ་ཕྲུག་འདི་ཚུ་གིས་ཁོང་གིས་ཁོང་ལག་པར་ཐོབ་ཅི་ར་ལག་ལེན་ལེགས་ཤོམ་སྦེ་འཐབ་མ་ཤེས་པ་ཅིན་ད་ང་བཅས་སློབ་ཕྲུག་དང་ཨ་ལུ་དང་ཕམ་སློབ་དཔོན་ག་ར་གིས་འཛོལ་བ་འདུག་ཟེར་མནོཝ་མས་ལགས། ཁོང་ར་AI་འདི་ལུ་འཛོལ་བ་མེན་པར་ང་བཅས་ལུ་འཛོལ་བ་ཡོད་ཟེར་མནོཝ་མས། Some of the downsides that I see ཅེཊ་བོཊ་ཚུ་ལག་ལེན་འཐབ་ད་ལུ་རྐྱེན་ཟེར་རུང་སློབ་ཕྲུག་དང་རིམ་ལུགས་ལག་ལེན་འཐབ་མི་ཚུ་འཕྲུལ་རིག་འདི་ལུ་བརྟེན་ལང་ཤོར་ཐོན་ནིའི་ཉེན་ཁ་འདུག། Dependent on these ལགས། ཤེས་རིག་བློན་པོ་ཇེ་པི་རའི་གིས་ཅེཊ་ཇི་པི་ཊི་བཟུམ་མའི་ཡོངས་འབྲེལ་གྱི་རིམ་ལུགས་ཚུ་ཤེས་རིག་གི་ལམ་ལུགས་ནང་ཕན་སྦོམ་སྦེ་ར་ཐོགས་ནི་ཨིན་རུང་དེ་ཚུ་དྲན་པ་བསྟེན་ཏེ་འགན་ཁུར་ཅན་ཅིག་སྦེ་ལག་ལེན་འཐབ་དགོཔ་ཁག་ཆེ་བས་ཟེར་གསུངས་ཡི། ChatGPT has liberated our children in understanding. ཅེཊ་ཇི་པི་ཊི་གིས་ང་བཅས་ཀྱི་ཨ་ལོ་ཚུ་གི་རྒྱུད་ལུ་ཧ་གོ་ནི་དང་ལྷབ་སྦྱང་ཚུ་འབད་ནི་ཕན་ཐོགས་ཏེ་ཡོད། ཨིན་རུང་གཙོ་མི་གཙོ་ལག་ལེན་འཐབ་མི་འདི་ར་ཨིན། དཔེར་ན་རིམ་ལུགས་འདི་གནོད་པའི་ལཱ་ཅིག་གི་དོན་ལུ་ལག་ལེན་འཐབ་པ་ཅིན་དེ་གི་ལམ་སྟོན་དང་གྲུབ་འབྲས་ཚུ་ཡང་ལོག་པ་ཅིག་ལས་བརྒལ་མི་བྱིན། དེ་བཟུམ་སྦེ་ལཱ་བཟངམ་ཅིག་གི་དོན་ལས་ལག་ལེན་འཐབ་པ་ཅིན་གྲུབ་འབྲས་ཡང་ལེགས་ཤོམ་སྦེ་ཐོན་འོང་། But if somebody is using for positive purpose, certainly it will give a positive result. སློབ་གྲྭའི་ཤེས་ཡོན་ལས་ཁུངས་ཀྱིས་AI་ཟེར་བཅོས་མའི་རིག་པ་འདི་སློབ་སྟོན་དང་ལྷབ་སྦྱང་གི་གྲངས་སུ་བཙུགས་ནིའི་ལཱ་ཚུ་འབད་བའི་བསྒང་ར་ཨིན་མས། ཏེ་ལས་ཁུངས་འདི་དང་འཁྲིལ་བ་ཅིན་ཁོང་གི་ཧོངས་ལས་སློབ་དཔོན་ཚུ་ལུ་རིམ་ལུགས་འདི་ཚུ་དབྱེ་ཞིབ་དང་སློབ་སྟོན་གྱི་གཞི་བཀོད་ཚུ་ནང་ལག་ལེན་འཐབ་དགོཔ་སྦེ་སླབ་དོ་ཟེར་ཨིན་མས། ཅེཊ་བོཊ་གི་ཐོ་བཀོད་2023་ཅན་མ་དང་འཁྲིལ་བ་ཅིན་འཛམ་གླིང་ནང་མི་ཐེར་འབུམ་ཕྱེད་དང་གཉིས་དེ་ཅིག་གིས་ཅེཊ་ཇི་པི་ཊི་འདི་ལག་ལེན་འཐབ་དོ་ཡོདཔ་སྦེ་ཨིན་མས། ཅེཊ་ཇི་པི་ཊི་བཟུམ་མའི་བཅོས་མའི་རིག་པ་ཚུ་ཤེས་རིག་གི་ལམ་ལུགས་ནང་ཁྱད་ཆོས་གཙོ་བོ་ཅིག་ལུ་འགྱུར་དོ་ཡོདཔ་ལས་དེ་གིས་སློབ་སྟོན་དང་ལྷབ་སྦྱང་གི་གནས་སྟངས་ཚུ་ལུ་བསྒྱུར་བཅོས་འབད་ཚུགས་པའི་ནུས་པ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་རང་ལུགས་ཀྱི་རྩེདམོ་ཚུ་གིས་མ་དོ་བར་བེསི་བོལ་དང་སོཕཊ་བོལ་ཟེར་མི་ཏེ་ད་རེས་ནངས་པ་གི་རྩེད་རིགས་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་རྩེད་རིགས་དེ་གོང་འཕེལ་བཏང་ནི་གི་དོན་ལས་ཏེ་འབྲུག་བེསི་བོལ་དང་སོཕཊ་བོལ་ཚོགས་པ་གིས་སྦྱོང་བརྡར་དང་འགྲན་བསྡུར་ཚུ་འགོ་འདྲེན་འཐབ་སྟེ་ར་ཡོདཔ་ཨིན་མས། འབྲུག་པའི་ན་གཞོན་ཚུ་གིས་ཁོང་རའི་ཆ་རོགས་ཀྱི་ནང་དུ་བེསི་བོལ་དང་སོཕཊ་བོལ་གྱི་རྩེད་འགྲན་ཚུ་འབད་དོ་ཡོདཔ་མ་ཚད་ཚོགས་པ་ཡང་བཟོ་ཚུགས་ཏེ་འདུག། ཏེ་འབྲུག་ལུ་རྩེད་རིགས་འདི་སྤྱི་ལོ་2013་ལས་རྩེད་ནི་འགོ་བཙུགས་ཡོདཔ་ད་དེ་ཡང་ད་རེས་ཀྱི་ཚོགས་པའི་གཙོ་འཛིན་ཀརྨ་རྡོ་རྗེ་དང་མེ་ཐིའུ་ཌི་སེན་ཊིས་ཀྱིས་ན་གཞོན་ཚུ་གི་དོན་ལས་བེསི་བོལ་དང་སོཕཊ་བོལ་གྱི་སྦྱང་བ་དང་འགྲན་བསྡུར་ཚུ་འགོ་འདྲེན་འཐབ་ནུག། When they started back in 2013, ང་བཅས་ཀྱི་རྩེདམོ་འདི་སྤྱི་ལོ་2013་ལུ་འགོ་བཙུགས་པའི་སྐབས་ཨ་ལུ་གྲལ་ཁར་གཏོགས་མི་ལེ་ཤ་ཐོན་ཡི། ཨིན་རུང་དེ་སྒང་ཚོགས་པ་ཅིག་བཟོ་ནི་གི་འཆར་གཞི་ར་མ་སྡོད། ད་རེས་འབད་རུང་ལོ་བདུན་གྱི་རྒྱབ་ལས་བེསི་བོལ་དང་སོཕཊ་བོལ་གྱི་གོ་སྐབས་ཚུ་ལེགས་ཤོམ་ཡོདཔ་སྦེ་མཐོང་བའི་ཤུལ་མ་སྤྱི་ལོ་2021་ལུ་ཚོགས་པ་འདི་གཞི་བཙུགས་འབད་ཡི། In baseball and softball, so why can't we start? དེ་གི་ཤུལ་ལས་རྩེད་འགྲན་པ་ཐོ་བཀོད་འབད་མི་གི་གྱངས་ཁ་ཚུ་ཡར་སེང་སོང་ཡོདཔ་ད་དེ་ཡང་ཧེ་མ་རྩེད་འགྲན་པ་200་དེ་ཅིག་འབད་ས་ལས་ད་རེས་2000་ལྷགཔ་ཅིག་གིས་ཐོ་བཀོད་འབད་དེ་འདུག། ཏེ་བེསི་བོལ་དང་སོཕཊ་བོལ་གྱི་རྩེདམོ་འདི་ཧ་ལམ་ཅོག་འཐདཔ་ཚར་གཅིག་ར་ཨིན་རུང་རྩེད་ཐངས་དང་ཅ་ཆས་ཚུ་གི་ཐད་ཁར་སྦོམ་ཆུང་གི་ཁྱད་པར་ཡོདཔ་ཨིན་མས། དེ་ཡང་བེསི་བོལ་དང་ཕྱདཔ་ད་སོཕཊ་བོལ་གྱི་རྩེད་ཐངས་ཚུ་ཆུང་ཀུ་སྦེ་འོང་བའི་ཁར་ཅ་ཆས་ཚུ་ཡང་ཡང་ཁྲེག་ཁྲེག་འབད་མི་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་རྩེདམོ་འདི་གོང་འཕེལ་བཏང་ནི་གི་དོན་ལས་བེསི་བོལ་དང་སོཕཊ་བོལ་ཚོགས་པའི་སློབ་སྟོན་པ་ཚུ་གིས་ཐིམ་ཕུག་ལུ་སློབ་གྲྭའི་དུས་ཚོད་རྫོགས་པའི་ཤུལ་མ་ཨ་ལུ་ཚུ་ལུ་སྦྱོང་བརྡར་ཚུ་བྱིནམ་ཨིན་མས། ཚོགས་པ་འདི་གིས་བཀོད་མི་ནང་ཁོང་གི་ཁ་ཐུག་ལས་དེ་སྦེ་བརྩོན་ཤུགས་བསྐྱེད་མི་ལུ་བརྟེན་རྒྱལ་སྤྱིའི་གནས་ཁག་དོ་འགྲན་ཚུ་འབད་ནི་གི་དོན་ལས་འགྲན་ཟླ་འབད་མི་ཚུ་ཡང་ཐོན་ཏེ་ཡོད་ཟེར་ཨིན་མས། Most of our kids have only been playing baseball. ང་བཅས་ཀྱི་ཨ་ལུ་མང་ཤོས་ཅིག་ར་རྩེདམོ་འདི་རྩེད་དེ་ལོ་1་མ་ལང་རུང་རྒྱལ་སྤྱིའི་སྡེ་ཚན་ཚུ་རྩེདམོ་རྩེད་དེ་ལོ་10་དང་15་དེ་ལས་21་ལང་སྟེ་འདུག། དེ་གིས་སྦེ་ད་རེས་ང་བཅས་ཀྱི་ཨ་ལུ་ཚུ་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་བར་བཏང་ནི་འདི་དྲང་བདེན་མིན་འདུག་ཟེར་མནོཝ་མས། ཨིན་རུང་ལོ་དག་པ་ཅིག་གི་རྒྱབ་ལས་ཨེ་ཤི་ཡ་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཚུགས་པའི་རེ་བ་ཡོད། Couple of years we'll be ready to go in the Asian tournament. ཏེ་ཚོགས་པ་དེ་གིས་རིག་རྩལ་དང་ལྕོགས་གྲུབ་ཚུ་ངོས་འཛིན་འབད་དེ་རྩེད་འགྲན་པ་དྲག་ཤོས་ཚུ་ལུ་སློབ་གཉེར་གྲོགས་རམ་ཚུ་ཡང་བྱིན་ནི་འགོ་བཙུགས་ཏེ་འདུག། དེ་གིས་སྦེ་ད་རེས་འགོ་དང་པ་རྩེད་འགྲན་པ་གཉིས་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་སློབ་གཉེར་གྲོགས་རམ་བྱིན་ཡོདཔ་ད་ཁོང་གཉིས་ཆ་ར་དུས་ཅི་སྤྱི་ཟླ་8་པའི་ནང་ལས་རྩེད་རིགས་དང་གསོ་བའི་ཚན་རིག་ནང་མཐོ་རིམ་ཤེས་ཚད་སྦྱང་ནི་ཨིན་མས། I feel lucky enough to get the scholarship. གཞན་མི་ཆ་རོགས་ཚུ་གིས་ཡང་སློབ་གཉེར་གྲོགས་རམ་གྱི་དོན་ལས་རྩ་འགེངས་དོ་ཡོདཔ་ལས་ད་རེས་ང་བཅས་གཉིས་ཀྱིས་ཐོབ་མི་ལུ་ཁ་རྗེ་བཟང་ཡོདཔ་མ་ཚད་གནམ་མེད་ས་མེད་སེམས་དགའ་ཡི། ང་གིས་མཐོ་རིམ་སློབ་གྲྭ་འདི་ནང་ལུ་འབྲུག་ཨོ་ལིམ་པིག་ཚོགས་པ་དང་མཐོ་རིམ་སློབ་གྲྭའི་འགན་ཡིག་དང་འཁྲིལ་ཏེ་བེསི་བོལ་དང་སོཕཊ་བོལ་གྱི་རྩེདམོ་འདི་རྩེད་དེ་ར་སྡོད་ནི་ཨིན། ང་ར་རྩེདམོ་འདི་ལུ་གནམ་མེད་ས་མེད་དགའ་མི་ཅིག་འབདཝ་ལས་མ་འོངས་པའི་ནང་རྒྱལ་སྤྱི་གི་འགྲན་བསྡུར་ཚུ་ནང་ལས་ཕར་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནི་གི་རེ་བ་ཡོད། Represent Bhutan in international level. I feel so lucky to. ང་གིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་ཐོབ་མི་ལུ་ཁ་རྗེ་བཟང་ཡི། ཏེ་རྒྱལ་ཡོངས་ཀྱི་རྩེད་འགྲན་པ་ཚུ་རྩེདམོ་འདི་ནང་གྲལ་ཁར་གཏོགས་ནི་དང་ཤེས་ཡོན་སྦྱང་ནི་གི་གོ་སྐབས་ཅིག་ཨིན་མས། Education is also important. ཏེ་འབྲུག་ལུ་བེསི་བོལ་དང་སོཕཊ་བོལ་གྱི་རྩེདམོ་འདི་ཡོངས་གྲགས་ཐོན་དོ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་ཚུ་ཡང་ཐོན་ཏེ་ར་ཡོདཔ་ཨིན་མས། I mean, we really don't have a field. ད་རེས་རྒྱལ་ཁབ་ནང་རྩེདམོ་འདི་གི་རྩེད་ཐང་ཅིག་ཡང་མེད། དེ་མ་ཚད་ཅ་ཆས་ཚུ་ཐོབ་ནི་ཡང་ལཱ་ཁག་འདུག། དེ་གིས་སྦེ་ད་རེས་ང་བཅས་ལུ་སྟབས་མ་བདེཝ་གཙོ་བོ་ར་རྩེད་ཐང་མེད་མི་དང་ཅ་ཆས་ཚུ་ཐོབ་མ་ཚུགས་མི་འདི་ཨིན། Two biggest challenges. ད་རེས་ཚོགས་པའི་འཐུས་མི་ཚུ་ཐིམ་ཕུག་ལས་རྐྱངམ་ཅིག་ཡོདཔ་ལས་ཚོགས་པ་འདི་གིས་རྩེདམོ་འདི་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ཡར་དྲག་གཏང་ནི་གི་ལཱ་འགོ་འདུག། དེ་གིས་སྦེ་ཚོགས་པ་འདི་གིས་དུས་ཅི་ལོ་མཇུག་བསྡུ་ཁམ་ཅིག་ལས་སྤ་རོ་གི་སློབ་གྲྭ་ཚུ་ནང་ལས་སྦེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་འགོ་འདྲེན་འཐབ་པའི་སྒང་ཤུལ་མི་པེབ་སི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་BFF་ཨེ་ཀ་ཌེ་མི་FC་གིས་གོལ་ལྔ་བཙུགས་ཏེ་སའུཐ་འབྲུག་ཡུ་ནའི་ཊེཌ་FC་ཕམ་བཏང་ཞིནམ་ལས་གནས་རིམ་དང་པའི་ནང་ར་ཡོདཔ་ཨིན། ཏེ་སའུཐ་འབྲུག་ཡུ་ནའི་ཊེཌ་FC་གིས་གོལ་ཕུད་རྡོག་ཅིག་ཡང་བཙུགས་མ་ཚུགས་པས། ཏེ་དེ་འབདཝ་ལས་སྡེ་ཚན་འདི་གནས་རིམ་བཞི་པའི་ནང་ར་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭའི་རྩེད་ཐང་ནང་ལུ་སྦེ་ཏེ་ཐིམ་ཕུག་རེ་ཝེན་FC་དང་རྩི་རང་FC་གི་བར་ན་རྩེད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དེ་ལས་ཕར་འབྲུག་ཚུ་གིས་ཡང་ཐིམ་ཕུག་དང་ཕུན་ཚོགས་གླིང་ལུ་ཡོད་པའི་འབྲུག་གི་ཁྲལ་གཡང་ཚད་འཛིན་གྱི་ཚོང་ཁང་ཚུ་ནང་ལས་གསེར་ཚུ་ཉོ་ཚུགས་ནི་ཨིན་མས། འབྲུག་གིས་སྤྱི་ལོ་2034ལས་དཔལ་འབྱོར་གྱི་གནས་ཚད་ཡུ་ཨེསི་ཌོ་ལར་ཐེར་འབུམ་10སྦེ་དམིགས་གཏད་བསྐྱེད་མི་འདི་འགྲུབ་ཚུགས་ནི་གི་དོན་ལུ་ཏེ་ཐོན་ཤུགས་མཐོ་སུ་སྦེ་བཏོན་ཚུགས་མི་དང་འོང་འབབ་མང་སུ་སྦེ་བཟོ་ཚུགས་མི་གི་ས་གོ་ཚུ་ནང་མ་རྩ་ཅིག་བཙུགས་སྡོད་དགོ་ནི་ཨིན་མས། ཅེཊ་ཇི་པི་ཊི་ཟེར་མི་ཡོངས་འབྲེལ་གྱི་རིམ་ལུགས་དེ་གིས་ཤེས་ཡོན་སློབ་སྟོན་དང་ལྷབ་སྦྱང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཉིན་མ་ཁམ་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་ལྷོ་ནུབ་ཀྱི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམ་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་ད་རེས་ཀྱི་ལས་རིམ་ནང་ལུ་ད་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་ད་རེས་ཀྱི་དོན་ཚན་འདི་ས་གཞི་འཛིན་སྐྱོང་དང་འབྲེལ་བའི་ཏེ་གནད་དོན་གྱི་ཐོག་ལུ་དངོས་མཐོང་དྲི་ལན་གྱི་ལས་རིམ་འདི་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་དེ་སྤྱི་ཟླ་ལྔ་པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁ་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་གི་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549 ཞིང་ཨང་GSR981དང་ཁྲམ་ཨང་551 ཞིང་ཨང་GSR983 དེ་ལས་ཁྲམ་ཨང་55 ཞིང་ཨང་GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་ལྔ་དང་བྲིས་50འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་17731254དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་བཞི་པའི་གི་ཚེས་8་སྔ་མ་ལས་13་སྤྱི་ཟླ་ལྔ་པའི་གི་སྤྱི་ཚེས་27་ལས་སྤྱི་ཟླ་དྲུག་པའི་གི་སྤྱི་ཚེས་2་ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐབས་ལུ་ཚོང་བཙོང་ནི་དང་རྩེད་རིགས་དེ་ལས་སྒེར་གྱི་ཞལ་འདེབས་བསྡུ་ལེན་འབད་མི་ཆོག་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5་ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9་ལས་11་ཚུན་སྒྲོལམ་གཡུ་ཐོག་དང་ཚེས་10་ལུ་སྒྲོལ་མའི་བཀའ་དབང་ཚེས་12་དང་13་ལུ་ཤེར་སྙིང་བདུད་བཟློག་ཚེས་14་ལུ་དཔལ་ལྡན་ལྷ་མོའི་བག་ཆོས་ཚེས་15་ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797་དང་17573807་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་བཞི་པའི་ཚེས་8་དང་9་སྤྱི་ཟླ་ལྔ་པའི་སྤྱི་ཚེས་28་དང་29་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་སྒང་རྫོང་ཁག་སག་སྟེང་རྒེད་འོག་ལས་སྐྱེས་ལོ་44་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ལེགས་སྐྱིད་གཡང་འཛོམས་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་གི་སྦེ་ཡོད་པ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་18་ལས་58་ཀྱི་བར་ན་འབད་བའི་གི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17664757་དང་17311601་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་དབང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་དབང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དགོས་མཁོའི་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་དབང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པ་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། དར་དཀར་ན་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ས་ག་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་བཞི་པའི་ཚེས་9་ལས་15་སྤྱི་ཟླ་ལྔ་པའི་སྤྱི་ཚེས་29་ལས་སྤྱི་ཟླ་དྲུག་པའི་སྤྱི་ཚེས་4་ཚུན་ཉིན་གྲངས་བདུན་གྱི་རིང་ལུ་ཚོགས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་མངའ་འོག་གི་དད་ཅན་གྱི་མི་སེར་ཡོངས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་སྦེ་སྨོན་ལམ་ཆེན་མོ་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། གཞལམ་སྒང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཀྲོང་རྒེད་འོག་བདག་སྐྱོང་གི་འོང་འབབ་འབྱོར་ཐོ་ཨང་GB8173486་ལས་817350000 འབད་མི་འདི་སྦྱང་དོར་ཤོར་ཡོདཔ་ལས་བརྟེན་ཆ་མེད་ཨིནམ་ལས་མི་མང་ཡོངས་ཀྱིས་ཆ་གནས་མཛད་མ་གནང་ཟེར་ཞུ་བ་ཕུལཝ་ཨིན་མས། རྒྱལ་འཛིན་ཁྲོམ་ཚོགས་གོང་འཕེལ་ལྷན་ཚོགས་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འོག་གི་གཞིས་ཆགས་ལས་ཁུངས་དེ་ལས་ཐིམ་ཕུག་ཁྲོམ་སྡེ་གསུམ་མཉམ་འབྲེལ་གྱི་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་དང་དེའི་ཉེ་འདབས་ཀྱི་སའི་ཇོ་བདག་དང་འབྲེལ་ཡོད་ཡོངས་ཀྱི་དོན་ལུ་གཤམ་འཁོད་དུས་ཚོད་དང་འཁྲིལ་གཞི་རྟེན་འཆར་གཞི་བསྐྱར་ཞིབ་ཀྱི་དོན་ལུ་མི་མང་གྲོས་བསྟུན་ཞལ་འཛོམས་འགོ་འདྲེན་འཐབ་ནི་ཟེར་ཨིན་མས། ཞལ་འཛོམས་འདི་ཡང་འཆར་གཞི་བསྐྱར་ཞིབ་དང་གཞན་ཁག་ཆེ་བའི་གནད་དོན་གུ་གསུང་གྲོས་གནང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། དྲོ་པའི་ཞལ་འཛོམས་ཀྱི་དོན་ལུ་བཅའ་མར་གཏོགས་ཏེ་ཡོད་མི་ཚུ་གིས་དྲོ་པ་ཆུ་ཚོད་9་ལས་ཐོ་བཀོད་འབད་ཚུགས་ཟེར་ཨིནམ་ད་ཉི་མའི་དོན་ལུ་འབད་བ་ཅིན་ཐོ་བཀོད་འདི་ཉི་མ་ཆུ་ཚོད་1་དང་སྐར་མ་30་ལས་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་ལྔ་པའི་སྤྱི་ཚེས་29་ལས་གློག་ནི་བླུགས་བཞག་ནི་ཟེར་ཨིན་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55°45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལམ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་1771254དང་17639°15ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་4པའི་གི་ཚེས་8སྔ་མ་ལས་13སྤྱི་ཟླ་5པའི་གི་སྤྱི་ཚེས་27ལས་སྤྱི་ཟླ་6པའི་གི་སྤྱི་ཚེས་2ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་ཀུན་གསལ་ཕོ་བྲང་ནང་སྦེ་རྡོ་རྗེ་སློབ་དཔོན་མཆོག་དང་སློབ་ལྷན་རྒྱས་དབུ་བཞུགས་ཐོག་ཚོགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་དྲང་ཁྲིམས་ལྷན་སྡེ་དམག་སྡེ་ལས་སྡེ་ལས་ཁུངས་དང་ཁྲོམ་སྡེ་དེ་ལས་རྒེད་འོག་བརྒྱད་ཀྱི་མི་སེར་དང་གཞན་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཏེ་སྨོན་ལམ་ཆེན་མོ་གི་སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རེས་གཟའ་སྤེནམ་ཨ་རྟག་ར་ཏེ་སོ་ནམ་རིག་འཕེལ་གྱི་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རིས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་ཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་སོ་ནམ་རིག་འཕེལ་གྱི་ཏེ་ལས་རིམ་ནང་ལུ་གཙོ་བོ་ར་ད་ང་བཅས་ར་འབྲུག་རྒྱལ་ཁབ་འདི་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་མི་སེར་མང་ཤོས་ཅིག་སོ་ནམ་ལས་བརྟེན་ཏེ་གིས་སྦེ་ཏེ་སྡོད་མི་ཡོད་ཟེར་ཏེ་ང་བཅས་ཡོངས་གྲགས་ལུ་སྡོད་མི་ཡོད་ཞུ་ནི། ཨ་ནི་འབདཝ་ད་ང་བཅས་ར་ས་གཞི་འདི་ཚུ་བདག་འཛིན་འཐབ་དགོཔ་འདི་ག་དེམ་ཅིག་ཁག་ཆེ་ན། ཏེ་ས་གཞི་བདག་འཛིན་འཐབ་ཟེརཝ་ད་ལུ་ཏེ་ས་རྐྱངམ་ཅིག་བདག་འཛིན་འཐབ་ནི་མེན་མས་ལགས། དེ་ནང་ལུ་ད་ང་བཅས་ར་རྫས་སྦྱོར་འདི་ཚུ་ཚང་དགོཔ། དེ་ནང་ལུ་ང་བཅས་ར་ས་གི་བཅུད་འདི་ཚུ་ཚང་དགོཔ་མང་རབས་ཅིག་ར་འདུག་ལགས། ཨ་ནི་འབདཝ་ད་འདི་ཚུ་ག་ཅི་ར་ཚང་དགོཔ་ཡོདཔ་ཨིན་ན་འདི་ཚུ་ང་བཅས་མི་སེར་ཚུ་གིས་མ་མཁྱེནམ་ལས་བརྟེན་ཏེ་གིས་སྦེ་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ས་གཞི་འཛིན་སྐྱོང་འཐབ་ནི་གི་དོན་ལུ་ས་གཞི་འདི་ཚུ་བདག་འཛིན་འཐབ་ཐངས་ག་དེ་སྦེ་ཨིན་ན། བདག་འཛིན་འཐབ་ཟེརཝ་ད་ལུ་འདི་ནང་ལུ་ཏེ་ང་བཅས་ར་ས་འདི་ཚུ་བཅུད་མ་ཉམས་པར་སྦེ་བཞག་ནི་གི་དོན་ལུ་ང་བཅས་ར་རང་བཞིན་ལས་ཐོན་པའི་གི་ལུད་འབད་རུང་འདྲ། རྫས་སྦྱོར་འདི་ཚུ་ཡོད་པའི་གི་ལུད་འབད་རུང་འདྲ། གཞན་དང་གཞན་ཡང་ཏེ་ང་བཅས་ར་ལུད་ཀྱི་རིགས་འདི་ཚུ་ཏེ་ག་དེ་སྦེ་ར་ལག་ལེན་འཐབ་དགོ་ག། འདི་ལག་ལེན་འཐབ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་ཁེ་ཕན་ག་ཅི་ཡོད་ག། འདི་ལག་ལེན་མ་འཐབ་པར་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་མཇུག་མ་འོངས་པ་ལུ་ང་བཅས་ར་གནོད་པ་དང་འདི་ཚུ་ག་དེ་སྦེ་ར་འོང་ག། འདི་གུ་གཞི་བཞག་ཞིནམ་ལས་སྦེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ད་རིས་ང་དང་གཅིག་ཁར་ལུ་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ལགས། ཏེ་ང་བཅས་ར་སོ་ནམ་ལས་ཁུངས་ནང་ལས་ཏེ་རྒྱལ་ཡོངས་ས་གཞི་ཏེ་འཛིན་སྐྱོང་ཟེར་ཏེ་བདག་འཛིན་འཐབ་སྟེ་གིས་སྦེ་འབད་བའི་གི་ལྟེ་བ་ནང་ལས་ཏེ་ཁོང་འགོ་དཔོན་གཉིས་ནཱ་བྱོན་ཏེ་ངེ་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཡོངས་ཁྱབ་མདོ་ཆེན་བཀྲ་ཤིས་དབང་འདུས། དེ་ལས་འདི་གི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་ཏེ་ས་བཅུད་དང་ཏེ་སྔོ་ཤིང་གི་གཙོ་འཛིན་འགོ་དཔོན་སྦེ་ཕྱག་ཞུ་མི་ཁོ་རའི་མཚན་འདི་འབད་བ་ཅིན་པ་སངས་ཚེ་རིང་ཟེར་དེ་སྦེ་ཞུ་ཡི་ཟེར་ཞུ་ནི། ད་ད་རིས་ནཱ་གཉིས་ཀྱིས་ང་བཅས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་ལུ་ད་ལྟོ་ང་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་ཨིན་ལགས། ང་བཅས་ར་འབྲུག་རྒྱལ་ཁབ་འདི་མང་ཤོས་ཅིག་ཏེ་ང་བཅས་ར་སོ་ནམ་ལས་བརྟེན་སྡོད་པའི་གི་རྒྱལ་ཁབ་ཅིག་ཨིནམ་སྦེ་ཡོངས་གྲགས་དེ་སྦེ་ར་ཡོད་ལགས། ག་ཅི་སྨོ་ཟེར་བ་ཅིན་ད་གཞན་མི་ང་བཅས་ར་ནཱ་ལུ་ཏེ་འཕྲུལ་རིག་ལས་བརྟེན་པའི་གི་ལཱ་འབད་ནི་གི་འདེམས་ག་ནི་ཡང་མིན་ནུག། ཨིན་དེ་འབད་ཟེར་རུང་ང་བཅས་ར་མི་ཚུ་གིས་ད་ས་གཞི་འཛིན་སྐྱོང་རྒྱ་འདི་ཚུ་གི་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་མང་རབས་ཅིག་ར་གནངམ་མས་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ས་གཞི་འཛིན་སྐྱོང་ནང་ལུ་ད་འདི་ནང་ལུ་ལུད་དང་འདི་ཚུ་ཁག་ཆེ་བའི་གི་ཏེ་གནད་དོན་ཅིག་གུ་ཏེ་གྲོས་བསྡུར་འབད་ནི་སྦེ་འབདཝ་ད་ལུ་འདི་ཚུ་དང་པ་ར་ངོ་སྤྲོད་བཟུམ་ཅིག་སྦེ་འདི་ག་དེམ་ཅིག་ཁག་ཆེ་ཨིན་ན། འདི་ང་བཅས་ར་བདག་འཛིན་འཐབ་དགོཔ་འདི་ག་དེ་སྦེ་ར་འབད་དགོཔ་ཡོད་ག་ཨ་ནི་ཅིག་ང་གི་ཁ་ཐུག་ལས་དང་པ་ར་ངོ་སྤྲོད་བཟུམ་ཅིག་སྦེ་མདོར་བསྡུས་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་སློབ་དཔོན་ཚེ་དབང་བཀའ་དྲིན་ཆེ། ད་ད་རེས་ཡུན་རིངམོ་གི་རྒྱབ་ཁ་ལས་ཏེ་ནཱ་འབྲུག་རྒྱང་བསྒྲགས་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་པས་ཏེ་ནཱ་ཧིང་ལས་ར་སེམས་དགའ་ཟེར་ཞུ་ནི། ཏེ་ད་འདི་ལུ་ད་འབྲུག་རྒྱང་བསྒྲགས་ལུ་ཧིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་ནཱ་འབྲུག་རྒྱང་བསྒྲགས་ཏེ་དངོས་མཐོང་སྦེ་གཟིགས་བཞུགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་སྤྱིར་བཏང་གི་ངོ་སྤྲོད་བཟུམ་ཅིག་སྦེ་ཏེ་ད་མ་པ་ཏེ་ང་བཅས་ར་འབྲུག་རྒྱལ་ཁབ་ཏེ་ད་མ་པ་གངས་རི་ཅན་ལ་དང་རི་གིས་བཅད་པའི་གི་རྒྱལ་ཁབ་ཅིག་ཨིན། ད་ཨ་ནི་བཟུམ་གྱི་རྒྱལ་ཁབ་མང་ཤོས་ཅིག་ནང་ལུ་ད་ས་གི་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ད་ས་གི་གནས་སྟངས་འདི་ད་ས་གི་གནས་སྟངས་ཟེར་རུང་ད་ང་བཅས་ར་ད་ད་རེས་ཀྱི་སྐབས་སུ་བབ་པའི་གི་དོན་ཚན་དང་འཁྲིལ་འབད་བ་ཅིན་ས་གི་བཅུད་ཀྱི་སྐོར་ལས་ཏེ་དེ་སྦེ་ཨིན། ད་འབདཝ་ད་ལུ་ད་ང་བཅས་ར་འབྲུག་རྒྱལ་ཁབ་ནང་གི་ས་གི་བཅུད་ཀྱི་སྐོར་ལས་ལོ་རྒྱུས་སླབ་སྦེ་འབད་བ་ཅིན་ཏེ་ས་གི་བཅུད་འདི་ད་ང་བཅས་མར་བཅུ་གསུམ་ཙམ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་འདི་སྤྱིར་བཏང་སྦེ་ཞུ་ཡི་ལགས། ད་མ་པ་རོགས་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ས་ཆ་བདེ་ཏོག་ཏོ་སྟབས་བདེ་ཏོག་ཏོ་ཡོད་མི་ཏེ་རྒྱུ་དང་རྐྱེན་ཕུན་སུམ་ཚོགས་ཏོག་ཏོ་ཡོད་མི་གི་ས་གོ་ནང་ལས་ཕར་ཏེ་ད་ས་བཅུད་དང་དེ་ལས་སྤུས་ཚད་ཀྱི་འབད་དེ་ར་འབད་རུང་ཏེ་ལེགས་ཤོམ་ཡོད་ཟེར་ཞུ་ནི་ལགས། ཏེ་ཨིནམ་ད་ལུ་ད་ལྟོ་ང་ཞུ་མི་འདི་ད་སྤྱིར་བཏང་གི་སྦེ་ཏེ་ང་བཅས་ད་ལྟོ་ནཱ་འབྲུག་རྒྱལ་ཁབ་ཀྱི་ས་ཏེ་གནས་ཚད་འདི་ཏེ་ད་ལྟོ་བཅུད་དང་གི་ཁ་ཐུག་ལས་འབད་བ་ཅིན་ཨ་ཙི་ཅིག་བཅུ་གསུམ་ཙམ་ཅིག་སྦེ་ར་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་འཛིན་སྐྱོང་འབད་དགོ་པའི་གི་ད་འཛིན་སྐྱོང་ཟེར་བའི་སྒང་ལས་ད་ས་བཅུད་ཡར་དྲག་བཏང་ནི་གི་ལོ་རྒྱུས་མས་ལགས། ད་ཨ་ནི་འབད་དགོ་པའི་གི་ཁུངས་ངོ་མ་འདི་ད་ང་བཅས་ག་ར་མཁྱེན་ས་ཨིན། ད་ས་ལས་བརྟེན་ཏེ་སྦེ་ཏེ་ང་བཅས་ར་གི་སོ་ནམ་གྱི་ལཱ་ཅིག་འབད་དགོ་རུང་ཏེ་ག་ཅི་ར་འབད་དགོ་རུང་ཏེ་ས་ལས་བརྟེན་ཏེ་འབད་དགོ་པས། ཨ་ནི་འབདཝ་ད་ལུ་ཏེ་ས་འདི་གཞི་རྟེན་ངོ་མ་ཅིག་ས་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཏེ་ས་འདི་བདག་འཛིན་འབད་དགོ་ཏེ་ཁག་ཆེཝ་དོན་དག་དོན་ཚན་དང་པ་འདི་ཨིན་མས་ལགས། ཏེ་ད་འདི་གིས་མི་དོ་ལགས། ད་ང་བཅས་ས་ལས་བརྟེན་པའི་གི་ཏེ་རང་བཞིན་གྱི་ཞབས་ཏོག་ཟེར་ཏེ་ཨིང་སྐད་ནང་འབད་བ་ཅིན་ཏེ་ཨི་ཀོ་སིསི་ཊེམ་སར་བི་སེས་ཟེར་ལེ་ཤ་ར་འདུག་ལགས། ད་ཨ་ནི་ཚུ་གི་ཁ་ཐུག་ལས་དེ་ལས་ང་བཅས་ར་ད་གཞན་མི་ཏེ་ང་བཅས་ར་སྐྱེ་ལྡན་རིགས་སྣ་གི་ཁ་ཐུག་ལས་འབད་དེ་ར་འབད་རུང་ད་འདི་ཚུ་ག་ར་ཏེ་ས་ལས་བརྟེན་ཏེ་སྦེ་འབད་དགོ་པས། ད་ཨ་ནི་འབདཝ་ད་ཏེ་ས་འདི་གནམ་མེད་ས་མེད་ཏེ་བདག་འཛིན་འབད་དེ་སྦེ་ཏེ་ང་བཅས་ར་གི་ཏེ་ཐོན་ཁུངས་ཡར་སེང་བཏང་དགོ་རུང་ཏེ་འདི་ཚུ་དེ་སྦེ་བདག་འཛིན་འབད་དགོ་པས་ཟེར་ཞུ་ནི་ལགས། ཏེ་དེ་ལས་ད་ཁག་ཆེ་བ་ཅིག་གཞན་མི་ག་ཅི་ཡོད་ཟེར་བ་ཅིན་ད་ང་བཅས་ར་འབྲུག་རྒྱལ་ཁབ་ཀྱི་ད་ལྟོ་ས་བཅུད་བསྡུ་བའི་གི་ས་ག་མིན་ནུག་ལགས། ད་ས་ཚད་ཅིག་ལས་བརྒལ་མིན་ནུག་ས། ད་དེ་ཡང་དོ་རུང་ང་བཅས་ར་ཏེ་མང་ཤོས་ཅིག་ས་བཟའ་སྤྱོད་མ་འབད་སྟོངམ་སྦེ་བཞག། ཏེ་ད་བཟའ་ཡི་ཟེར་རུང་ད་ཁོང་ར་བཟའ་སྤྱོད་འབད་ཡི་ཟེར་རུང་ད་ཁོང་ར་གི་ཁྱིམ་གྱི་སྦོ་ལོགས་ཁ་ལས་སྦེ་ཡོད་མི་ས་འདི་ཚུ་མས་ལགས། ད་འདི་ནང་ལུ་ཚོད་བསྲེ་བཙུགས་དགོ་རུང་འདི་ནང་ལུ་བཙུགས། དེ་ལས་ང་བཅས་ར་གི་ཏེ་ད་དགེ་རྩ་ཅིག་བཙུགས་དགོ་རུང་འདི་ནང་ལུ་བཙུགས། དེ་ལས་ཤིང་འབྲས་ཀྱི་བཙུགས་དགོ་རུང་འདི་ནང་བཙུགས་འབད་བའི་སྒང་ལས་ཏེ་ང་བཅས་ར་གིས་འདི་ནང་ལུ་ཏེ་ལེགས་བཅོས་འབད་འཛིན་སྐྱོང་ལེགས་ཤོམ་སྦེ་མ་འཐབ་འདྲཝ་ཅིག་འབད་བ་ཅིན་ས་འདི་ཡུདཔ་ཅིག་ཁ་ལས་འུ་ཐུག་ཐང་ཆད་དེ་ང་བཅས་ཀྱི་ཐོན་ཤུགས་ནང་ལུ་ཏེ་ཐོ་སྦོམ་ཕོག་ནི་གི་ཉེན་ཁ་འདུག་ཟེར། དེ་ལས་གཞན་མི་ཁག་ཆེ་ཏོག་ཏོ་ང་བཅས་འབྲུག་རྒྱལ་ཁབ་ཀྱི་སའི་གནས་སྟངས་དང་འཁྲིལ་འབདཝ་ད་ལུ་ད་ཡུདཔ་ཅིག་བརྒྱ་ཆ་31་དེ་ཅིག་ས་ང་བཅས་བཟའ་སྤྱོད་འབད་མི་ས་འདི་ཚུ་ག་ར་ཛ་དྲག་གི་གུ་མས་ལགས། ད་འབདཝ་ད་ལུ་ད་ང་བཅས་ར་གི་ས་རུད་ཆད་ནི་གི་ནང་ལུ་གནམ་མེད་ས་མེད་ཉེན་ཁ་སྦོམ་འདུག་ལགས། ཏེ་ཆེ་ཆེ་དེ་ལགས། ད་ཨ་ནི་ས་རུད་ཆད་པས་ཟེརཝ་ད་ལུ་ཏེ་ང་བཅས་མིག་གིས་མ་མཐོང་མི་ཅིག་དང་མ་མཐོང་མི་ཁག་གཉིས་འདུག་ལགས། ད་ང་བཅས་ར་གི་ད་ལོ་རན་ཆ་མེད་པར་ང་བཅས་ཀྱི་ཞིབ་དཔྱད་དང་འཁྲིལ་འབད་བ་ཅིན་ད་ང་བཅས་ར་གི་འདི་ནང་ལུ་ཐབས་ཤེས་གནས་སྐབས་ག་ནི་ཡང་མ་སྟོན་མ་ཏེ་ང་བཅས་ར་གིས་ལཱ་འབད་དེ་ར་སྡོད་པ་ཅིན་ཡུདཔ་ཅིག་ལོ་གཅིག་ནང་ལུ་ཨེ་ཀར་རེ་ནང་ལས་ཏེ་ས་ང་བཅས་ར་གི་ཐོག་ཁ་གི་ས་བཅུད་ཡོད་མི་ཡུདཔ་ཅིག་ཊོན་བདུན་དྲུག་དེ་ཅིག་ཏེ་ང་བཅས་ཨེ་ཀར་རེ་ནང་ལས་ལོ་གཅིག་ནང་ལུ་ཨ་ནེམ་ཅིག་ཆག་པ་མས་ལགས། ད་འབད་བའི་སྒང་ལས་ད་ཏེ་དུས་རྟག་བུ་རྒྱུན་དུ་ད་ཨ་ནེམ་ཅིག་ང་བཅས་ར་ས་དེ་སྦེ་ར་ཆག་ད་དེ་སྦེ་ཡར་སོང་པ་ཅིན་ཏེ་ང་བཅས་ར་མཐའ་ཐུག་ལུ་ཏེ་ས་གི་སྤུས་ཚད་འདི་ག་བཟུམ་འགྱོ་ནི་མས་ང་བཅས་ག་ར་གིས་ཏེ་མཁྱེན་ས་ཨིན་མས་ལགས། ད་འབད་ནི་འདི་གིས་ད་ས་འདི་བདག་འཛིན་འབད་དགོཔ་འདི་ཏེ་ཁག་ཆེཝ་ཨ་ནི་སྦེ་འདུག། ཏེ་དེ་ལས་ཅིག་ད་ང་བཅས་ར་མཁྱེན་དགོཔ་འདི་ས་འདི་ང་བཅས་ད་དེ་སྦེ་ར་བལྟ་འབད་བ་ཅིན་འདི་ཏེ་ས་འདི་ཏེ་འཇམ་ཏོང་ཏོ་སྦེ་ཏེ་རྡོ་ལས་ས་གུ་འགྱུར་དོ་བཟུམ་ཅིག་སྦེ་དེ་སྦེ་ཚོརཝ་མས་པ་ལགས། ཏེ་ང་བཅས་ར་གི་ཚན་རིག་གི་ཐོག་ཁ་ལས་བལྟ་འབདཝ་ད་འདི་ད་ཡུདཔ་ཅིག་རོགས་མཁས་མཆོག་ཚུ་གིས་གསུངམ་ཨིན་མས་ལགས། ད་ང་བཅས་ར་གི་ས་སེན་ཊི་མི་ཊར་གཅིག་འགྱོ་བ་ལུ་ཡུདཔ་ཅིག་དུས་ཡུན་1000་དེ་ཅིག་འགོར་ཡི་ཟེར། ལོ་ངོ་1000་དེ། ལོ་ངོ་1000་དེ་ཅིག་འགོར་ཡི་ཟེར། ལགས། ད་འབད་བའི་སྒང་ལས་ས་འདི་ང་བཅས་ར་བདག་འཛིན་འབད་ཏེ་གཡོག་བཀོལ་ད་ཏེ་ང་བཅས་ར་གི་ཚུལ་དང་མཐུན་ཏོག་ཏོ་སྦེ་གཡོག་མ་བཀོལ། ཏེ་ད་རོགས་ས་ལུ་དགོ་པའི་གི་བཅུད་མེད། ཏེ་ང་བཅས་ར་གི་ལུད་འདི་ཚུ་ཏེ་དུས་ཚོད་ཁར་ལུ་ཏེ་ཨ་ནི་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ཉེན་ཁ་འདི་ལེ་ཤ་ར་འདུག་ཟེར་ཞུ་ནི་ལགས། ལགས་ལགས། ལགས། ནཱ་འགོ་དཔོན་པ་སངས་ལུ་ཞུ་ད་གེ་ལགས། ད་ནཱ་གི་ད་སྡེ་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ནཱ་གཙོ་བོ་ཅིག་ང་བཅས་ར་ཏེ་ས་བཅུད་དང་སྔོ་ཤིང་གི་འདི་ནང་ལུ་ཨིན་མས། ཨ་ནི་འབདཝ་ད་ལུ་ད་ལྟོ་ནཱ་ང་བཅས་ར་ལས་རིམ་འགོ་དཔོན་གྱིས་གསུངས་དོ་བཟུམ་སྦེ་ད་འདི་ཚུ་ང་བཅས་ར་ས་བཅུད་འདི་ཚུ་ཉམས་མི་འདི་ད་རང་བཞིན་གྱིས་འབད་ན་ཡང་ཅིན་ད་རེས་ང་བཅས་མི་ནགཔ་འདི་ཚུ་གིས་སླབ་སྲོལ་ཅིག་འདུག་པ་ལགས། ད་ད་རེས་ནངས་པ་གི་ང་བཅས་རྫས་སྦྱོར་ཡོད་པའི་གི་ལུད་འདི་ཚུ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ས་བཅུད་འདི་ཚུ་མར་ཉམས་ཏེ་གིས་སྦེ་ད་ང་བཅས་ར་ཐོག་འདི་ཚུ་གུ་ཐོ་ཕོག་མི་འདི་འདི་ལས་བརྟེན་ཏེ་ཨིན་ཟེར། དེ་ཨིན་ན་ག་དེ་སྨོ་ལགས། དེ་ཚུ་ཅིག་ལགས། ལགས་སོ་ལགས། ཐད་ཀར་དུ་ནཱ་གི་དྲི་བ་གི་ལན་ཞུ་བ་ཅིན་ལགས། མ་པ་ད་ཅི་ང་ར་གི་ལས་རིམ་མདོ་ཆེན་གྱི་ནང་ལུ་ཞུ་གནང་དེ་ལགས། ས་གི་བཅུད་མར་ཉམས་འགྱོ་དགོ་མི་དོན་དག་འདི་རྩ་བ་ར་ཏེ་ང་བཅས་ཀྱིས་ལོ་ཐོག་བཙུགསཔ་ད་ལུ་ལགས། ལོ་ཐོག་བཏབ་ད་ལུ་ཏེ་ཐོན་ཤུགས་ང་བཅས་ཀྱིས་བསྡུ་ད་ལུ་ཏེ་ས་གི་བཅུད་ཡང་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བརྟེན་ཏེ་འབག་འགྱོཝ་ཨིན་ཟེར་ཞུ་ནི་ལགས། ཏེ་རྒྱུ་མཚན་འདི་ལས་བརྟེན་ཏེ་གིས་སྦེ་ཞིནམ་ལས་ཏེ་གཞན་དང་གཞན་རྒྱུ་རྐྱེན་ག་ནི་ཡང་མེད་དེ་འབད་ཟེར་རུང་ ང་བཅས་ར་ས་གཞི་ནང་ལུ་ལོ་ཐོག་བཏབ་སྦེ་ཡུན་རིང་ར་རིངམ་ཅིན་ཏེ་ས་གི་བཅུད་འདི་ཚུ་ག་ར་ད་ལོ་ཐོག་བསྡུཝ་ད་ལུ་ཏེ་རང་བཞིན་གྱིས་སྦེ་ར་བཏོན་ཏེ་གིས་སྦེ་ཏེ་ང་བཅས་འབག་འགྱོཝ་ད་ལུ་ཏེ་ད་ལུད་མ་བླུགས་པ་ཅིན་ཏེ་རང་བཞིན་གྱིས་སྦེ་ར་མར་ཉམས་འགྱོཝ་ཨིན་ཟེར་ཞུ་ནི་ལགས། ད་འདི་གིས་མ་དོ་བར་ང་བཅས་ར་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་རི་དང་གངས་ཀྱིས་བསྐོར་བའི་རྒྱལ་ཁབ་ཅིག་འབད་འབད་ནི་དེ་གིས་ཏེ་ད་ལས་རིམ་མདོ་ཆེན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ལཱ་འབད་ས་འདི་སྒལ་པ་གུ་མཚམས་ཅིག་འབད་འབདཝ་ད་ལུ་ཏེ་ད་ང་བཅས་ཀྱི་ས་གཞི་ནང་ལས་ཕར་ཆར་ཆུ་ཅིག་ཆར་ཆུ་ལས་བརྟེན་ཏེ་གིས་སྦེ་ས་གི་བཅུད་མར་ཆག་ད་ནི་གི། ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ཏེ་ས་གི་བཅུད་འདི་རང་བཞིན་གྱིས་ར་མར་ཉམས་འགྱོཝ་ཨིན་ཟེར་ཞུ་ནི་ཨིན་ལགས། ལགས། མ་པ་ད་རེས་ནངས་པ་གི་ང་བཅས་ར་རྫས་སྦྱོར་དང་འདི་ཚུ་ལས་བརྟེན་ཏེ་གིས་འདི་གནོད་པ་འདི་ཚུ་གནམ་མེད་ས་མེད་ཅིག་མེད་པས་ན་ལགས། ག་དེ་སྦེ་ཡོད་ལགས་འདི་ཚུ། རྫས་སྦྱོར་གྱི་འདི་ཐད་ཀར་དུ་ས་གི་བཅུད་མར་ཉམས་འགྱོ་ནི་གི་འདི་མེད་ཟེར་ཞུ་ནི་ལགས། ད་རྫས་སྦྱོར་ང་བཅས་ལག་ལེན་འཐབ་དགོ་མི་འདི་ར་གཙོ་བོ་ར་ད་ས་ནང་ཡོད་པའི་གི་བཅུད་འདི་ཚུ་མར་ཉམས་འགྱོ་ནི་འདི་གིས་ཏེ་ཚབ་སྦེ་ང་བཅས་ཀྱིས་མར་བཙུགསཔ་ཨིན་ཟེར་ཞུ་ནི་ལགས། ལགས་ལགས། ཏེ་མ་པ་ས་གི་སྤུས་ཚད་འདི་གི་ལོ་རྒྱུས་སླབ་པ་ཅིན་ཏེ་རྫས་སྦྱོར་ལག་ལེན་འཐབ་པ་ཅིན་ས་གི་སྤུས་ཚད་ལུ་འདི་གནོད་པ་འབྱུངམ་ཨིན་ཟེར་བའི་གི་དེ་སྦེ་ཞིབ་འཚོལ་ནང་དེ་སྦེ་བསྟན་ཏེ་འདུག་ཟེར་ཞུ་ནི་ལགས། ལགས། ལགས། ལས་རིམ་མདོ་ཆེན་ཨ་ནི་ཞུ་ད་གེ་ལགས། ད་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་ས་གཞི་འདི་ཚུ་ད་ལོ་ལྟར་བཞིན་དུ་འདི་མར་ཉམས་འགྱོ་བ། ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་མི་སེར་སོ་ནམ་པ་འབད་རུང་འདྲ་འདི་ས་གཞི་ལག་ལེན་འཐབ་མི་འདི་ཚུ་ལུ་གོ་བརྡ་གི་ལས་རིམ་འབད་རུང་འདྲ་ད་འདི་ང་བཅས་ར་ས་བཅུད་འདི་ཚུ་ཏེ་བདག་འཛིན་འཐབ་ཐངས་ཀྱི་འདི་བཟུམ་གྱི་ལས་རིམ་རེ་ག་དེ་སྦེ་ནཱ་གི་ལས་ཁུངས་ཀྱི་ཁ་ཐུག་ལས་ག་དེ་སྦེ་འགོ་འདྲེན་འཐབ་དོ་ལགས། ད་ང་བཅས་ཨ་ནི་ད་སྤྱིར་བཏང་ས་གཞི་འཛིན་སྐྱོང་གི་ད་ལག་ལེན་འཐབ་ཐངས་དང་འབད་དགོ་པའི་གི་ཁུངས་དང་དགོས་པ་འདི་ཚུ་འདི་ཏེ་ད་སྔོན་མ་ད་དཔྱེ་སྦེ་ཞུ་བ་ཅིན་ད་གནམ་ལོ་2005 2004 ང་བཅས་ར་ཏེ་ད་ཤར་ཕྱོགས་ལུང་པ་ནང་ལུ་ཏེ་ཆར་ཆུ་གི་ལས་བརྟེན་ཏེ་སྦེ་ཏེ་མར་ཕར་ལུ་ཆུ་རུད་ས་རུད་སྦོམ་ཐོན་ཏེ་སྦེ་ཏེ་ཨ་ནི་ལས་འགོ་བཙུགས་ཏེ་གནམ་ལོ་2005་ལས་ཏེ་ང་བཅས་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཕར་ལས་འགྲེམས་སྟོན་གྱི་ལཱ་འདི་ཚུ་ཡང་འགོ་བཙུགས་ཅི་ལགས། ད་ཨ་ནི་འདི་ད་མ་པ་ང་བཅས་ར་སྤྱིར་བཏང་ས་གཞི་འཛིན་སྐྱོང་འབད་དགོ་པའི་གི་ཏེ་མི་སེར་ལུ་གོ་བརྡ་སྤྲོད་ནི་གི་ཚུལ་དུ་ད་ཏེ་ག་དེ་འབད་ཐངས་འདི་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་ཏེ་དཔེ་སྟོན་དང་དེ་ལས་འགྲེམས་སྟོན་བཟུམ་ཅིག་སྦེ་ཏེ་རྒྱལ་ཡོངས་ཀྱི་གནས་ཚད་ནང་ལས་ཏེ་གནམ་ལོ་2005་ལས་འགོ་བཙུགས་ཏེ་སྦེ་ཏེ་ད་རེས་ཚུན་ཚོད་ཏེ་ད་རང་སོ་སོའི་རྒེད་འོག་དང་རྫོང་ཁག་གི་ནང་ལས་ཕར་ཏེ་ད་ལོ་ལྟར་གྱི་འཆར་གཞི་དང་འཁྲིལ་ཏེ་སྦེ་ཏེ་དེ་སྦེ་ར་འབད་དེ་ར་ཡོད། ད་འདི་མེན་མི་གི་ད་ང་བཅས་ར་སྤྱིར་ད་ཐད་ཀར་དུ་ད་ས་གི་ཐད་ཁར་འདི་ད་ང་བཅས་ར་ང་བཅས་མར་རྒྱལ་ཡོངས་ས་གཞི་ཞབས་ཏོག་ལྟེ་བ་གི་ཡིག་ཚང་ནང་ལས་ཏེ་ང་བཅས་ར་འགོ་དཔོན་ཆ་ཁྱབ་མར་རྒེད་འོག་ནང་ལས་ཕར་འགྱོ་འབད་ཞིནམ་ལས་ཏེ་མི་སེར་ཚུ་གཅིག་ཁར་ཏེ་མི་སེར་ཞིང་པ་ཚུ་གཅིག་ཁར་འབྲེལ་བ་འཐབ། ཏེ་དཔེ་སྟོན་གྱི་ཐོག་ལས་སྦེ་ཏེ་གོ་བརྡ་སྤེལ་ནི་ཡོད་རུང་ཏེ་ཕར་ཐབས་ཤེས་གནས་སྐབས་འདི་ཚུ་སྟོན་ནི་ཡོད་རུང་འདི་ཚུ་སྟོན་བྱིན། དེ་ལས་སྦྱོང་བརྡར་འདི་ཚུ་ཡང་བྱིན། ཏེ་དེ་མེན་མི་གི་ཏེ་ང་བཅས་ར་ལུང་ཕྱོགས་ནང་ལུ་ཡང་ཏེ་ང་བཅས་ར་གི་ངོ་ཚབ་སྦེ་ཏེ་ཕར་ཏེ་ང་བཅས་ར་གི་ལུང་ཕྱོགས་ཡིག་ཚང་ཁག་བཞི་དེ་ཅིག་ཏེ་ཁོང་གིས་སྦེ་ཏེ་དོ་རུང་ཕར་མི་སེར་ཞིང་པ་འདི་ཚུ་ལུ་ཏེ་སྦྱོང་བརྡར་མེན་ཚེ་ཏེ་གཞན་མི་གི་ཏེ་གོ་བརྡ་གི་ལས་རིམ་འདི་ཚུ་མ་བཏུབ་བཏུབ་སྦེ་ར་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་ནི་འབདཝ་ད་ལུ་ད་ང་བཅས་ཀྱི་ད་རེས་ད་ཏེ་མི་སེར་གྱི་ནང་ལུ་ད་ང་བཅས་ར་གི་ལུད་ཟེརཝ་ད་ལུ་ད་ལུད་ཧམ་པ་གཉིས་དེ་ཅིག་འདུག། ད་ནི་གཙོ་བོ་ར་ང་བཅས་ཁ་ཐུག་ལས་ད་ཏེ་འཛོལ་བ་ཟེར་རུང་ད་ལྟོ་ཅིག་བཅའ་ཁ་བཅོ་ཁ་རྐྱབ་ནི་གོ་ས་གོ་ཅིག་ག་ཅི་དང་མཐོངམ་མས་ཟེར་བ་ཅིན་ད་ཅི་ང་བཅས་ར་གི་སྔར་སྲོལ་གྱི་ཏེ་མར་ཞིང་ནང་ལུ་ཏེ་ལག་ལེན་འཐབ་ཡོད་པའི་གི་ལུད་འདི་མས་ལགས། ནོར་གྱི་ལུད་འདི་བླུགས་ཐངས་དང་དེ་ལས་འཛིན་སྐྱོང་འབད་ཐངས་ཀྱི་ནང་ལུ། ལགས། ཏེ་ད་རེས་དེ་སྦེ་བལྟ་འབདཝ་ད་ལུ་ཏེ་ང་བཅས་ཀྱི་མི་སེར་མང་ཤོས་ཅིག་གིས་ད་ད་ལྟོ་དཔེ་འབད་བ་ཅིན་ད་ཡོདཔ་ཅིག་ང་བཅས་ར་གི་ད་རྩིས་ལས་འབད་བ་ཅིན་བརྒྱ་ཆ་63་དེ་ཅིག་ཏེ་རུང་ཕྱི་ཁ་ལས་ནང་འདྲེན་འབད་མི་གི་ཏེ་ནི་ལུད་འདི་མེན་པར་ཞིན་ན་ཏེ་ང་བཅས་ར་ནཱ་གཡུས་ཁ་ལས་ཐོན་མི་གི་ལུད་འདི་ལག་ལེན་ནང་འཐབ་སྟེ་ཏེ་དེ་སྦེ་སྡོད་སྡོདཔ་གི་ཨ་ནི་མས་ལགས། མཐོང་སྣང་འདི་དེ་སྦེ་མས། ཏེ་དེ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་གཡུས་ཁ་ལས་ཕར་འགྱོ་སྟེ་ང་བཅས་ག་ར་གིས་ཏེ་ཨ་ནི་གཟིགས་ས་མས། ད་ནཱ་ལུ་ཅིག་ད་མི་སེར་གྱི་འབད་ཐངས་འདི་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་ལུད་འདི་ད་ནོར་གྱི་ལུད་འདི་ད་ཕར་ནོར་གྱི་ཁྱིམ་ནང་ལུ་བཏོན་འབད་ཞིནམ་ལས་བསགས་བཞགཔ་མས་ལགས། ཏེ་བསགས་བཞགཔ་ད་ལུ་ཏེ་ད་ཡར་ལས་ཡང་ཡར་ལས་མར་ཏེ་ཆརཔ་དང་ཉིམ་མི་ཕོག་ནི་གི་ཏེ་ཐབས་ཤེས་གནས་སྐབས་ག་ནི་མིན་ནུག་ལགས། ད་འདི་ནང་ལུ་ཅིག་ད་ང་བཅས་ཀྱི་ད་ལུད་ནང་ལུ་ཡོད་པའི་བཅུད་འདི་ནང་ལས་ཨ་ནཱ་ར་ཅིག་ང་བཅས་ར་ཡ་ད་ཉི་མ་གི་དྲོད་ལས་བརྟེན་ཏེ་དེ་ལས་ཆརཔ་ལས་བརྟེན་ཏེ་སྦེ་ཏེ་ཡལ་ནི་གི་ཉེན་ཁ་སྦོམ་འདུག་ལགས། དེ་ལས་འགྱོ་བའི་སྒང་ལས་ཏེ་མར་ཏེ་ས་གནས་ཁར་ཏེ་མར་ཞིང་ཁར་བསྐྱལཝ་མས་ལགས། འབག་སྟེ་སྦེ། དེ་ལས་ཆང་ཁ་ཆུང་ཀུ་སྦེ་མར་ཞིང་ནང་བསྐྱལ། ཏེ་མར་ཞིང་ཁ་ལུ་ཡང་ཏེ་ཡོདཔ་ཅིག་ཟླཝ་སྦེ་དེ་སྦེ་ར་བཞག་ད་མས་ལགས། ཏེ་ཨ་ནི་ཏེ་རབ་བྱུང་པ་ཅིན་ཏེ་ཡ་ཏེ་ཨ་ནི་བསགས་བཞག་ས་གི་ས་གོ་ལས་མར་ཞིང་ཁ་ལུ་བསྐྱལ་བའི་ཚེ་ལས་ར་ ཉིནམ་གཅིག་དང་གཉིས་ཀྱི་རྒྱབ་ཁ་ལས་ར་ཏེ་ང་བཅས་ར་མར་ཏེ་ཞིང་རྨོཝ་དང་གཅིག་ཁར་སླ་བསྲེ་སྟེ་སྦེ་ཏེ་དེ་སྦེ་འབད་དགོཔ་གི་ཨིན་མས་ལགས། རབ་བྱུང་པ་ཅིན་ཏེ་ལགས། དེ་འབདཝ་ད་འདི་ཚུ་མིན་ནུག། ད་ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་ཚུ་ད་ལྟོ་གནམ་མེད་ས་མེད་ཅིག་ང་བཅས་གོ་བརྡ་ཅིག་སྤེལ་མ་ཚུགས། ད་ད་ལས་ཕར་ཐབས་ཅིག་ང་བཅས་ཨ་ནི་ནང་ལུ་ཏེ་བརྩོན་ཤུགས་བསྐྱེད་དེ་སྦེ་ཏེ་ག་དེ་དྲག་དྲག་ཅིག་ཏེ་ཨ་ནི་ཚུ་གི་ཐབས་ཤེས་གནས་སྐབས་འདི་ཚུ་བཏོན་ཏེ་སྦེ་ཏེ་ཨ་ནི་ཡར་དྲག་བཏང་ཚུགས་པ་ཅིན་ཏེ་ང་བཅས་ཀྱིས་ཕྱི་ཁ་ལས་ལུད་འདི་ཚུ་ལཱ་ཁག་སྦེ་ནང་འདྲེན་འབད་མ་ཚུགས་པར་འབད་མ་དགོ་པར་ཏེ་ང་བཅས་ར་གི་ནཱ་གཡུས་ཁ་ལས་ཐོན་པའི་གི་ཏེ་ལུད་འདི་ཚུ་གི་ནང་ར་བཅུད་འདི་ཚུ་ཡར་དྲག་བཏང་། དེ་ལས་ཏེ་མར་ལག་ལེན་འཐབ་ནི་འདི་ཚུ་ཡང་ཏེ་ཨ་ནི་ཐབས་ཤེས་གནས་སྐབས་འདི་ཚུ་ཏེ་ཡར་དྲག་བཏང་འབད་བ་ཅིན་ཏེ་འདི་གིས་གནམ་མེད་ས་མེད་ཕན་པ་སྦོམ་ཐོན་ནི་བཟུམ་ཅིག་སྦེ་དེ་སྦེ་མཐོང་ཡི་ཟེར་ཞུ་ནི་ལགས། ལགས་ལགས། ཅིག་ནཱ་ལུ་ཞུ་ད་གེ་ལགས། ད་ང་བཅས་ར་ད་ལྟོ་ལུད་ཀྱི་ལོ་རྒྱུས་སླབ་ས་གཞི་བདག་འཛིན་འཐབ་དགོ་པའི་ལོ་རྒྱུས་སླབ་འབདཝ་ད་ང་བཅས་ས་བཅུད་དང་ལྡན་པའི་བཞག་དགོཔ་འདྲཝ་ཅིག་འབད་བ་ཅིན་ལུད་དང་འདི་ཚུ་ཏེ་ང་བཅས་ར་ད་རང་བཞིན་གྱིས་འདི་ར་ལག་ལེན་འཐབ་དགོ་པས་ན། ཡང་ཅིན་ཏེ་ཕྱི་ལས་ཀྱི་དེ་འབད་མི་ད་ང་བཅས་ནང་འདྲེན་འབད་མི་འབད་རུང་ཏེ་ང་བཅས་ར་ད་རེས་རྫས་སྦྱོར་ཡོད་པའི་གི་ལུད་འདི་ཚུ་གིས་སྦེ་དེ་འབད་དགོ་པས་ན། དེ་མེན་པར་འབད་ཞིན་ན་ད་རུང་ང་བཅས་ར་ཐབས་ལམ་མ་ཧེང་བཟོ་སྟེ་ཏེ་གཞན་མི་རྫས་སྦྱོར་འདི་ཚུ་ང་བཅས་ར་ཏེ་རང་བཞིན་ལུ་གནོད་པ་མེད་པའི་གི་ང་བཅས་ར་ས་གཞི་ལུ་གནོད་པ་མེད་པའི་གི་རྫས་སྦྱོར་འདི་ཚུ་ཡང་འདི་ནང་ལུ་སླ་བསྲེ་རྐྱབ་སྟེ་གི་སྦེ་ཨ་ནི་ས་གཞི་འདི་ཚུ་དེ་སྦེ་འཛིན་སྐྱོང་འཐབ་ཐངས་ཅིག་འདི་ས་བཅུད་དང་ལྡན་པའི་བཟོ་ནི་གི་འདི་ཐབས་ལམ་ཚུ་ཅིག་ག་དེ་སྦེ་ཅིག་སྟོན་ཏེ་ཡོད་ག་ཟེར་ལགས། ལགས་ལགས། ད་ས་གི་བཅུད་མར་ཉམས་འགྱོ་སྦེ་དེ་ལས་ང་བཅས་ཀྱིས་ལོག་སྟེ་གི་ས་བཅུད་ཅན་བཟོ་ནི་གི་སྐོར་ལས་ཨིན་པ་ཅིན་མ་པ་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་མང་ཆེ་ཤོས་ར་ཏེ་རང་བཞིན་ལས་ཐོན་པའི་གི་ལུད་ལག་ལེན་འཐབ་སྟེ་གི་སྦེ་འབད་ཞིན་ན་ས་འདི་བཅུད་ཅན་བཟོཝ་མས་ཟེར་ཞུ་ནི་ལགས། ལགས། ཨིན་དེ་འབད་ཟེར་རུང་འཛམ་བུ་གླིང་གི་གནས་ཚད་ནང་བལྟ་བ་ཅིན་ཏེ་ད་མང་ཆེ་ཤོས་ར་རོགས་རྫས་ལུད་ཕྱི་ཁ་ལས་ནང་འདྲེན་འབད་མི་གི་རྫས་ལུད་ལགས། ཨ་ནི་ལག་ལེན་འཐབ་སྟེ་གི་སྦེ་ས་འདི་བཅུད་ཅན་སྦེ་བཟོཝ་མས་ཟེར་ཞུ་ནི་ལགས། ཏེ་ད་ས་གི་བཅུད་ཅན་བཟོ་ནི་གི་དོན་ལས་ཨིན་པ་ཅིན་ཏེ་ད་ཨིན་ཅི་མིན་ཅི་ཏེ་ད་ནང་ན་ལས་ཐོན་མི་གི་ལུད་འདི་ར་ལག་ལེན་འཐབ་དགོཔ་ཟེར་ར་མེད་ཟེར་ཞུ་ནི། ཏེ་ཅོག་ར་ཅིག་སྦེ་ད་ཕྱི་ཁ་ལས་ཐོན་མི་གི་བཅུད་འདི་ར་ལག་ལེན་འཐབ་དགོཔ་ཟེར་ར་མེད་ཟེར་ཞུ་ནི་ལགས། ད་གཙོ་བོ་ར་ད་ནང་ན་ལས་ཐོན་མི་གི་བཅུད་ལག་ལེན་འཐབ་པ་ཅིན་འདི་གི་ཁེ་ཕན་ཡང་ཡོད་ལགས། བཅུད་འདི་ནང་ལུ་བཅུད་ཡང་ང་བཅས་ཀྱིས་ལེགས་ཤོམ་སྦེ་བཟོ་ཚུགས། ཏེ་དེ་འབདཝ་ད་ལུ་འདི་ལུ་ལྟད་མོ་འདི་ཅིག་ག་ཅི་ཡོད་ག་ཟེར་བ་ཅིན་ཏེ་རང་བཞིན་གྱིས་འབད་འབད་ནི་འདི་གིས་བཅུད་ནང་ན་ལུ་གནམ་མེད་ས་མེད་མེད་ལགས། ལུད་ནང་ལུ་བཅུད་གནམ་མེད་ས་མེད་མེད་ཟེར་ཞུ་ནི། དཔེ་སྦེ་ཞུ་བ་ཅིན་བརྒྱ་ཆ་ལས་བཅད་དེ་གི་ཨིན་པ་ཅིན་ཏེ་བརྒྱ་ཆ་1་ད་ནའི་ཊོ་ཇེན་ཟེར་མི་གི་བཅུད་འདི་ནང་ན་ལས་ཐོན་མི་གི་ང་བཅས་ཀྱི་ལུད་ནང་བལྟ་བ་ཅིན་ཏེ་ད་བརྒྱ་ཆ་2་མང་ར་མང་བ་མཐོ་ར་མཐོ་བ་ཅིན་བརྒྱ་ཆ་2། ཏེ་ཕྱི་ཁ་ལས་ཏེ་ནང་འདྲེན་འབད་མི་གི་རྫས་ལུད་ནང་བལྟ་བ་ཅིན་ཏེ་ད་ཡུ་རི་ཡ་ཟེར་མི་གི་ལུད་ང་བཅས་ར་རྒྱལ་ཁབ་ནང་ལུ་གནམ་མེད་ས་མེད་དར་ཁྱབ་སྦེ་མི་སེར་འདི་ཚུ་གིས་འདི་ར་ལག་ལེན་འཐབ་ཨིན་ལགས། ཨ་ནི་ནང་འབད་བ་ཅིན་ནའི་ཊོ་ཇེན་ཟེར་མི་གི་བཅུད་འདི་བརྒྱ་ཆ་ལས་བཅད་དེ་བལྟ་བ་ཅིན་ཏེ་46། ཏེ་ཨ་ནི་འབདཝ་ད་ལུ་ལུད་ནང་ལུ་བཅུད་ཡོདཔ་དང་མེདཔ་གི་མང་ཉུང་གི་ཁྱད་པར་སྦོམ་ཡོདཔ་ལས་བརྟེན་ཏེ་གིས་འབད་ཞིན་ན་ཏེ་ད་བཅུད་འདི་ད་དུས་ཅི་ར་དགོ་པས། ད་ལོ་ཐོག་ནང་དུས་ཅི་ར་ལེགས་པས། ད་ཐོན་ཤུགས་ཡར་བཏང་དགོ་པས་ཟེར་སླབ་པ་ཅིན་ཏེ་ད་ཕྱི་ཁ་ལས་ནང་འདྲེན་འབད་མི་གི་རྫས་ལུད་ར་ཏེ་ལག་ལེན་འཐབ་པ་ཅིན་ཏེ་ཁྱད་པར་འདི་འདི་གིས་ར་བཟོ་འོང་ཟེར་ཞུ་ནི་ལགས། ཏེ་ང་བཅས་ནང་ན་བཟོ་མི་གི་ལུད་འདི་ལག་ལེན་འཐབ་པ་ཅིན་ཏེ་དམ་ཅིག་ལུ་བཅུད་ཡང་ཉུང་ཀུ་ཅིག་ཡོད་ས་གི་ཏེ་ད་འདི་ལོ་ཐོག་ལུ་ཐོབ་ཚུགསཔ་སྦེ་བཟོ་ནི་གི་འདི་ཚུ་ཡང་དགོཔ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ལོ་གཅིག་ནང་འཁོད་ནང་ལུ་ས་གཞི་འདི་བཅུད་ཡོདཔ་སྦེ་བཟོ་ནི་ཨིན། ཏེ་ལོ་ཐོག་གི་ཐོན་ཤུགས་འདི་ཡར་རྒྱས་བཏང་ནི་ཨིན་ཟེར་སླབ་པ་ཅིན་ཏེ་ད་འདི་གི་ནང་ན་ལས་ཐོན་མི་གི་བཅུད་ཀྱིས་འདི་དུམ་གྲ་ཅིག་ཕན་བདེ་ཐོབ་པ་ལུ་ཨ་ཙི་ཅིག་ལཱ་ཁག་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་དགོངས་ཟེར་ཞུ་ནི་ལགས། ལགས། ད་ལྟོ་ནཱ་ངེའི་ཆ་རོགས་པ་སངས་ཀྱིས་ཞུ་མི་གི་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ལགས། ད་ནི་ད་ང་བཅས་ར་ད་རང་བཞིན་གྱི་ལུད་དང་ཕྱི་ལས་ནང་འདྲེན་འབད་དེ་ཏེ་ལག་ལེན་འཐབ་མི་གི་ལུད་གཉིས་ཀྱི་ཁྱད་པར་འདི་སྦོམ་སྦེ་ར་ཏེ་ད་ལྟོ་ནཱ་ཆ་རོགས་ཀྱིས་ཞུ་དོ་བཟུམ་སྦེ་ར་ཡོད། ད་ད་ལྟོ་ང་བཅས་ཀྱི་ད་མི་སེར་ཞིང་པ་ཆ་ཁྱབ་ཀྱིས་ད་ལུད་ལག་ལེན་འཐབ་ཐངས་འདི་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་ར་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་བཟུམ་ཅིག་སྦེ་དེ་སྦེ་ར་མཐོངམ་མས་ཟེར་ཞུ་ནི་ལགས། ད་ད་ལྟོ་ང་བཅས་ད་དཔེ་འབད་བ་ཅིན་ད་ད་ལྟོ་ད་མ་པ་སྤྱིར་བཏང་གི་ང་བཅས་ནཱ་འབྲུག་རྒྱལ་ཁབ་ཀྱི་ད་ལུད་ལག་ལེན་འཐབ་ཐངས་ཀྱི་ཐོག་འཁྲིལ་བ་ཅིན་ད་འཛམ་གླིང་གཞན་མི་རྒྱལ་ཁབ་དང་ཕྱདཔ་ད་འདི་ག་ནི་མེད་མས་པ་ལགས། གནམ་མེད་ས་མེད་ཉུང་ཀུ་མས་ལགས། ད་ཉུང་ཀུ་འདུག་ཟེར་ད་དེ་སྦེ་བཞག་པ་མི་བཏུབ་ནི་མས། ད་ནི་ད་གཙོ་བོ་ར་ད་ང་བཅས་མི་སེར་ལུ་གོ་བརྡ་སྤྲོད་དགོཔ་ཁག་ཆེཝ་ག་ཅི་འདུག་ཟེར་བ་ཅིན་ད་ཕར་ཁོང་ལུད་ལག་ལེན་འཐབ་ད་གི་ནང་ལུ་ཏེ་ད་ག་དེ་སྦེ་འཐབ་དགོཔ་ཨིན་ན། ད་དཔེ་འབད་བ་ཅིན་རབ་བྱུང་པ་ཅིན་ད་ལུད་འདི་ག་དེམ་ཅིག་བླུག་ན་ག་བཟུམ་ཅིག་བླུག་དགོཔ་ཨིན་ན་འདི་ཚུ་ཤེས་ནི་གི་དོན་ལས་ཨ་ནི་ས་གི་བཅུད་འདི་བརྟག་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་ལགས། ད་ང་བཅས་ཀྱི་ད་གོམ་པ་སྤོ་དོ་བཟུམ་འབད་བ་ཅིན་གོམ་པ་དང་པ་འདི་ཨ་ནི་མས་ལགས། ད་ཨ་ནི་གནམ་མེད་ས་མེད་ཁག་ཆེཝ་སྦེ་ཡོད་ལགས། ད་ད་རེས་ང་བཅས་ར་མི་སེར་ཞིང་པ་གིས་ད་ལུད་ལག་ལེན་འཐབ་ཐངས་བལྟ་བ་ཅིན་གཅིག་གཅིག་འགྲན་བསྡུར་འབད་དོ་བཟུམ་སྦེ། ད་ཁོ་ནཱ་བེག་ད་30དེ་ཅིག་10དེ་ཅིག་བླུག་པ་ཅིན་ང་འདི་བ་མངམ་ཏེ་འདི་20དེ་ཅིག་བླུག་དགོཔ་གི་ཨ་ནི་བཟུམ་གྱི་ཏེ་འགྲན་བསྡུར་བཟུམ་ཅིག་གི་རྐྱབ་དོ་བཟུམ་ཅིག་གི་ཏེ་འབད་འབད་ལག་ལེན་འཐབ་མས་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་གྱི་དབང་དུ་བཏང་སྟེ་སྦེ་ཏེ་ལག་ལེན་འཐབ་ཡར་སོང་པ་ཅིན་ཏེ་ང་བཅས་ར་ཏེ་འདི་གིས་ཏེ་ལོ་ཐོག་ལུ་གནམ་མེད་ས་མེད་ཅིག་གནོད་པ་མི་འོང་། ཏེ་ང་བཅས་ར་ཏེ་ས་ལུ་ཨ་ཅི་ལོ་ལོ་ཐོག་ལུ་ཕན་པ་མེད་པའི་ཁར་ལུ་ཏེ་མར་ས་ལུ་ཡང་གནོད་པ་སྦོམ་འབྱུང་ནི་ཉེན་ཁ་སྦོམ་ཡོད་ཟེར། ཨ་ནི་ཅིག་ང་གིས་གོ་ཡི་ལགས། ག་ཅི་སྨོ་ཟེར་ང་བཅས་མི་སེར་སོ་ནམ་པ་ཚུ་གིས་ལག་ལེན་འཐབ་སྟེ་ཡོད། འདི་ང་བཅས་ད་རེས་བཟུམ་ཅིག་ཏེ་རྒྱ་གར་ལུད་ཡུ་རི་ཡ་ཟེར་མི་འདི་བླུགས་ཏེ་སྦེ་སང་ཕོད་བཟུམ་ཅིག་ལས་ས་སྲ་ཐལ་ཏེ་གིས་སྦེ་ལཱ་འབད་མི་བཏུབ་པས་ཟེར། ལོ་ཐོག་ག་ར་ཚིག་འགྱོཝ་མས་ཟེར་བའི་གི་ལོ་རྒྱུས་འདི་ཚུ་ཡང་བདེན་ག་ལགས། ག་དེ་སྦེ་ལགས། ད་འདི་བདེན་ཟེར་ཞུ་ནི་ལགས། ད་ནི་བདེན་དགོ་མི་གི་ཁུངས་འདི་ར་ད་ནི་ད་ང་བཅས་ར་ད་ནི་ལུད་ལག་ལེན་འཐབ་ཐངས་ཀྱི་ཁྱད་པར་སྦོམ་ཡོད་ཟེར་མི་ད་ནི་ད་ང་བཅས་ལུད་བླུགཔ་ད་ལུ་ད་ཚད་རན་ཏོག་ཏོ་སྦེ་ཏེ་ག་ར་སྙོམས་ཏོག་ཏོ་སྦེ་བླུག་པ་ཅིན་ཏེ་གནམ་མེད་ས་མེད་གནོད་པ་མི་འབྱུང་ནི་མས་པ་ལགས། ཏེ་ས་སྲ་ཐལ་འགྱོ་དགོཔ་མིན་ནུག། ད་ཨ་ནི་འབད་ནི་འདི་གིས་ར་ད་ང་བཅས་ཨིང་སྐད་ནང་འབད་བ་ཅིན་བེ་ལེནསི་ཕར་ཊི་ལའི་ཟེ་ཤཱན་ཟེར། ད་ང་བཅས་ག་ར་ཨ་ནི་ད་ཨ་ནི་ལུད་ཧམ་ཚངམ་སྦེ་ཏེ་བླུགས་ཏེ་འབད་བ་ཅིན་ད་གནམ་མེད་ས་མེད་གནོད་པ་སྦོམ་ཏེ་ས་ཡང་སྲ་ཐལ་མི་འགྱོ། དེ་ལས་ང་བཅས་ར་ལོ་ཐོག་ལུ་ཕན་པ་ཏེ་སྦོམ་ཐོབ་པའི་ཐོབ་ནི་གི་གོ་སྐབས་སྦོམ་འདུག། ད་དེ་ལས་ཅིག་ད་ང་བཅས་ར་ཏེ་ཕྱི་ལས་ནང་འདྲེན་འབད་མི་གི་ལུད་བླུགས་ཏེ་ར་འབད་རུང་ཨ་ནི་ག་ར་ཆ་ཚང་སྦེ་ཏེ་སྙོམས་ཏོག་ཏོ་སྦེ་བླུག་པ་ཅིན་འདི་ཕན་པ་སྦོམ་ཨིན། ད་ནི་བ་ལྷག་སྦེ་ཕན་པ་སྦོམ་ཐོབ་དགོ་པ་ཅིན་ཏེ་ང་བཅས་ར་ཏེ་ཕྱི་ཁ་ལས་ནང་འདྲེན་འབད་མི་གི་ལུད་དང་དེ་ལས་ང་བཅས་ར་ནཱ་ནང་ན་གི་བཟོ་བའི་གི་ལུད་ནོར་གྱི་ལུད་འདི་ཚུ་ག་ར་སླ་བསྲེ་རྐྱབ་སྟེ་སྦེ་ད་ཨ་ནི་ཏེ་ཨིན་ཊི་གྲེ་ཊེཌ་ཟེར་ཞུཝ་མས་པ་ལགས། ད་ཨ་ནི་ག་ར་སླ་བསྲེ་སྦེ་ཏེ་གཅིག་ཁར་སྦེ་ལག་ལེན་འཐབ་ཚུགས་པ་ཅིན་ཏེ་གནམ་མེད་ས་མེད་རབ་ཀྱི་ནང་ལས་རབ་འདི་ཨིན་མས་ལགས། ད་ཨ་ནི་འབད་ནི་འདི་ང་བཅས་ཁ་ཐུག་ལས་འདི་ད་རྒྱལ་ཡོངས་ས་གཡོས་ཞབས་ཏོག་ལྟེ་བ་གི་ཁ་ཐུག་ལས་འདི་ད་མི་སེར་ལུ་ཏེ་གསོལ་འདེབས་ཟེར་རུང་ཞུ་བ་ཟེར་རུང་ད་ཨ་ནི་ང་བཅས་ར་གི་ད་མ་པ་སྤུ་ལས་ར་ཏེ་ཕྱི་ཁ་གི་ནང་འདྲེན་འབད་མི་གི་ལུད་འདི་ལག་ལེན་མ་འཐབ་ཟེར་ཞུཝ་མེན་ལགས། ཏེ་ལག་ལེན་འཐབ་ད་ལུ་ང་བཅས་ར་ཚུལ་དང་མཐུན་ཏོག་ཏོ་སྦེ་རབ་བྱུང་པ་ཅིན་ས་གི་བཅུད་འདི་ག་དེ་སྦེ་ཡོད་ག། ཏེ་ས་གི་ནང་ན་ལུ་ཏེ་ལོ་ཐོག་ལུ་དགོ་པའི་གི་བཅུད་འདི་ཚུ་ག་དེ་སྦེ་འདུག་ག། ཏེ་ཁ་སྐོང་ཐེབས་བཀལ་དགོཔ་ག་ཅི་འདུག་ག། ཨ་ནི་ཚུ་ང་བཅས་ས་བརྟག་དཔྱད་འབད་བ་ཅིན་འདི་གིས་ཤེས་ར་ཤེས་ཚུགས་ཟེར་ཞུ་ནི་ལགས། ལགས། འདི་ཚུ་ང་བཅས་ར་མི་སེར་སོ་ནམ་པ་གིས་མཁྱེན་དགོཔ་ཁག་ཆེ་ལགས། འདི་ཚུ་གི་ཞབས་ཏོག་ཅིག་ག་དེ་སྦེ་ཕུལ་དོ་ཏེ་ལགས། ད་ང་བཅས་ར་ས་བརྟག་དཔྱད་འདི་ཚུ་མཛད། དེ་ལས་ང་བཅས་མི་སེར་སོ་ནམ་པ་ཚུ་ལུ་ད་ལུད་བླུག་དགོ་པའི་གི་ཚད་གཞི་ཨ་ནེམ་ཅིག་ཨིན་མས་ཟེར་མི་ཅིག་འདི་ཚུ་གི་ཅིག་ཏེ་ཁོང་ལུ་བསླབ་སྟོན་དང་བསླབ་བྱ་འདི་ཚུ་ཅིག་གནང་དོ་ག་ལགས། ད་འདི་གནམ་མེད་ས་མེད་དྲི་བ་ལེགས་ཤོམ་མས་ལགས། ད་ང་བཅས་ནི་ད་མི་སེར་ལུ་ད་ཅི་ཞུ་ཡི་གོ་བ་སྤྲོད་དེ་ར་ཡོད་ཟེར། ད་འདི་ནང་དོན་ཉིད་ལས་ཁག་ཆེ་བ་འདི་ང་བཅས་མར་ཐད་ཀར་དུ་ད་མི་སེར་ལུ་ཞབས་ཏོག་ཞུ་མི་འདི་རྒེད་འོག་ནང་ལས་ཕར་ཞུ་མི་ང་བཅས་ཀྱི་སོ་ནམ་གྱི་འགོ་དཔོན་ཆ་རོགས་ཆ་ཁྱབ་མས་ལགས། ད་ཁོང་ལུ་འབད་དེ་ར་འབད་རུང་ཏེ་ད་འདི་ཚུ་ག་དེ་འབད་ན་ཅིག་ད་ཁོང་ལུ་ཡང་རྒྱབ་སྐྱོར་འབད་འབད་ས་ར་ཡོད། ད་གཙོ་བོ་ར་ང་བཅས་ད་ནི་ད་ཁོང་ལུ་ཞབས་ཏོག་འདི་ཚུ་ཨ་ཙི་ཅིག་ཐད་ཀར་དུ་ཕུལ་ཚུགས་ནི་དོན་ལས་ད་ང་བཅས་ཀྱིས་མར་ལུང་ཕྱོགས་ཀྱི་ནང་ལུ་ས་གཡོས་བརྟག་དཔྱད་འབད་ནི་གི་ཁང་འདི་ཚུ་ཡང་དེ་ལས་ཅ་ཆས་འདི་ཚུ་ཡང་མར་བཙུགས་ཏེ་སྦེ་ད་དཔེ་འབད་བ་ཅིན་ཕར་བ་འཇོ་ལུ་བཙུགས་ཏེ་ཡོད། དེ་ལས་མར་བསམ་གཏན་ལུ་བཙུགས་ཏེ་ཡོད། ཕར་ཝེང་ཁ་ལུ་གཞི་བཙུགས་འབད་དེ་ཡོད་ལགས། ད་ཨ་ནི་འབད་ནི་འདི་གིས་ད་གཙོ་བོ་ར་ང་བཅས་ར་མར་རྒེད་འོག་ནང་ལུ་ཕྱག་ཞུ་མི་ཆ་ཁྱབ་ཀྱིས་མི་སེར་གྱིས་མ་མཁྱེན་ཏེ་ར་འབད་རུང་ཏེ་ནཱ་རྒེད་འོག་ནང་ཕྱག་ཞུ་མི་ཆ་ཁྱབ་ཀྱིས་ད་མི་སེར་ལུ་གོ་བ་སྤྲོད། ད་ས་འདི་ཚུ་ད་བཅུད་མར་ད་ང་བཅས་ར་གི་ལོ་ཐོག་གི་ཐོན་ཤུགས་འདི་ཚུ་མར་ཉམས་འགྱོ་བའི་གི་ཨ་ནི་ཚུ་གི་རྟགས་མཚན་རེ་སྟོན་པ་ཅིན་ས་བརྟག་དཔྱད་འབད་དགོ་པའི་འདི་ཚུ་ཏེ་ཁོང་ལུ་གོ་བ་སྤྲོད་དེ་སྦེ་ཏེ་ད་ང་བཅས་ཀྱིས་ཞབས་ཏོག་ཞུ་ནི་གི་འདི་ཚུ་ཡང་མར་རྒེད་འོག་ནང་ལུང་ཕྱོགས་ནང་ལས་ཕར་དེ་སྦེ་ར་ཡོད། ཏེ་མ་འོངས་པ་གི་ང་བཅས་འཆར་གཞི་བརྩམས་ཏེ་ར་འཆར་གཞི་ནང་ལུ་འབད་དེ་ར་འབད་རུང་ད་ཨ་ནི་ཚུ་ག་དེ་དྲག་དྲག་ཅིག་ད་དེང་སང་གི་འཕྲུལ་ཆས་གསརཔ་མ་འདྲཝ་ལེ་ཤ་ཐོན་ཏེ་ལགས། ད་ར་ད་ལྟོ་ཨ་ནི་བརྟག་དཔྱད་འབད་ཞིནམ་ལས་ཏེ་ང་བཅས་ར་གྲུབ་འབྲས་འདི་ཚུ་ཐོན་ཚུགསཔ་སྦེ་མི་སེར་ལུ་གོ་བ་སྤྲོད་ཚུགསཔ་སྦེ་ད་ཨ་ནི་ཚུ་ལེ་ཤ་ར་འདུག་ལགས། ཅ་ཆས་འདི་ཚུ་ཡང་ད་ཨ་ནི་ཚུ་ཡང་ང་བཅས་ཀྱིས་མཁོ་སྒྲུབ་འབད་འབད་ཞིནམ་ལས་ཏེ་མར་རྒེད་འོག་དང་རྫོང་ཁག་ནང་ལས་ཕར་བཀྲམ་སྤེལ་འབད་དེ་སྦེ་ཏེ་མི་སེར་ལུ་ཞབས་ཏོག་ཏེ་བརྟག་དཔྱད་འབད་ནི་གི་ནང་དང་དེ་ལས་གཞན་མི་གི་སྟབས་མ་བདེཝ་གི་ནང་ལུ་ས་དང་འབྲེལ་བའི་གི་སྟབས་མ་བདེཝ་ནང་ལུ་ཞབས་ཏོག་ཞུ་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་འཆར་གཞི་དེ་སྦེ་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ནཱ་འགོ་དཔོན་པ་སངས་ལགས་ཨ་ནི་ཞུ་ད་གེ་ལགས། ད་མ་པ་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ་ལགས། ད་ཅི་ད་ཅི་མ་པ་ནཱ་ང་བཅས་ར་ལས་རིམ་མདོ་ཆེན་ཁ་ཐུག་ལས་གསུངས་གནང་སྟེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ད་ལས་ཕར་གྱི་ཅིག་ཉེན་ཁ་ཅིག་ག་དེ་སྦེ་འདུག་ལགས། ད་ས་བཅུད་དང་འབྲེལ་བའི་གི་ལགས། ད་ང་བཅས་ར་ཡང་ད་འབད་བ་ཅིན་ས་གཞི་ལག་ལེན་མ་འཐབ་པར་སྦེ་བཞག་མི་ལེ་ཤ་ར་ཡོད་པས། ད་དེ་ལས་བརྟེན་ཏེ་གིས་འདི་ཚུ་གི་གནོད་པ་ཅིག་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཕྱི་ལས་བཏོན་མི་གི་རྫས་ལུད་ལག་ལེན་འཐབ་མི་གི་གནས་སྟངས་མདོར་བསྡུས་ཅིག་ཞུ་བ་ཅིན་ལགས་དང་པ་ར་མ་པ་ང་བཅས་ར་རྒྱལ་ཁབ་ནང་ལུ་གནམ་ལོ་འབད་བ་ཅིན་1960གི་གྲས་རང་ནང་ལུ་སྦེ་ཏེ་ནང་འདྲེན་འབད་འབད་ལཱ་འབད་ཨ་ནི་ལག་ལེན་འཐབ་ནི་འགོ་བཙུགས་ནུག་པ་ལགས། ལགས། ད་རེས་ལོ་ཧ་ལམ་50དེ་ཅིག་གི་རྒྱབ་ལས་བལྟཝ་ད་ལུ་ 3500དེ་ཅིག་གི་རྩིས་མེ་ཊིག་ཊོན་ལགས། ད་ཨ་ནི་སྦེ་འབདཝ་ད་ལུ་ནང་ན་ལག་ལེན་འཐབ་མི་འདི་ཏེ་ལོ་གཅིག་བ་ལོ་གཅིག་ཡར་ཏེ་སེང་སྟེ་གིས་འགྱོ་སྟེ་ཡོད་ཟེར་ཞུ་ནི་ལགས། གནས་སྟངས་འདི་ལགས། ཏེ་ནཱ་ལས་ཕར་ད་ལོ་10གྱི་ནང་ལུ་ང་བཅས་ཀྱིས་དཔག་ཚད་བཀལ་ཏེ་བལྟཝ་ད་ལུ་ཏེ་ད་ནང་འདྲེན་འཐབ་སྟེ་ལག་ལེན་འཐབ་མི་གི་ཚད་གཞི་འདི་ཧ་ལམ་4500དེ་ཅིག་གི་རྩིས་འགྱོ་ནི་གི་དེ་སྦེ་འདུག་ཟེར་ཞུ་ནི་ལགས། སྙན་ཞུ་དང་འཁྲིལཝ་ད་ལུ་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་རྫས་ལུད་ལག་ལེན་འཐབ་ནི་གི་འདི་མང་སུ་མང་སུ་འགྱོ་སྦེ་འབདཝ་ད་ལུ་ཏེ་ད་དེ་སྦེ་ཡར་སོང་པ་ཅིན་ཏེ་ཡུན་རིང་ར་རིང་པ་ཅིན་འདི་གི་ཉེན་ཁ་ཅིག་འདི་ད་ང་བཅས་ར་ས་གི་སྤུས་ཚད་མར་ཉམས་འགྱོ་ནི་གི་སྤུས་ཚད་ཀྱི་མར་ཉམས་འགྱོ་ནི་གི་ཉེན་ཁ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཨིན་རུང་ད་རེས་ནངས་པ་གི་གནས་སྟངས་ནང་ལུ་བལྟ་སྟེ་འབད་བ་ཅིན་དུས་ཚོད་ང་བཅས་ཀྱིས་ཞིབ་དཔྱད་ཅིག་འབད་སྦེ་བལྟཝ་ད་ལུ་གནམ་མེད་ས་མེད་ཅིག་ར་གནོད་པ་འདི་མིན་འདུག་ཟེར་ཞུ་ནི་ལགས། ད་རེས་ཀྱི་ལག་ལེན་འཐབ་མི་གི་ཚད་གཞི་དང་བསྟུན་ཏེ་གིས་ཨིན་པ་ཅིན་ཏེ་ང་བཅས་ར་ནཱ་རྒྱལ་ཁབ་ནང་གི་ས་གཞི་འདི་ཚུ་ཕྱི་ལས་ནང་འདྲེན་འབད་མི་གི་ལུད་ལག་ལེན་འཐབ་སྟེ་གིས་འབད་མི་གི་ས་ཁོངས་ནང་ལུ་ད་ཞིབ་དཔྱད་རེ་འབད་བལྟཝ་ད་ལུ་ཏེ་གནམ་མེད་ས་མེད་ཀྱི་ཉེན་ཁ་ཅིག་འདི་མ་མཐོང་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་མི་སེར་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ། ཏེ་ད་ཚད་འཛིན་འབད་དེ་གིས་འབད་ཞིན་ན་ཏེ་ནང་ན་ལས་ཐོན་མི་དང་ཕྱི་ལས་ཐོན་མི་གི་གཉིས་ཆ་ར་ལག་བསྲེ་སྦེ་གཉིས་ཟུང་འབྲེལ་སྦེ་ལག་ལེན་འཐབ་པ་ཅིན་ཁེ་སང་ཡང་འདི་ཆེ་བས་ཕན་ཡང་འདི་ཆེ་བས་གོ་སྐབས་ཡང་འདི་འདུག་ཟེར་སླབ་པས། ད་ཨ་ནི་གུ་གཙོ་བཏོན་ཏེ་གིས་སྦེ་འགྱོ་ནི་འདི་ཁག་ཆེ་ཞུ་ནི་ལགས། ད་ཕྱི་ཁ་ལས་ཐོན་མི་གི་ད་ལྟོ་ཚུན་ཚོད་བར་ན་ཕྱི་ལས་ཐོན་མི་གི་ལུད་ལག་ལེན་འཐབ་སྟེ་གིས་གནོད་པ་ག་ནི་ཡང་མིན་འདུག། ཏེ་ནཱ་ལས་ཕར་ད་ད་རུང་མངམ་སྦེ་ལག་ལེན་འཐབ་ད་རུང་ཁྱད་མེད་ཟེར་བའི་ལོ་རྒྱུས་མེན་པར་ཞུ་ནི་ལགས། ལགས་ལགས། ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་རུང་གོ་བ་ཕྱི་འགྱུར་ལེན་ནི་ཉེན་ཁ་ཡང་འདུག་ལགས། ཨ་ནི་འབདཝ་ད་ལགས་ད་ཧ་ལམ་ད་ང་བཅས་དུས་ཚོད་ཚང་ཡར་འགྱོ་དོ། ད་མཇུག་ར་ད་ནཱ་ལུ་གོ་སྐབས་ཅིག་སྦེ་གེ་ལགས། ད་ད་ལས་ཕར་གྱི་ད་ང་བཅས་ར་ས་གཞི་འཛིན་སྐྱོང་དང་འབྲེལ་བའི་ང་བཅས་ར་ས་བཅུད་འདི་ཚུ་ཡར་འཕར་བཏང་ནི་དོན་ལས་མ་འོངས་འཆར་གཞི་ཅིག་ག་ཅི་ཡོད་ག། ད་ངེའི་དྲི་བ་ནང་མ་ཚུདཔ་འདི་གསུང་ནི་རེ་ཡོད་པ་ཅིན་ལགས། ད་མ་འོངས་པ་གི་ནང་ལུ་འདི་མ་པ་བདག་གཅེས་འདི་ང་ད་ཅི་ལས་ཞུ་ཡི་ལགས། ད་གཙོ་བོ་ར་ད་མི་སེར་ལུ་གོ་བརྡ་སྤྲོད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཐོང་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་ལོ་དུས་ཅི་ལས་འགོ་བཙུགས་ཏེ་གནམ་ལོ་2030ཚུན་ཚོད་ཀྱི་དོན་ལས་ང་བཅས་ཀྱི་རྒྱལ་ཡོངས་ལུད་ཀྱི་ཐབས་ལམ་དང་ཏེ་ལས་སྣ་ཟེར་ཅིག་བཟོ་སྟེ་ཡོད་ལགས། ཨ་ནཱ་ལུ་ཏེ་ཐབས་ཤེས་གནས་སྐབས་ཡོདཔ་ཅིག་ཁག་དྲུག་དེ་ཅིག་བཏོན་ཏེ་ད་ཨ་ནི་ར་ལག་ལེན་ལེགས་ཤོམ་སྦེ་འཐབ་ཡར་སོང་པ་ཅིན་ཏེ་ང་བཅས་ས་དང་འབྲེལ་བའི་གི་སྟབས་བདེཝ་མ་བདེཝ་འདི་ཚུ་ཏེ་ལེགས་ཤོམ་སྦེ་ར་ཏེ་སེལ་ཚུགས་པའི་གོ་སྐབས་འདི་ནང་ལུ་མཇལཝ་ཨིན་མས་ལགས། ཏེ་གཅིག་འདི་ད་ང་བཅས་ས་བརྟག་དཔྱད་འབད་ནི་གི་ནང་ལུ་ཏེ་འཕྲུལ་ཆས་དེང་སང་གི་འཕྲུལ་ཆས་འདི་ཚུ་མཁོ་སྒྲུབ་འབད་དེ་སྦེ་ཏེ་ག་དེ་མང་མང་ཅིག་ཏེ་རྒེད་འོག་ནང་ལས་ཕར་བཀྲམ་སྤེལ་འབད་དེ་སྦེ་དེ་སྦེ་འབད་ནི་གི་འཆར་གཞི་ཡོད་ལགས། ཏེ་མཇུག་ཅིག་ལགས་ཨ་ནི་ད་ཅི་ནཱ་དྲི་བ་ནང་མ་ཚུད་མི་གི་ཅིག་ད་ཨ་ནི་ཁག་ཆེ་བ་ཅིག་ད་མི་སེར་སྤྱིར་བཏང་གི་ནང་ལུ་མཁྱེན་དགོཔ་འདི་ཏེ་ད་ང་བཅས་ཨ་ནི་ཞུ་དགོཔ་འདི་ཁག་ཆེ་ཟེར་མནོ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ནཱ་ལས་ཁུངས་དང་ལྷན་ཁག་དེ་ལས་ང་བཅས་མར་ཡིག་ཚང་ནང་ལུ་ཞུ་བ་ལེ་ཤ་ར་ལྷོད་དེ་ལགས། ད་ཨ་ནི་ང་བཅས་རང་བཞིན་གྱི་ལུད་འདི་ཕྱི་ཁ་ལས་ནང་འདྲེན་འབད་ནི་ཟེར་མི་ལེ་ཤ་ར་ཐོནམ་མས་ལགས། ཏེ་ང་བཅས་ར་ནང་འཁོད་ཀྱི་མི་རྐྱངམ་ཅིག་མེན་པར་ཞིན་ན་ཕྱི་ཁ་ལས་རོགས་མར་རང་བཞིན་གྱི་ལུད་བཟོ་མི་ཆ་ཁྱབ་ཀྱིས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་མར་ལས་ཕྱིར་ཚོང་འཐབ་དགོ་པས་ཟེར། ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནཱ་གི་ད་ང་བཅས་ར་གི་ཁྲིམས་ལུགས་དང་སྲིད་བྱུས་ཀྱི་ཁ་ཐུག་ལས་ཏེ་བཀག་འཛིན་ཨ་ནི་འབད་དེ་ཡོད་ལགས། ད་འདི་འབད་དགོ་པའི་ཁུངས་འདི་ཏེ་ང་བཅས་ར་ད་ས་ཟེར་མི་འདི་ཏེ་ས་ནང་ལུ་མིག་གིས་མཐོང་མི་གི་འབུཔ་དང་མ་མཐོང་མི་གི་འབུཔ་ཏེ་ས་ཡ་ས་ཡ་སྦེ་འདི་ནང་ལུ་འདུག་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཕྱི་ཁ་ལས་ད་ཨ་ནི་ཏེ་ཕན་མ་ཐོགས་མི་གི་ཉེན་ཁ་ཆེ་བའི་གི་ད་ཨ་ནི་ཕྲ་འབུཔ་འདི་ཚུ་ཏེ་མའི་ཀོ་རོ་ཨོར་ག་ནི་ཛིམ་ཟེར་སླབ་ཨིན་མས། ད་ཨ་ནི་འདི་ཚུ་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་མི་འབད་ནི་དང་དེ་ལས་འདི་ཚུ་ཕར་དར་ཁྱབ་མི་བཏང་ནི་གི་ཕྱིར་དུ་སྦེ་ད་ཨ་ནི་འདི་ཚུ་ཁྲིམས་ལུགས་ཀྱི་ཐོག་ལས་སྦེ་དེ་སྦེ་ད་ལྟོ་བཀག་འཛིན་འབད་དེ་ར་ཡོད། ཏེ་ད་ལས་ཕར་ཐབས་ཅིག་ཏེ་ང་བཅས་བཀག་འཛིན་འདི་ད་ང་བཅས་ར་མར་ད་བརྟག་དཔྱད་ཁང་གསརཔ་ཅིག་ད་མཁོ་སྒྲུབ་ཨ་ཅི་རོ་ནི་ད་གྲུབ་ཚར་ཡི་ལགས། ད་ཨ་ནི་ང་བཅས་ར་ལེགས་ཤོམ་སྦེ་གྲུབ་ཚར། དེ་ལས་འདི་ནང་ལུ་ཅ་ཆས་འདི་ཚུ་ག་ར་བཙུགས་ཚར་བའི་སྒང་ལས་ཏེ་ང་བཅས་ར་གི་ད་འདི་ནང་ལུ་ད་མར་ཕྱི་ཁ་ལས་ནང་འདྲེན་འབད་མི་གི་ལུད་འདི་ཚུ་ནང་ལུ་འབུཔ་གནོད་པ་ཡོད་མི་འབུཔ་འདུག་ག་མིན་འདུག་ག་ཏེ་ང་བཅས་བརྟག་དཔྱད་ལེགས་ཤོམ་སྦེ་འབད་ཚུགས་པའི་སྒང་ལས་ཏེ་ང་བཅས་ར་ཕྱི་ཁ་ལས་ཏེ་ནང་འདྲེན་འདི་ཚུ་འབད་ཚུགས་ནི་གོ་སྐབས་འདུག། ད་ལྟོ་གནས་སྐབས་ཅིག་ད་ཏེ་རུང་ཁྲིམས་ལུགས་དང་འཁྲིལ་ཏེ་ར་འབད་རུང་ཏེ་ད་ནང་འདྲེན་འབད་མ་ཆོགཔ་སྦེ་འདུག། ད་ཨ་ནི་ཏེ་ང་བཅས་ར་སྤྱིར་བཏང་མི་སེར་གྱིས་ད་ཨ་ནི་ལེགས་ཤོམ་སྦེ་ཐུགས་ཁར་བསྣམས་ཏེ་སྦེ་ཏེ་ཨ་ནི་ག་དེ་དྲག་དྲག་ཅིག་ཨ་ནི་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ལུ་ང་བཅས་ར་ད་རྒྱལ་ཡོངས་ཀྱི་ཏེ་སྲུང་སྐྱོབ་ཟེར་རུང་འདྲ་ཏེ་ང་བཅས་ར་ད་སོ་ནམ་གྱི་བཟའ་འཐུང་སྲུང་སྐྱོབ་ཀྱི་ཐད་ཁར་འབད་དེ་ར་འབད་རུང་ད་ཨ་ནི་ཚུ་གནམ་མེད་ས་མེད་ཉེན་ཁ་ཆེཝ་ཡོད་པ་ལས་བརྟེན་ཏེ་སྦེ་ད་ཨ་ནི་ཚུ་ག་དེ་ཨ་ནི་འཛེམ་ཚུགས་ཚུགས་ཅིག་ཏེ་ནང་འདྲེན་འབད་ནི་འདི་འཛེམ་གནང་ཟེར་ཏེ་ང་བཅས་ཁ་ཐུག་ལས་ཏེ་རྒྱལ་ཆེན་རྒྱལ་པོའི་ད་ལྟོ་ནཱ་བཅའ་ཁྲིམས་དང་ཏེ་སྒྲིག་གཞི་ནང་ལུ་ག་དེ་སྦེ་ཚུད་དེ་ག་ཏེ་གསལ་ཏོག་ཏོ་སྦེ་གསུང་ནི་དུས་ཚོད་མིན་ནུག་ལགས། ལགས། ཏེ་གཙོ་བོ་ར་ཏེ་བཀག་ཆ་ཡོད་པའི་གི་སྐོར་ལས་ཏེ་འདི་ག་ར་གིས་མཁྱེན་ཏེ་སྦེ་ཏེ་ཕྱག་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འདི་ཚུ་ལོག་ཤུལ་ལས་ང་བཅས་གོ་སྐབས་ཅིག་ཐོབ་པ་ཅིན་ལོག་སྟེ་གོ་སྐབས་ཕུལ་གེ་ཟེར་ཞུ་ནི་ལགས། ལགས་ད་ང་བཅས་ལས་རིམ་ཕུལ་ནི་དུས་ཚོད་དེ་ཅིག་སྦེ་ཚང་མས་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་ལྟོ་ང་བཅས་ར་ནཱ་འགོ་དཔོན་གཉིས་ཀྱིས་ཞུ་དོ་བཟུམ་སྦེ་ཏེ་ས་གཞི་འདི་ག་དེམ་ཅིག་ཁག་ཆེ་ན་དེ་འབདཝ་ལས་ང་བཅས་ར་འབྲུག་མི་སེར་ག་ར་ང་བཅས་ར་མ་འོངས་ན་གཞོན་གྱི་དོན་ལུ་ང་བཅས་ར་བུ་བརྒྱུད་ཀྱི་དོན་ལུ་ས་གཞི་འདི་ག་ར་གིས་ཏེ་ཐུགས་ཁར་བསྣམས་ཏེ་ར་ད་འཐབ་དགོ་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རིས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏ་ལ་བཱས་ཏི་ཚུན་གྱི་གློག་ཐག་ཀེ་བི་33འབད་མི་དང་གོ་ལན་ཊི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་ལྔ་པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་ཁའི་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55.45GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁའི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་1772254དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། Kuzuzangpo la, you're watching BBS News with me, Kulawati Guragai. Our top stories tonight. Duty-free gold made available to public today. ADB urges Bhutan to invest in natural capital and human capital development to achieve 10 billion US dollar economy. And we will take a look at how ChatGPT is influencing teaching and learning in schools in Bhutan. Bhutanese can now purchase duty-free gold from the Bhutan duty-free outlets in Phuentsholing and Thimphu. This is according to a news release issued by the Bhutan Duty Free Limited earlier today. However, the price will be payable in US dollars only. This is a part of the company's strategy to expand duty-free product offerings to Bhutanese as well, according to the news release. The company also stated that it shall determine the quantity of gold a person can buy. Currently, 20 grams of gold cost around 110,000 ngultrum. In March this year, the company started selling duty-free gold to eligible tourists. As much as Drukride, the online public transport ticket booking platform, is helping ease the hassles of booking bus tickets in person, it is also not glitch-free. Some users have come across situations where the tickets they booked online had already been issued to other passengers. Some of them had to be refunded, but many a times this leaves the users disappointed. When double booking of seats occur, it is mutually solved between the passengers and the booking in charge by assigning another seat to one of the passengers when empty seats are available. However, during summer and winter breaks, when students leave for vacation, there would barely be any empty seat available, making the situation complicated. 1 month ahead ki himalu. A month ago, when I was traveling to Samdrup Jongkhar, I booked a ticket online, but instead had to face so many issues. The seat I booked online was already occupied by another person when I reached the bus station. Sometimes the drivers say they would adjust the seat and take us along, but in my case, I was told that the amount would be refunded. Ti refund ni be ni do se shuni la. སི་ཛན་གྱི་ཊའིམ་ནང་འདི་ཐོནམ་མས་པ་ལགས། During the school vacations, we face this problem. However, on other days, most of the buses are empty, so even if there are double ticket issues, we can assign them another seat. But during the vacations, it's a bit hard to settle such issues. If they are in a hurry, we take them in the extra seat. When people book a ticket online, an SMS is sent to the passenger and also to the booking in charge. The booking in charge is responsible for not selling the tickets that have been booked online. Besides, the in charge is also responsible for blocking the seat online if they issue the ticket to a passenger. ཨ་ནི་ཚུ་གིས་ཨ་ནི་བཟུམ་གྱི་དཀའ་ངལ་འདི་ལགས། This kind of problem usually comes when they use the web version of Druk Ride. But we do not get the message notification that the seat is booked. Sometimes when we issue physical tickets, we are not able to block the seat online. That's how the double ticket problem arises. ཨ་ནཱ་ལུ་ཊི་ཀེཊ་ཌ་བཱལ་འགྱོ་ཨ་ནི་བཟུམ་སྦེ་ཨ་ནཱ་ལུ་དཀའ་ངལ་ཐོནམ་མས་ཟེར་ཞུ་དོ། According to Druk Ride, although the system is made by them, it is operated by the booking in charges. The system is not solely Druk Ride la, because many of the things are involved in the system la, like SMS, we depend on, like, Bhutan Telecom and TashiCell la. So sometimes, when their servers are down la, so our particular, like, counter personnel, they don't receive the SMS mebel, confirmation SMS. But even then, they have a system with them la, and they can check the ticket details from the back end la. However, as the company is aware of the problem, they are going to upgrade their system next month. The company is also planning to talk with the Bhutan Construction and Transport Authority soon to create an efficient ticketing system with regulations. There are close to 400 buses and 50,000 users registered on the platforms as of now. It was launched 7 years ago. For Singye Dema, Tsering Dicki, BBS News. The country needs to make investments in areas which has high productivity and revenue efficiency to achieve the ambitious target of becoming a $10 billion economy by 2034. This is according to the Asian Development Bank's Vice President of Operations, Shixin Chen, who says the country must see sustained growth in the coming years. He added that developments in the 13th Five-Year Plan is crucial in achieving the $10 billion economy goal. The Vice President is in the country to take stock of the ADB operations in Bhutan and to discuss possible future engagements with the government. Meeting with the members of the media today, the ADB's Vice President of Operations said the country needs to make use of its unique natural capital like hydropower, solar and wind energy to boost economic growth towards a $10 billion economy. Will support, boost the economy, and also maybe in the area of, like, agriculture, urban development. Yeah, so will generate a lot of opportunities, yeah, for people, for the job, and also for the youth as well. The Vice President also highlighted the need to invest in human capital development to increase the economic growth rate. We need to look at the, like, education, skill development, and also we need to look at the health system and also social protection to be able to, like, lead the growth would be inclusive, like, volatile development, the growth. It has to be sustainable growth. So financial support, human capital development, and social inclusive would be the key areas. The Asian Development Bank projects Bhutan's economy to grow at 4.7% this year and drop slightly to 4.6% next year and further down to 4.2% in 2025. Now, for the country to achieve a $10 billion economy by 2034, it needs to sustain an annual growth rate of 11.7%. This means that the country's economy has to grow by almost 130% compared to the previous numbers to achieve a $10 billion economy in the next 11 years. With camera person Chimi Rinzin, this is Sherab Dorji, BBS News. Since the mid of last year, tens of thousands of Bhutanese have migrated to Australia on student visas. Unofficial counts place the estimate at over 30,000. Despite the rise in immigration, figures from the Royal Monetary Authority show remittances from Australia have been trending downward for the past 3 years. The Asian Development Bank, ADB's Vice President of Operations, says the country needs to devise comprehensive short, medium and long-term strategies to retain people in the country. According to the ADB, the loss of human capital is significant for the country as many migrate with plans to settle in Australia for work. The ADB added that the departure of thousands of people in the prime working age group further limits the country's already limited scope to reduce cost by increasing production. Talking with the members of the media, the ADB's Vice President of Operations said experienced civil servants leaving in mass leaves a huge human resource gap, which will be difficult to fill in the short term. Plan, like, opportunities for private sector investment, yeah, for the skill training, yeah, and also for the longer term career paths. Yeah. So then there will be significantly increase the attractiveness, yeah, of how people they would like to seek the opportunities in their home country, yeah, and make the contribution as well. So this is something I think it's not only the short-term thing. According to the ADB, the immigration trend is a symptom of a stagnant economy, which is a sign that it is essential to create employment opportunities that live up to the aspirations of the Bhutanese youth. Sherab Dorji, BBS News. The Druk Thinril Tshogpa, DTT, unveiled three more candidates in Thimphu today. The new candidates will represent three constituencies of Gasa, Mongar and Sarpang. With this, the party has declared 31 candidates so far. Dorji Khandu, a former National Council member, is the party's candidate from Khatir Laya constituency in Gasa. The 37-year-old holds a master's degree in business administration from the University of Canberra in Australia and a master's degree in engineering from the University of Moratuwa in Sri Lanka. Likewise, 35-year-old Sonam Pelzom, a former National Council member, will represent Mongar constituency in Mongar. She has a Bachelor of Arts in Dzongkha with Geography from Sherubtse College. And Karma Jurmi Thinley was declared as the party's candidate for Gelephu constituency in Sarpang. The 53-year-old has a Bachelor of Arts in Economics from Saint Anthony's College in India. Before joining the party, he served as the foreign officer and diplomat abroad for more than 26 years. The Druk Thinril Tshogpa is one of the five registered political parties in the country. For BBS News. The introduction of the ChatGPT around November last year was a game changer around the globe. ChatGPT is an artificial intelligence, AI, chatbot technology founded by the company OpenAI, which can write essays, scripts and poems and solve computer coding in a human-like way. It can even have conversations and admit mistakes. In this story, our reporter Sonam Yuden explores how ChatGPT is revolutionizing the way students and teachers learn and teach in the country and shaping the future of education. Like most classrooms around the world, AI chatbots have become invaluable tools for teachers like Sonam Chonjor, who incorporates ChatGPT into various aspects of his work. ChatGPT has been part of my professional as well as personal work. I use ChatGPT in lesson planning, in making assessment criteria, in developing presentation outline. I also use it for reviewing personal write-up, developing test questions and worksheet, and sometimes I also use it to learn coding. Students too are benefiting from the integration of ChatGPT in their academic pursuit. When it first came out, it actually amazed me. So when I decided to try it, I was actually flabbergasted by all its properties and advantages. It could answer any question that we wanted, and it could also translate English to Dzongkha, which was the biggest shock to me. I mainly use ChatGPT for academic purposes la, whenever I'm doing research or project works and answering questions such as CBQ, and even when I'm learning programming and working on other co-curricular projects and activities, I use ChatGPT for such purposes la. While the advantages of AI chatbots in the education system are clear, teachers and students alike express concerns about over-reliance and dependency on these technologies. So we need to know how to live with it. Anything more is dangerous. Similar, this AI thing, which is here, it's good that it has come up and then our students are well aware because we can take the most out of it. So what we have to teach in the school, or we need to understand, let our students or children at home know, is that how to use it. Some of the downsides that I see while using such chatbots would be that children and even students, adults, whoever use these, will become extremely dependent on these la. Meanwhile, Education Minister J.B. Rai emphasized that AI, including ChatGPT, is a blessing for the education system. However, he stressed the importance of responsible use. ChatGPT has liberated our children in understanding, in learning capability, and also trying to find alternative solutions and views to the same problem. But as I said, now how one use, that's very important. Now, if someone is using for a negative purpose, then it will give a negative guidance, negative result. But if somebody is using for positive purpose, certainly it will give a positive result. The Department of School Education is working towards incorporating AI in the teaching and learning process. According to the department, they have been encouraging teachers to use it for assessment teaching strategies. According to Chatbot Statistic 2023, roughly 1.5 billion people are using ChatGPT across the world. As AI chatbots like ChatGPT are becoming an integral part of education, they hold immense potential to transform teaching and learning. Striking the right balance will shape the future of education. Sonam Yuden for BBS News. Bhutan is transforming its sports culture, blending modern sports with its traditional games. Alongside traditional sports like archery and darts, Bhutan is now embracing baseball and softball. Leading this transition is the Bhutan Baseball and Softball Association, which actively promotes and organizes training, tournaments, and competitions. From friendly matches among friends to the formation of an association, baseball and softball have found a place in the hearts of the Bhutanese youth. The sport came to Bhutan in 2013 as a community association when the current president of the association, Karma Dorji, and Matthew D. Sanders, the co-founder, hosted baseball and softball practices and games for youth. When they started back in 2013, they saw a lot of capabilities in the youngster. They had few sessions here with the kids, so the turnover was huge. However, they didn't have a plan of, you know, starting as an association. But, like, within the 7 years of span in between, finally back in 2021, they thought of, like, we have a future in baseball and softball, so why can't we start? Since then, the association has witnessed a significant growth in registered players, with numbers increasing from around 200 to over 2,000 players. This year, the association integrated softball alongside baseball. While the two sports share similarities, there are differences in field size and equipment. Softball fields are smaller and the equipment used is lighter compared to baseball. To promote and develop baseball and softball, the association's coaches train children after school hours in Thimphu. And according to the association, their efforts have garnered attention at international level, with team receiving invitations for competitions. Most of our kids have only been playing baseball for a year or less, and most of the teams at the international tournament have been playing for 10, 15, 20 years. So really, it's not fair to send our kids to international tournaments yet, but in a couple of years, we'll be ready to go in the Asian tournaments. Recognizing the talent, the association has started providing scholarships for outstanding players. This year, two baseball players were awarded scholarships for the first time at Royal Thimphu College. Starting this August, both the baseball players will be studying Bachelor's of Arts in Sports and Health Sciences at the college. I feel lucky enough to get the scholarship, as many of my teammates also tried getting the scholarship, and we two were lucky enough to get the scholarship. I'm going to keep playing baseball at RTC, as it is mandatory for us players to continue baseball. It is stated that in the BOC RTC scholarship that we have to play the game. I feel so lucky to get that scholarship to study at RTC la. I will be continuing baseball as it is an BOC RTC scholarship for national athlete la. So it is an opportunity for national athlete to participate in game, and as well as in 21st century, the education is also important la. Despite the potential, the growth of baseball and softball in Bhutan faces challenges. I mean, we really don't have a field yet here in Bhutan. Plus, our domestic sponsors are really low. So we have challenges with equipment. The field facilities and the equipment, those are our two biggest challenges. With the members only from Thimphu, the association plans to increase the reach of the sport across the country. The team will start with schools in Paro by the end of this year. Tashi Dekar, BBS News. BFF Academy FC cemented their position on top of the table, defeating South Druk United FC in an emphatic 5-0 win in the Pepsi Bhutan Premier League qualifiers today. Meanwhile, with back-to-back losses, South Druk United FC sits in the fourth position, staring at the bottom half of the points table, having played a game more. On Monday afternoon, Thimphu Raven FC will face Tsirang FC at the Royal Thimphu College Football Ground in Thimphu. Reminder of the headlines. Duty-free gold made available to public today. ADB urges Bhutan to invest in natural capital and human capital development to achieve 10 billion US dollar economy. And ChatGPT influencing teaching and learning in schools in Bhutan. In the weather forecast from the NCHM, tomorrow is expected to be mostly cloudy with light rain towards the afternoon over the country. Gusty winds are likely over the western and southwestern parts of the country. Thunderstorms with lightning are likely over the southern region. And on Sunday and Monday, partly cloudy weather with light rain towards the evening is likely over the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. The Bhutan Power Corporation Limited informs the general public under Samdrup Choling and Jomo Chrangkhag Dzongkhag living in the vicinity of the newly constructed 33 kV realignment work from Razor till Tala Basti, including four numbers of towers at Golanti River, to keep themselves and livestock away, since BPC will be test charging the line tentatively on 29th of May 2023 and shall remain charged thereafter. BPC shall not be held responsible for any mishap arising from non-compliance to this notification. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Dzongkhag administration in Zhemgang informs that the receipt number GP 8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. Ms. Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag, is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 1766-4757 or 1731-1601 for kidney donation. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. An apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious, this delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀ་ཤི་མིར་ལས་འོང་མི་ལགས། ཨ་ནི་ཀ་ཤི་མིར་ལས། ཨ་ནི་ཀ་ཤི་མིར་ལས་ཀ་ལས་འོང་མི། ཨ་ནི་གིརིན་ཨེ་པཱལ། གིརིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ཨིན་ན་མ་ཤེས། ང་འདི་ཅའི་ན་ལས་འོང་མི་ཨིན་ན་ག་ཏེ་ལས་འོང་མི་ཨིན་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets to maximize their storage life. Wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. "An apple a day keeps the doctor away" is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth, so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Bhutan Power Corporation Limited informs the general public under Samdrup Choling and Jomo Chrangkhag Dungkhag living in the vicinity of the newly constructed 33 kV realignment work from Razor till Tala Basti, including four numbers of towers at Golanti River, to keep themselves and livestock away, since BPC will be test charging the line tentatively on 29th of May 2023 and shall remain charged thereafter. BPC shall not be held responsible for any mishap arising from non-compliance to this notification. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu, and Zipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme, and Zipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Dzongkhag administration in Zhemgang informs that the receipt number GP 8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. Ms. Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 17664757 or 17311601 for kidney donation. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo dum and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo la, you're watching BBS News with me, Kulauti Guragai. Our top stories tonight. Duty-free gold made available to public today. ADB urges Bhutan to invest in natural capital and human capital development to achieve 10 billion US dollar economy. And we will take a look at how ChatGPT is influencing teaching and learning in schools in Bhutan. Bhutanese can now purchase duty-free gold from the Bhutan duty-free outlets in Phuentsholing and Thimphu. This is according to a news release issued by the Bhutan Duty Free Limited earlier today. However, the price will be payable in US dollars only. This is a part of the company's strategy to expand duty-free product offerings to Bhutanese as well, according to the news release. The company also stated that it shall determine the quantity of gold a person can buy. Currently, 20 grams of gold cost around 110,000 ngultrum. In March this year, the company started selling duty-free gold to eligible tourists. As much as DrukRide, the online public transport ticket booking platform, is helping ease the hassles of booking bus tickets in person, it is also not glitch-free. Some users have come across situations where the tickets they booked online had already been issued to other passengers. Some of them had to be refunded, but many a times this leaves the users disappointed. When double booking of seats occur, it is mutually solved between the passengers and the booking in charge by assigning another seat to one of the passengers when empty seats are available. However, during summer and winter breaks, when students leave for vacation, there would barely be any empty seat available, making the situation complicated. 1 month ahead ki himalu. A month ago, when I was traveling to Samdrup Jongkhar, I booked a ticket online, but instead had to face so many issues. The seat I booked online was already occupied by another person when I reached the bus station. Sometimes the drivers say they would adjust a seat and take us along, but in my case, I was told that the amount would be refunded. དེ་རུ་རི་ཕན་ཌི་འབད་ནི་འདུག་ཟེར་ཞུ་ནི་ལགས། སི་ཛན་གྱི་ཊའིམ་ནང་འདི་ཐོནམ་མས་པ་ལགས། During the school vacations, we face this problem. However, on other days, most of the buses are empty, so even if there are double ticket issues, we can assign them another seat. But during the vacations, it's a bit hard to settle such issues. If they are in a hurry, we take them in the extra seat. When people book a ticket online, an SMS is sent to the passenger and also to the booking in charge. The booking in charge is responsible for not selling the tickets that have been booked online. Besides, the in charge is also responsible for blocking the seat online if they issue the ticket to a passenger. ཨ་ནི་ཚུ་གི་ཨ་ནི་བཟུམ་གྱི་དཀའ་ངལ་འདི་ལགས། This kind of problem usually comes when they use the web version of DrukRide, but we do not get the message notification that the seat is booked. Sometimes when we issue physical tickets, we are not able to block the seat online. That's how the double ticket problem arises. ཨ་ནཱ་ལུ་ཊི་ཀེཊ་ཌ་བཱལ་འགྱོ་ཨ་ནི་བཟུམ་སྦེ་ག་ནཱ་ལུ་དཀའ་ངལ་ཐོནམ་མས་ཟེར་ཞུ་དོ། According to DrukRide, although the system is made by them, it is operated by the booking in charges. The system is not solely DrukRide la, because many of the things are involved in the system la, like SMS, we depend on, like, Bhutan Telecom and TashiCell la. So sometimes, when their servers are down la, so our particular, like, counter personnel, they don't receive the any SMS mei, well, confirmation SMS. But even then, they have a system with them la, and they can check the ticket details from the back end la. However, as the company is aware of the problem, they are going to upgrade their system next month. The company is also planning to talk with the Bhutan Construction and Transport Authority soon to create an efficient ticketing system with regulations. There are close to 400 buses and 50,000 users registered on the platforms as of now. It was launched 7 years ago. For Singye Dema, Tsering Deki, BBS News. The country needs to make investments in areas which has high productivity and revenue efficiency to achieve the ambitious target of becoming a $10 billion economy by 2034. This is according to the Asian Development Bank's Vice President of Operations, Shixin Chen, who says the country must see sustained growth in the coming years. He added that developments in the 13th Five-Year Plan is crucial in achieving the $10 billion economy goal. The Vice President is in the country to take stock of the ADB operations in Bhutan and to discuss possible future engagements with the government. Meeting with the members of the media today, the ADB's Vice President of Operations said the country needs to make use of its unique natural capital like hydropower, solar and wind energy to boost economic growth towards a $10 billion economy. It will support, boost the economy, and also maybe in the area of, like, agriculture, urban development. Yeah, so will generate a lot of opportunities, yeah, for people, for the job, and also for the youth as well. The Vice President also highlighted the need to invest in human capital development to increase the economic growth rate. We need to look at the, like, education, skill development, and also we need to look at the health system and also social protection to be able to, like, lead the growth would be inclusive, like, volatile the growth. It has to be sustainable growth. So financial support, human capital development, and social inclusive would be the key areas. The Asian Development Bank projects Bhutan's economy to grow at 4.7% this year and drop slightly to 4.6% next year and further down to 4.2% in 2025. Now, for the country to achieve a $10 billion economy by 2034, it needs to sustain an annual growth rate of 11.7%. This means that the country's economy has to grow by almost 130% compared to the previous numbers to achieve a $10 billion economy in the next 11 years. With camera person Chimi Rinzin, this is Sherab Dorji, BBS News. Since the mid of last year, tens of thousands of Bhutanese have migrated to Australia on student visas. Unofficial counts place the estimate at over 30,000. Despite the rise in immigration, figures from the Royal Monetary Authority show remittances from Australia have been trending downward for the past 3 years. The Asian Development Bank, ADB's Vice President of Operations, says the country needs to devise comprehensive short, medium and long-term strategies to retain people in the country. According to the ADB, the loss of human capital is significant for the country as many migrate with plans to settle in Australia for work. The ADB added that the departure of thousands of people in the prime working age group further limits the country's already limited scope to reduce cost by increasing production. Talking with the members of the media, the ADB's Vice President of Operations said experienced civil servants leaving in mass leaves a huge human resource gap, which will be difficult to fill in the short term. Plan, like, opportunities for private sector investment, yeah, for the skill training, yeah, and also for the longer term career paths. Yeah. So then there will be significantly increase the attractiveness, yeah, of how people they would like to seek the opportunities in their home country, yeah, and make the contribution as well. So this is something I think it's not only the short-term thing. According to the ADB, the immigration trend is a symptom of a stagnant economy, which is a sign that it is essential to create employment opportunities that live up to the aspirations of the Bhutanese youth. Sherab Dorji, BBS News. The Druk Thinril Tshogpa, DTT, unveiled three more candidates in Thimphu today. The new candidates will represent three constituencies of Gasa, Mongar and Sarpang. With this, the party has declared 31 candidates so far. Dorji Khandu, a former National Council member, is the party's candidate from Khatirlaya constituency in Gasa. The 37-year-old holds a master's degree in business administration from the University of Canberra in Australia and a master's degree in engineering from the University of Moratuwa in Sri Lanka. Likewise, 35-year-old Sonam Pelzom, a former National Council member, will represent Mongar constituency in Mongar. She has a Bachelor of Arts in Dzongkha with Geography from Sherubtse College. And Karma Jurmi Thinley was declared as the party's candidate for Gelephu constituency in Sarpang. The 53-year-old has a Bachelor of Arts in Economics from Saint Anthony's College in India. Before joining the party, he served as the foreign officer and diplomat abroad for more than 26 years. The Druk Thundril Tshogpa is one of the five registered political parties in the country. Tsering Deki for BBS News. The introduction of the ChatGPT around November last year was a game changer around the globe. ChatGPT is an artificial intelligence, AI chatbot technology founded by the company OpenAI, which can write essays, scripts and poems and solve computer coding in a human-like way. It can even have conversations and admit mistakes. In this story, our reporter Sonam Yuden explores how ChatGPT is revolutionizing the way students and teachers learn and teach in the country and shaping the future of education. Like most classrooms around the world, AI chatbots have become invaluable tools for teachers like Sonam Chonjor, who incorporates ChatGPT into various aspects of his work. ChatGPT has been part of my professional as well as personal work. I use ChatGPT in lesson planning, in making assessment criteria, in developing presentation outline. I also use it for reviewing personal write-up, developing test questions and worksheet, and sometimes I also use it to learn coding. Students too are benefiting from the integration of ChatGPT in their academic pursuit. When it first came out, it actually amazed me. So when I decided to try it, I was actually flabbergasted by all its properties and advantages. It could answer any question that we wanted, and it could also translate English to Dzongkha, which was the biggest shock to me. I mainly use ChatGPT for academic purposes la, whenever I'm doing research or project works and answering questions such as CBQ, and even when I'm learning programming and working on other co-curricular projects and activities, I use ChatGPT for such purposes la. While the advantages of AI chatbots in the education system are clear, teachers and students alike express concerns about over-reliance and dependency on these technologies. So we need to know how to live with it. Anything more is dangerous. Similar, this AI thing, which is here, it's good that it has come up and then our students are well aware, because we can take the most out of it. So what we have to teach in the school, or we need to understand, let our students or children at home know, is that how to use it. Some of the downsides that I see while using such chatbots would be that children and even students, adults, whoever use these, will become extremely dependent on these la. Meanwhile, Education Minister J.B. Rai emphasized that AI, including ChatGPT, is a blessing for the education system. However, he stressed the importance of responsible use. ChatGPT has liberated our children in understanding, in learning capability, and also trying to find alternative solutions and views to the same problem. But as I said, now how one use, that's very important. Now, if someone is using for a negative purpose, then it will give a negative guidance, negative result. But if somebody is using for positive purpose, certainly it will give a positive result. The Department of School Education is working towards incorporating AI in the teaching and learning process. According to the department, they have been encouraging teachers to use it for assessment teaching strategies. According to Chatbot Statistic 2023, roughly 1.5 billion people are using ChatGPT across the world. As AI chatbots like ChatGPT are becoming an integral part of education, they hold immense potential to transform teaching and learning. Striking the right balance will shape the future of education. Sonam Yuden for BBS News. Bhutan is transforming its sports culture, blending modern sports with its traditional games. Alongside traditional sports like archery and darts, Bhutan is now embracing baseball and softball. Leading this transition is the Bhutan Baseball and Softball Association, which actively promotes and organizes training, tournaments, and competitions. From friendly matches among friends to the formation of an association, baseball and softball have found a place in the hearts of the Bhutanese youth. The sport came to Bhutan in 2013 as a community association when the current president of the association, Karma Dorji, and Matthew De Santis, the co-founder, hosted baseball and softball practices and games for youth. When they started back in 2013, they saw a lot of capabilities in the youngster. They had few sessions here with the kids, so the turnover was huge. However, they didn't have a plan of, you know, starting as an association. But, like, within the 7 years of span in between, finally back in 2021, they thought of, like, we have a future in baseball and softball, so why can't we start? Since then, the association has witnessed a significant growth in registered players, with numbers increasing from around 200 to over 2,000 players. This year, the association integrated softball alongside baseball. While the two sports share similarities, there are differences in field size and equipment. Softball fields are smaller and the equipment used is lighter compared to baseball. To promote and develop baseball and softball, the association's coaches train children after school hours in Thimphu. And according to the association, their efforts have garnered attention at international level, with team receiving invitations for competitions. Most of our kids have only been playing baseball for a year or less, and most of the teams at the international tournament have been playing for 10, 15, 20 years. So really, it's not fair to send our kids to international tournaments yet, but in a couple of years, we'll be ready to go in the Asian tournaments. Recognizing the talent, the association has started providing scholarships for outstanding players. This year, two baseball players were awarded scholarships for the first time at Royal Thimphu College. Starting this August, both the baseball players will be studying Bachelors of Arts in Sports and Health Sciences at the college. I feel lucky enough to get the scholarship, as many of my teammates also tried getting the scholarship, and we two are lucky enough to get the scholarship. I'm going to keep playing baseball at RTC, as it is mandatory for us players to continue baseball. It is stated that in the BOC RTC scholarship that we have to play the game. I feel so lucky to get that scholarship to study at RTC la. I will be continuing baseball as it is an BOC RTC scholarship for national athlete la. So it is an opportunity for national athlete to participate in game, and as well as in 21st century, the education is also important la. Despite the potential, the growth of baseball and softball in Bhutan faces challenges. I mean, we really don't have a field yet here in Bhutan. Plus, our domestic sponsors are really low. So we have challenges with equipment. The field facilities and the equipment, those are our two biggest challenges. With the members only from Thimphu, the association plans to increase the reach of the sport across the country. The team will start with schools in Paro by the end of this year. Tashi Dekar, BBS News. BFF Academy FC cemented their position on top of the table, defeating South Druk United FC in an emphatic 5-0 win in the Pepsi Bhutan Premier League qualifiers today. Meanwhile, with back-to-back losses, South Druk United FC sits in the fourth position, staring at the bottom half of the points table, having played a game more. On Monday afternoon, Thimphu Raven FC will face Tsirang FC at the Royal Thimphu College football ground in Thimphu. Reminder of the headlines. Duty-free gold made available to public today. ADB urges Bhutan to invest in natural capital and human capital development to achieve 10 billion US dollar economy. And ChatGPT influencing teaching and learning in schools in Bhutan. In the weather forecast from the NCHM, tomorrow is expected to be mostly cloudy with light rain towards the afternoon over the country. Gusty winds are likely over the western and southwestern parts of the country. Thunderstorms with lightning are likely over the southern region. And on Sunday and Monday, partly cloudy weather with light rain towards the evening is likely over the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. See you next time. Bhutan Power Corporation Limited informs the general public under Samdrup Choling and Jomo Chrangkhag Dungkhag living in the vicinity of the newly constructed 33 kV realignment work from Razor till Tala Basti, including four numbers of towers at Golanti River, to keep themselves and livestock away, since BPC will be test charging the line tentatively on 29th of May 2023 and shall remain charged thereafter. BPC shall not be held responsible for any mishap arising from non-compliance to this notification. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: Children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu, and Zipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme, and Zipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Dzongkhag administration in Zhemgang informs that the receipt number GP 8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. Ms. Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag, is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 17664757 or 17311601 for kidney donation. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Go to Bulk Heinz for my body and mind. Beans I eat, the crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Legend has it that Isaac Newton formulated gravitational theory after watching an apple fall and asking why the apple fell straight down rather than sideways or even upward. Today, we're not learning about the gravitational theory though. That's right, all about apples. Apple is an edible fruit produced by an apple tree. Apple trees are cultivated worldwide and are the most widely grown species. Apple trees are large if grown from seed. Generally, apple cultivators are propagated by grafting onto rootstocks, which control the size of the resulting tree. Each spring, apple trees bloom or set on blooms. Tucked inside the bottom of each blossom is the ovule. Inside the ovule are the seeds that will turn into an apple. For this to happen, though, bees have to pollinate the flowers so the seeds can be fertilized. Once this happens, the blossoms turns brown and fall to the ground, and the apples begin to grow. In most places, it takes 4 to 5 months for apples to be ready to pick after the blossoms are pollinated. All apples are not alike. There are around 7,500 different types of apple grown in the world. Some are red, some are green, and some are yellow. Some apples are sweeter than others, and some are crunchier than others. The most popular apples are Red Delicious, Royal Delicious, and Golden Delicious. The climatic conditions in the three dzongkhags in the western Bhutan, namely Thimphu, Paro, and Haa, is favorable for apple cultivation. Apple is generally grown in temperate areas from about 1800 meter to 3000 meter. Apple is commercially the most important temperate fruit and second among the income-generating fruits produced in Bhutan after mandarin. Everyone has heard the old saying that an apple a day keeps the doctor away. But even if you are well aware that apples are good for you, you might be curious as to what exactly makes them so healthy. Having no fat and cholesterol, apples are sweet to eat and boast a wide variety of health benefits. Apples contain a high amount of vitamin C. This is a powerful natural antioxidant that can help boost your body's resistance to both infectious agents and damage caused by free radicals. Each time you eat an apple, you'll get a healthy dose of this important vitamin. B complex vitamins are also found in apples. This includes riboflavin, thiamine, and vitamin B6, all of which are essential in maintaining red blood cells and keeping your nervous system strong and healthy. Apples include vitamin K as well. This vitamin helps to make proteins, which strengthens your bones and encourages normal blood clotting. Vitamin E is found in smaller amounts in apples compared to these other vitamins. However, this vitamin does contribute to healthier skin and a stronger immune system. Besides vitamins, apples are filled with lots of healthy nutrients. Here are some of the other nutritional benefits you get from eating apples. Red Delicious. Red Delicious is a medium-sized apple with a tall conical shape. The dark and intense crimson color makes it the quintessential red apple. Red Delicious has a sweet but very mild flavor. The flesh is juicy and has a light crispiness. Overall, Red Delicious can be quite a refreshing apple to eat. Golden Delicious. The Golden Delicious is a perfect pick for any recipe. Sweet and mellow, this crisp apple has a tender golden skin and its flesh stays white after slicing for longer than other apple varieties. Royal Delicious. This delicious fruit is crispy and crunchy. Royal apples can be stored for a long time due to its hardness and can't be easily overripe. དེ་ལས་ཨ་ནི་ཨེ་པཱལ་ལགས། ཨེ་པཱལ་འདི་ཀཱཤ་མིར་ལས་འོང་མི་ལགས། ཨ་ནི་ཀཱཤ་མིར་ལས། ཨ་ནི་ཀཱཤ་མིར་ལས་ཀ་ལས་འོང་མི། ཨ་ནི་གི་རིན་ཨེ་པཱལ། གི་རིན་ཨེ་པཱལ། དེ་ལས་ཨ་ནི་མིང་འདི་ཕུ་ཇིས་སླབ་ཨིན་ལགས། ད་ཨ་ནི་འདི་ག་ལས་འོང་མི་ན་མ་ཤེས། ང་འདི་ཅའི་ན་ལས་འོང་མི་ན་ག་ཏེ་ལས་འོང་མི་ན། ཨ་ནི་མར་ལས་འོང་མི་ལགས། ཨ་ནི་ང་བཅས་ནཱ་མི་མཐོང་ལགས། There are many ways of preserving it and eating in off-season as well. Among many ways of preserving it, let's see some of the most popular ways of preserving apples for a longer period and enjoy its benefits. Drying or dehydrating. Dried apples not only have a long shelf life, they are also convenient and make for a delicious low-fat treat you can enjoy anywhere. You can dry it with the help of dehydrator, in the oven, or out in the sun. Place the stored apples in boxes or baskets. To maximize their storage life, wrap each apple in a newspaper before you place it in the basket. If one apple goes bad, the paper will protect the other apples from coming into contact with it. Freezing. The easiest way to freeze your apples is to keep them whole. If you have time, you know you will need sliced apples for recipes. It is best to prep the apples before freezing. Frozen apples can be stored in the freezer for up to 6 months without affecting their flavor too much. Fruits are important for our health because it contains vitamins and minerals in it. Protects us from the mostly spreading diseases. For eating fruits, it contains proteins, and then we may not get diseases, and we can grow properly. As late as the 17th century, apple, the word, also functioned as a generic term for any fruit that grew on a tree other than berries, but including nuts. An apple a day keeps the doctor away is an old English proverb that basically means that eating nutritious food will make you healthier. As a result, you won't need to go to the doctor very often. China grows more apples than any other country in the world. Around one-fourth of an apple is made of air, which is why they float in water. Apple juice was one of the earliest prescribed antidepressants. Wow, it looks so yummy! It's a heart. This is my heart. The science of fruit growing is called olericulture, pomology, agronomy, apiology. Olericulture is the science of vegetable growing, dealing with the culture of non-woody plants for food. Agronomy is a branch of agriculture dealing with field crop production and soil management. Apiology is the scientific study of bees. What is the reason that apples are an important part of a healthy diet? Apples contain vitamin K, which you can't get from any other food. Apples have enzymes that help break down food. Apples clean your teeth so you never need to brush them. Apples have all of the fiber that a person needs in a day. If given the choice between eating a whole apple and drinking a glass of apple juice, which would be healthier? The apple juice, because it tastes better. The whole apple, because the skin contains fiber. The apple juice, because it contains phytochemicals. The whole apple, because it is a fat-free food. Which of the following is low in apples? Fiber, sodium, potassium, vitamin C. Apples contain a natural sugar. What is it called? Sorbitol, stevia, fructose, lactose. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the chip, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. The Bhutan Power Corporation Limited informs the general public under Samdrup Choling and Jomo Chrangkhag Dungkhag living in the vicinity of the newly constructed 33 kV realignment work from Razor till Tala Basti, including four numbers of towers at Golanti River, to keep themselves and livestock away, since BPC will be test charging the line tentatively on 29th of May 2023 and shall remain charged thereafter. BPC shall not be held responsible for any mishap arising from non-compliance to this notification. Babies' brains are remarkable, with 100 billion neurons making up the foundation for learning and the ability to make 1 million connections every second, specializing early on. However, significant adversity such as abuse, neglect, or extreme poverty can harm the developing brain. Research has also shown that when young children are exposed to responsive and playful caregivers and a safe home during their earliest years, this can prevent or reverse the impact of adversity, with lifelong benefits for learning, behavior, and health. In Bhutan, 7 out of 10 caregivers do not tell stories to their baby. 7 out of 10 caregivers do not read to their baby. Every other baby from birth to 17 months is spanked. 3 out of 10 babies from birth to 17 months are criticized, and one baby in five from birth to 17 months is shaken. The significant positive effects of C4CD Plus on parenting practices can be viewed here. The Ministry of Health and the Faculty of Nursing and Public Health under Khesar Gyalpo University of Medical Sciences, Bhutan, with technical and funding support from Save the Children, started implementing the Care for Child Development C4CD Plus project from 2019 with the following goal and outcomes. Goal: children under 3 years of age reach their development potential and thrive. Outcomes. Number one, improved playful interactions between primary caregivers and their children. Number two, improved practice among the workforce to promote playful interactions between primary caregivers and their children. And number three, buy-in from government to sustain the at-scale implementation of the evidence-based playful parenting intervention. The key activities of C4CD Plus project are conducting group sessions during monthly outreach clinic on playful parenting for caregivers of children under 3 years of age and one-on-one screening to track children's development. The C4CD Plus project has covered all 20 districts, reached 12,118 children, 18,177 caregivers, and 612 health assistants with 239 public health centers and 473 outreach clinics. It is crucial to sustain the C4CD Plus project as it empowers families to provide the necessary playful and supportive environment for our children's development. It promotes early identification and prevention of developmental delays and health problems. It gets children ready for school. Support C4CD Plus project to make a difference in children's lives. Invest in Bhutan's children to unlock their potential and build a better future. Bhutan's future. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Dzongkhag administration in Zhemgang informs that the receipt number GP 8173486 to 8173500 of Trong Gewog is misplaced. Therefore, the aforementioned receipts are no more valid and all concerned are requested not to entertain any claims. The Royal Commission of Urban Development, in collaboration with the Department of Human Settlement, Ministry of Infrastructure and Transport and Thimphu Thromde, invites all landowners and residents of Thimphu Thromde and extended areas to attend the public consultation meeting on the review of Thimphu Structure Plan. The primary objective of the public consultation meeting is to present the draft proposals in the review of Thimphu Structure Plan, encompassing critical aspects such as land use, transport, green infrastructure, water and utilities. Your participation in this is of utmost importance as they work together to shape the future of Thimphu City. By actively engaging in this event, you can voice your concerns, express your views and seek clarification on any pertinent matters. Below are the designated date, time and venue for each mega zone. Registration will start at 9 a.m. for morning session and 1:30 p.m. for afternoon session. They look forward to an engaging public consultation and thank you for your continued support and cooperation in making Thimphu a better city for all. Miss Leki Yangzom, blood group O positive, 44 years, from Sakteng village of Sakteng Gewog under Trashigang Dzongkhag is suffering from end-stage renal disease and required kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for kidney donors. Therefore, potential and compassionate donors aged between 18 to 58 years with blood group O positive are requested to call 1766-4757 or 1731-1601 for kidney donation. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལགས། ཏེ་ཐིམ་ཕུག་བབས་པའི་ས་ལས་འོ་བསོད་ནམས་དབང་ཕྱུག་ཨིན་མས་སྨོ་ལགས། ཨིན་ལགས། ལགས་སོ་ལགས། ཏེ་ད་འོ་བསོད་ནམས་དབང་ཕྱུག་ད་རེས་འབོད་སྒྲ་གི་གླུ་གཞས་ག་ཅི་ཐོན་གནང་ནི་འབད་དོ་ལགས། ལགས། འབོད་སྒྲ་གི་གླུ་གཞས་ག་ཅི་ཐོན་གནང་ནི་འབད་དོ་ལགས། ཕོ་གཅིག་ཕོ་གཉིས་འཛོམས་ས་སླབ་མི་ཐོན་གེ་ལགས། ལགས་སོ་ལགས། ད་ཕོ་གཅིག་ཕོ་གཉིས་འཛོམས་ས་ཟེར་མི་འདི་ད་འུ་གིས་ད་ཐུགས་སྤྲོ་བའི་སྒོ་ལས་ལེགས་ཤོམ་སྦེ་ཐོན་གནང་འོང་མནོ་བའི་རེ་བ་ཡོད་ལགས། ལགས་སོ་ལགས། མ་གཞི་ལགས་ག་དེ་སྦེ།